ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་གཟའ་མིག་དམར་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ག་ཏེ་ས་གནས་ཁག་ལས་ཕར་རྒྱང་མཐོང་དང་མི་སྡེ་བརྡ་བརྒྱུད་ཀྱི་ཐོག་ལས་ཏེ་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་དྲུག་གི་གནས་ཚུལ་ཞུ་གེ། པདྨ་དགའ་ཚལ་ལུ་བདེ་ཆེན་གླིང་སྤྱི་འོག་ཏེ་བདེ་ཆེན་གླིང་དང་དགོན་པ་འོང་སྤྱི་འོག་གི་ཏེ་མི་ཚུ་ལུ་འཐུང་ཆུ་བརྟན་ཏོག་ཏོ་སྦེ་མ་ཐོབ་པར་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་ཆུའི་དཀའ་ངལ་འདི་ཡང་ཁོང་གིས་ཆུའི་པམ་འདི་མེདཔ་ཐལ་བའི་གི་ཤུལ་ཐོན་ནི་འགོ་བཙུགས་ནུག། དེ་འབདཝ་ལས་ད་རེས་མི་སེར་ཚུ་གིས་ཏེ་རྒེད་འོག་གི་པམ་འདི་བཅོ་ཁ་རྐྱབ་ནི་དང་ཡང་ཅིན་ཚབ་མ་བཙུགས་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། འབབ་ཐང་གཡུས་ཚན་ནང་ལས་སྐྱེས་ལོ་45ལང་མི་པདྨ་ཚེ་དབང་འདི་བདུན་ཕྲག་རེ་ནང་སྣུམ་འཁོར་བདའ་སྟེ་ཤིང་ཅོང་རི་ལུ་ཆུ་དབོག་པར་ཚར་གཉིས་དང་གསུམ་གསུམ་དེ་རེ་འགྱོ་དོ་ཡོདཔ་ཨིན་མས། ནཱ་ལུ་དཀའ་ངལ་རྩ་བོ་ཅིག་ཆུ་འདི་ཨིན། གནམ་བྱཱར་གྱི་མེད་པར་ཆུ་འདི་སྣུམ་འཁོར་བདའ་སྟེ་དབོག་དགོ་པས། བདུན་ཕྲག་རེ་ནང་ཆུ་ཚར་གཉིས་བསྐྱལ་དགོ་པས། ད་རེས་དེ་སྦེ་འགྱོ་མི་འདི་པདྨ་ཨིན་རུང་ད་ལས་ཕར་བདུན་ཕྲག་དག་པ་ཅིག་གི་རྒྱབ་ལས་གཡུས་ཁའི་མི་གཞན་ཚུ་ཡང་དེ་སྦེ་ར་འགྱོ་དགོ་ནི་ཨིན་མས། དེ་ཡང་ཆར་ཆུའི་དུས་ཚོད་མཇུག་བསྡུ་བའི་སྒང་ལས་ཆུའི་རྐ་ཨ་ཙི་རེ་ཡོད་མི་ཚུ་སྐམ་འགྱོ་དོ་ཡོད་ནི་དེ་གིས་ཨིན་མས། ང་བཅས་ལུ་འཐུང་ཆུ་མེད་པའི་དཀའ་ངལ་ཡོད། གོ་ལ་དང་གཟུགས་འཁྱུ་ནི་གི་དོན་ལུ་ཆར་པའི་ཆུ་བཟེད་དེ་བཞགཔ་ཨིན། ཏེ་འཐུང་ཆུའི་ཐད་ཁར་སྦོ་ལོགས་ཁ་གི་ཆུའི་རྐ་ཚུ་ནང་ཆུ་ཡོད་པའི་སྐབས་ཧེང་ཚུ་ནང་བཀང་བཞགཔ་ཨིན། ཏེ་ཆུའི་དཀའ་ངལ་འདི་ཧེ་མ་དང་ཕྱདཔ་ད་ཏེ་ཨ་ཙི་ཅིག་གི་དཀའ་ངལ་སེལ་སེལ་བཟུམ་ཅིག་ར་ཨིན་ལགས། ཏེ་གནམ་དགུན་ཟེར་བའི་སྒང་ལས་འདི་ཏེ་ཆུ་གི་རྐ་ཡང་ག་ར་སྐམ་སྦེ་འབད་དོ་ལོ། ཏེ་དཀའ་ངལ་ཨ་ཙི་ར་ཨ་ཙི་ར་འདི་ཐོན་ཐོནམ་ས་ར་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཏེ་རོགས་ལ་ལུ་ཅིག་ནང་འབད་བ་ཅིན་ཏེ་ག་རི་གི་ནང་ལུ་འབག་སྦེ་ལག་ལེན་འཐབ་མི་ཡང་ལེ་ཤ་ཅིག་ར་ཡོད་ལགས། ལོ་གཉིས་ཀྱི་ཧེ་མ་དཀའ་ངལ་དེ་སྦེ་མེདཔ་ཨིན་མས། ཨ་ནི་ཆུ་མཛོད་ཁང་དང་པམཔ་འདི་སྤྱི་ལོ་2018ལུ་དངུལ་ཀྲམ་ས་ཡ་9ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནུག། དེ་སྒང་གཡུས་འདི་ནང་ཆུའི་དཀའ་ངལ་ཐོན་ཏེ་ཡུན་རིངམོ་སོང་ཡོད་མི་འདི་སེལ་ཚུགས་ཏེ་འབད་རུང་ཡུན་བརྟན་མ་ཚུགསཔ་ཨིན་མས། ཏེ་སྤྱི་ལོ་2021ལུ་ཆུའི་པམཔ་འདི་མེདཔ་ཐལ་ཏེ་སྤྱི་འོག་འདི་ནང་ཆུའི་དཀའ་ངལ་ལོག་སྟེ་ར་ཐོན་ནུག། ཏེ་མ་པ་ང་གི་མནོ་བསམ་ལས་འབད་བ་ཅིན་ཏེ་ཨ་ནི་ཆུ་གི་ལས་འགུལ་གྱི་ཡང་ཕན་པ་འདི་ཐོན་ནི་མས། དེ་འབདཝ་ད་ལུ་ཉེ་འདབས་ལུ་ཡོད་མི་འདི་ཆུ་གི་ཨ་ནི་འདི་ཝ་ཊར་པམཔ་འདི་ར་ཏེ་ར་ང་བཅས་ཀྱིས་ཨ་ནི་མེན་ཊེ་ནེནསི་ཟེར་མེན་པར་ཞིན་ན་ཡང་པམཔ་འདི་ར་གསོ་ཡང་ཏར་འདི་ར་གསོ་སྦེ་འབད་བ་ཅིན་འདི་ཨ་ནི་གི་ཁེ་ཕན་སྦོམ་སྦེ་འོང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཧེ་མ་ཆུའི་པམཔ་འདི་ཡོད་པའི་སྒང་ང་བཅས་ལུ་ཕན་ཐོགས་ཅི། ཏེ་པམཔ་འདི་མེདཔ་ཐལ་ཞིནམ་ལས་ཆུ་འདི་སྣུམ་འཁོར་བདའ་སྟེ་དབོག་དགོཔ་ཐོན་ཡི། པམཔ་འདི་བཟོ་ད་པ་ཅིན་གཡུས་ཁའི་མི་ག་ར་ལུ་ཕན་ཐོགས་འོང་། རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་གདུང་བསམ་རྩི་ས་ལས་འཛིན་ནང་ལས་གློག་མེ་བཅོ་མི་ཚུ་འཁྱིད་འོང་ཞིནམ་ལས་མེདཔ་ཐལ་ཡོད་མི་པམཔ་འདི་བཅོ་ནི་རྩིས་རྐྱབ་ཡོད་རུང་འབད་མ་ཚུགས་ཟེར་ཨིན་མས། རྒེད་འོག་གིས་བཀོད་མི་ནང་གཞན་མི་ལས་སྡེ་ཚུ་ལས་ཡང་སྙན་ཞུ་འབད་ཡི་ཟེར་ཨིན་མས། ཏེ་ད་རེས་རྒེད་འོག་གིས་ཐབས་ཤེས་གཞན་ཚུ་བལྟ་དོ་ཡོདཔ་ཨིན་མས། ད་ང་བཅས་ཀྱི་ཅིག་ཐབས་ལམ་ཅིག་ང་བཅས་ཀྱི་ཝ་ཊར་ཕེ་ལེག་ཤིཔ་ཟེར་ང་བཅས་ཀྱི་ དེ་ཡང་བཙུགས་ཏེ་ཡོད། དེ་ཡང་ད་སང་ཕོད་ལས་ད་ང་བཅས་ཀྱིས་ད་མ་དངུལ་བགོ་བཀྲམ་སྦེ་གཞུང་ལས་ཡང་དེ་སྦེ་ད་སྐྱིད་སྡུག་གནང་སྦེ་འབད་ཞིནམ་ལས་འགོ་བཙུགས་ནི་འཆར་གཞི་ཅིག་ཡོད། ད་རེས་གནམ་དགུན་རན་དོ་ཡོད་པའི་ཁར་ཁོང་གི་དཀའ་ངལ་འདི་སེལ་ནིའི་ཐབས་ཤེས་འདི་ཨིན་ཟེརཝ་ཅིག་མེདཔ་ལས་མི་ཚུ་གིས་ཆུ་དབོག་ནིའི་དོན་ལས་འགྱིབ་འདམ་དང་ཇ་རྫི་ཚུ་ལུ་བརྟེན་དགོ་ནི་ཨིན་མས། གཡུས་འདི་ནང་ཆུ་མེད་པའི་ཀ་ལི་ཚུ་ཚལ་མ་གིས་སྤུར་ཏེ་སྐམ་ཀྲུག་ཀྲུ་སྦེ་ཡོདཔ་ད་ཁྱིམ་ནང་ལུ་ཧིང་ཡོད་ཚད་ཅིག་ཆུ་བཀང་སྟེ་ཡོདཔ་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཆུའི་གཙོ་རིམ་ལས་རིམ་འདི་མཇུག་མ་བསྡུཝ་ལས་ཁོང་གི་པམཔ་འདི་བཅོ་ཁ་རྐྱབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཌེ་གཱོན་ཕུ་རུཊ་ཟེར་མི་ཤིང་འབྲས་ཀྱི་ལཱ་འབད་ནི་འདི་ཏེ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་ལུ་ཡང་ཏེ་སྦྱོང་བརྡར་ཡོད་པའི་གི་ཞིང་ལཱ་འབད་མི་ཅིག་གིས་ཚོང་འབྲེལ་གྱི་གོ་སྐབས་ལེགས་ཤོམ་ཡོདཔ་སྦེ་མཐོང་བའི་གི་ཤུལ་མ་ཤིང་འབྲས་ཀྱི་ལཱ་འདི་རྒྱ་སྦོམ་སྦེ་འབད་ནི་ལཱ་འགོ་འདུག། ཏེ་རྫོང་ཁག་འདི་ནང་ལུ་ལོ་གཉིས་ཀྱི་ཧེ་མ་ཌེ་གཱོན་ཕུ་རུཊ་གི་ལཱ་འགོ་དང་པ་འབད་མི་ཚུ་གི་གྲས་ལས་གཅིག་ཤུ་མར་རྒེད་འོག་ནང་སྐོར་གཡུས་ཚན་ནང་ལས་ཏེ་སྐྱེས་ལོ་33ལང་མི་ཨོ་རྒྱན་ཆོས་འཕེལ་འདི་ཨིན་མས། ཏེ་མ་གཞི་ཨོ་རྒྱན་གྱིས་ཚོད་བསྲེ་ཚུ་བརྩིས་ཏེ་གིས་སྦེ་ཏེ་གཞན་མི་ལོ་ཐོག་གི་ལཱ་ཚུ་ཡང་འབད་དོ་ཡོདཔ་ཨིན་རུང་ད་རེས་ཌེ་གཱོན་ཕུ་རུཊ་གི་ལཱ་འབད་ནི་ལུ་གཙོ་རིམ་བཟུངམ་ཨིན་མས། ད་རེས་རྫོང་ཁག་འདི་ནང་ལུ་ཌེ་གཱོན་ཕུ་རུཊ་གི་ལཱ་འབད་མི་ཁོང་ལྔ་ལས་བརྒལ་མེདཔ་ལས་ཏེ་ཨོ་རྒྱན་ལུ་ཐོན་སྐྱེད་བཙོང་མ་ཚུགས་པའི་གི་ཚ་གྱང་མེདཔ་ཨིན་མས། ཏེ་ཤིང་འབྲས་འདི་ལས་བརྟེན་པའི་གི་དཔལ་འབྱོར་གྱི་གོ་སྐབས་ཡོད་མི་དང་བསྟུན་ཏེ་གིས་སྦེ་སོ་ནམ་ལྷན་ཁག་གིས་སྦྱོང་བརྡར་ཡོད་པའི་གི་ཞིང་ལཱ་འབད་མི་ཚུ་ལུ་སྤྱི་ལོ་2017ལུ་ཏེ་ལྕངམ་ཚུ་བཀྲམ་ནི་འགོ་བཙུགས་ནུག། ཏེ་ད་རེས་ཤིང་འབྲས་བཏོག་ནི་གི་དུས་ཚོད་ཁར་ལུ་ཏེ་ད་ལྟོ་ཚུན་ཚོད་ཨོ་རྒྱན་གྱིས་ཌེ་གཱོན་ཕུ་རུཊ་གི་སྔོ་ཤིང་50ལས་ཏེ་ཐོན་སྐྱེད་ཀེ་ཇི་50ལྷགཔ་ཅིག་བསྡུ་ནུག། ཏེ་ཁོ་གིས་ཐོན་སྐྱེད་ཚུ་ཡང་གཡུས་ཚན་འདི་ནང་དང་ཏེ་ནང་སྐོར་སློབ་གྲྭ་ལྟེ་བའི་གི་ལས་བྱེདཔ་ཚུ་ལུ་བཙོང་དོ་ཡོདཔ་ད་ཌེ་གཱོན་ཕུ་རུཊ་ཀེ་ཇི་རེ་ལུ་དངུལ་ཀྲམ་300དེ་རེ་གནསཔ་ཨིན་མས། ཕི་ལི་པིནས་ལུ་ཏེ་རླུང་འཚུབ་འཕུ་མི་འདི་གིས་མི་ས་ཡ་ལས་བཅད་མི་ཚུ་ལུ་ཏེ་སྡོད་ཁྱིམ་དང་གློག་མེ་ཚུ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་སྲོག་སྐྱབས་འབད་མི་ཏེ་ལཱ་འབད་མི་ལྔ་ལུ་ཡང་ཤི་རྐྱེན་བྱུང་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཏེ་ས་གནས་ལུ་ཛོན་ལུ་རླུང་འཚུབ་ནོ་རུ་གི་ཤུགས་ཚད་འདི་དུས་ཡུན་ཆུ་ཚོད་རེ་ལུ་ཏེ་ཀི་ལོ་མི་ཊར་240ཚུན་འཕུ་ནུག་ཟེར་ཨིནམ་ད་དེ་ཡང་རྒྱལ་ཁབ་ཀྱི་མི་རློབས་ཕྱེད་ཀ་ལྷགཔ་ཅིག་ས་གོ་འདི་ནང་ལུ་སྡོད་དོ་ཡོདཔ་ཨིན་མས། ཏེ་ད་རེས་ས་གནས་འདི་ནང་ལུ་མི་ས་ཡ་110དེ་ཅིག་ཡོདཔ་ཨིན་མས། སྲོག་སྐྱབས་ཀྱི་ལཱ་འབད་མི་ཚུ་ཡང་ཕི་ལི་པིནས་ཀྱི་རྒྱལ་ས་མ་ནི་ལ་གི་བྱང་ཁ་ཐུག་ལུ་ཡོད་པའི་རྫོང་སྡེ་ཅིག་ནང་སྲོག་སྐྱབས་ཀྱི་ལཱ་ཚུ་འབད་བའི་སྐབས་ཆུ་རུད་ཀྱིས་ཆགས་པ་ནུག། ཏེ་རྫོང་སྡེ་དེ་ཡང་རླུང་འཚུབ་ནོ་རུ་དེ་གིས་གནོདཔ་མང་སུ་ཅིག་བཀལ་སའི་ས་གོ་ཅིག་ཨིན་མས། མི་སྟོང་ཕྲག་74ལྷགཔ་ཅིག་ཉེན་སྲུང་གི་ས་གོ་ནང་བསྐྱལ་ཡོདཔ་ད་འགོ་དཔོན་ཚུ་གིས་རྒྱལ་ས་མ་ནི་ལ་དང་གཞན་མི་ཉེ་འདབས་ཀྱི་ས་གནས་ཚུ་ནང་ཆུ་རུད་ཚུ་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ལྟོ་ཚུན་ཚོད་རླུང་འཚུབ་དེ་གིས་གནོད་སྐྱོན་སྦོམ་སྦེ་རྐྱབ་ཡོད་མི་དང་མི་ལེ་ཤ་སྦེ་ཤི་རྐྱེན་བྱུང་ཡོད་པའི་སྙན་ཞུ་ཚུ་མེདཔ་ཨིན་མས། དེ་ཡང་ཕི་ལི་པིནས་ཀྱི་སྲིད་འཛིན་གྱིས་བཀོད་མི་ནང་ད་རེས་སྟབས་མ་བདེཝ་སྦོམ་སྦེ་མ་ཐོན་མི་དེ་ཧེ་མ་ལས་ར་གྲ་སྒྲིག་ཚུ་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་མཚོ་གླིང་7600ལྷགཔ་ཅིག་ཡོད་མི་ཕི་ལི་པིནས་དེ་རླུང་འཚུབ་ཀྱི་ཉེན་ཁ་ཆེ་སུ་སྦེ་ཡོདཔ་ད་ན་ཧིང་སྤྱི་ཟླ་12པའི་ནང་ལུ་རླུང་འཚུབ་རའི་དེ་འཕུ་བའི་སྐབས་མི་400དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཏེ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་ལས་གཞེས་ཚེ་འབད་བ་ཅིན་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་གིས་སྦེ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་8པའི་གི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དེ་ལས་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་དང་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་3ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ཏེ་དེ་བཟུམ་སྦེ་ར་ལེགས་པའི་བསྟུན་གྲོས་འབད་ནི་དང་ཏེ་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཏེ་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ ཕྱི་རུ་ཆུ་ཚོད་10དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། ཇོ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཕག་འཇིགས། ད་རིས་ནངས་པ་འདི་འཐེན་ཤེས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་ས་བའི་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་ལྟར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་བདེ་ཆེན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་སྟག་ཤའི་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། དེ་སྦེ་གི་ཟེར། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇ་ཡི་སྒང་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་པི་པི་ཨར་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེ་ཆར་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་དེ་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་དེ་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འགྱོ་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་གཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་བཀལ་བའི་ཉིན་ཞག་20འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24 དང་25 ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28 དང་29 ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4 ལས་11 སྤྱི་ཟླ་དགུ་པའི་སྤྱི་ཚེས་29 ལས་སྤྱི་ཟླ་བཅུ་པའི་གི་སྤྱི་ཚེས་6 ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་ 17758787 དང་ 17500548 ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8 ལས་15 ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108 བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006 ལས་སྤྱི་ལོ་2008 ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009 ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་འདི་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4 ལས་10 ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8 ལས་14 ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4 ལས་10 ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བོའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་བསག་ཡ་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་དག་ས་འབྲུག་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་ཆེ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་སར་མནོ་བསམ་བཏང་། དེ་མེན་ཟེར་ད་ལྟོ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་ བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་། ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསག་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་མཆོད་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་སིལ་ལྷང་ངེ་བྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་100000གནང་ཡོདཔ་ཨིན་མས། ཏེ་སྒྲོལམ་འདི་བསག་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། སྤྱིར་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུཝ་མས་པ། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་རྟོགས་འདི་ཚུ་རང་གི་རྒྱུད་ལ་སྐྱེས་པ་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས་ལགས། ད་ཨ་ནི་འདི་གཉིས་པ་འདི་ཨིན་མས་ལགས། རྗེ་བཙུན་སྒྲོལ་མ་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་ཏེ་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དུ་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིམ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དང་འགྲོགས་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ཏེ་མོ་ལུ་སྒྲུབ་པ་ཅིན་ དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་འདུས་ཚུགས་མས། ད་དྲུག་པ་སུམ་ཅུ་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ། དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་རིགས་རྣམ་པར་འཇོམས་མ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་མ་ཟེར་མི་དོན་དག་ནི་མེན་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བརྒྱད་ཀྱི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་མས། ནང་དོན་དུ་བལྟ་སྟེ་འབད་བ་ཅིན་ཏེ་རང་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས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 ་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ཏེ་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ཡང་ཞུཝ་མས་པ་ལགས། ཏེ་ཡང་ཅིན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ད་ཨ་ནི་སྦེ་སྒྲོལ་ལྗང་ཟེར་མི་གིརིན་ཏཱ་ར་ཟེར་མི་འདི་ཨིན་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་ཟེར་མས། འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཡོད་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཡོད་རུང་སྡུག་བསྔལ། ཕྱུགཔོ་ཡོད་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར། ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི། ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་ས་ནོར་སྟེར་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ད་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་དོ་མས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་དོ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་རྒྱུ་ནོར་འདི་ག་ར་ཐོབ་ཚུགས་དོ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གི་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་མས། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དུ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕ་རོལ་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་ རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ནི་མས་མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་ཚུ་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ནི་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ནི་མས། ཏེ་ཨ་ནི་དང་འབད་ནི་དེ་གིས་ཏེ་མོ་ལུ་ཨ་ནི་གསོལཝ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཟེར་མས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུཝ་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས་ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ནི་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དོ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་ཚུ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གི་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ཏེ་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་ཟེར་མས་མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུ་ཁ་གདོན་ལྷ་སྲིན་འདི་ཅིག་གི་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུ་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོཝ་མས་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏེ་རྒྱགས་ཚད་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལ་དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་ནས་འགྱོཝ་ཨིན་ཟེར། དེ་ལུ་བལྟར་མི་ཚུགས་ཞུར་མེད་སྟེར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལ་མ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལམ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ཨིན་ན་ད་ནཱ་སྒྲོལམ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལམ་འདི་འགོ་བཙུགས་སྦེ་ནཱ་འཇམ་ལྷག་འགོ་བཙུགས་ང་བཅས་འདི་གཉེན་ཚང་ས་འབད་ནི་འདི་གིས་ཏེ་རུ་ནཱ་སྒྲོལམ་འབད་འགོ་བཙུགས་ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལམ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ར་ཨིན་རུང་རང་སོ་སོ་གནམ་མེད་ས་མེད་འདི་དད་པ་དང་དམ་ཚིག་པུ་ར་བསྐྱེད་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་ཏེ་སྒྲོལམ་འབད་ནི་འདི་སྒྲོལམ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལམ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ར་དམ་པའི་ཆོས་དང་མཇལ་རྒྱུ་ཟེར་སྐྱེས་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུ་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཟེར་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དོ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ད་ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་སར་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་ཏེ་ལྟ་བུ་ད་ཏེ་གཅིག་པོ་ཙམ་ཅིག་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལམ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལམ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་འབུམ་17དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གི་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། གཞན་ལ་གྲགས་ཟེར་ཨ་ནི་ཁྱབ་བསྒྲགས་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོག་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ་ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་ཏེ་ང་བཅས་ཚོགས་པ་གིས་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་ཏེ་སྒྲོལ་མ་ཡུ་ཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་ཛི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་འདི་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་འདི་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་གྲངས་རྒྱག་ཚུགས་ཡི་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡང་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ལས་ཡོད། ཏེ་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ། གསོལ་ཇ་དྲང་མི་ལོ། དེ་ལས་སོ་ཐོ་དྲང་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་ལས་སྟོང་ཕྲག་རེ་རེ་ནི་ཕུལ་མི་འོང་འབདཝ་ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་གསར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་དེ་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་འདི་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་བཀལ་བའི་ཉིན་ཞག་ཁལ་གཅིག་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24 དང་25 ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28 དང་29 ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལྷ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4 ལས་11 སྤྱི་ཟླ་དགུ་པའི་སྤྱི་ཚེས་29 ལས་སྤྱི་ཟླ་10 པའི་གི་སྤྱི་ཚེས་6 ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787 དང་17500548 ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱི་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་གནས། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པས་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་བྱིན་གྱིས་བརླབས། པིཎྜ་རའི་ཡུལ་ལ་ཕྱག་འཚལ་ལོ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། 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 ས་གནས་ཁག་ལས་ཕར་ཏེ་རྒྱང་མཐོང་དང་མི་སྡེ་བརྡ་བརྒྱུད་ཀྱི་ཐོག་ལས་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་འབད་བ་ཅིན་གནས་ཚུལ་དང་དེ་ལས་གནམ་བཟང་ངན་དེ་བཟུམ་ར་གཟའ་སྐར་འཕྲོད་སྦྱོར་དང་ཏེ་ཕུན་ཚོགས་གླིང་ལུ་སྦེ་ཏེ་ཚོང་པ་འདི་ཚུ་དང་གཅིག་ཁར་ཏེ་དྲི་ལན་གྱི་དངོས་མཐོང་གི་ལས་རིམ་ཅིག་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་འདི་ཞུ་གེ། སྤུ་ན་ཁ་ཨུམ་གཏེར་ཁ་སྤྱི་འོག་གི་མི་ཚུ་ཏེ་ཁོང་ར་གི་གཡུས་ཁ་ལུ་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་འདི་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བལྟ་སྟེ་ཚ་གྱང་ལངས་ཏེ་སྦེ་འདུག། པདྨ་དགའ་ཚལ་བདེ་ཆེན་གླིང་དང་དགོན་པ་འོང་སྤྱི་འོག་གི་མི་ཚུ་གི་འཐུང་ཆུའི་དཀའ་ངལ་སེལ་ནི་གི་དོན་ལས་ཏེ་རྒེད་འོག་ལུ་པམཔ་འདི་བཅོ་ཁ་རྐྱབ་ནི་དང་ཡང་ཅིན་ཚབ་མ་བཙུགས་དགོ་པའི་གི་ཞུ་བ་འབདཝ་ཨིན་མས། ཕི་ལི་པིནསི་ལུ་རླུང་འཚུབ་ཕོག་མི་དེ་གིས་ཏེ་མི་ས་ཡ་ལས་བཅད་མི་ཚུ་ལུ་སྡོད་ཁྱིམ་དང་གློག་མེ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་སྲོག་སྐྱབས་ཀྱི་ལཱ་འབད་མི་ལྔ་ལུ་ཡང་ཤི་རྐྱེན་བྱུང་ནུག། གནས་ཚུལ་ཁ་གསལ་ཏེ་ཞུ་གེ། སྤུ་ན་ཁ་གླིང་མོ་ཁ་རྒེད་འོག་ཏེ་ཨུམ་གཏེར་ཁ་སྤྱི་འོག་གི་མི་ཚུ་ཏེ་ཁོང་ར་གི་གཡུས་ཁ་ལུ་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་འདི་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བལྟ་སྟེ་སྦེ་ཚ་གྱང་ལངས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ས་གོ་འདི་ནང་ལུ་ཕྱགས་སྙིགས་བཀོ་བཞག་མི་ཚུ་ཏེ་ནོར་གྱིས་ཟ་དོ་ཡོདཔ་མ་ཚད་ཏེ་ནོར་ཚུ་ཤི་དོ་ཡོདཔ་ལས་ཏེ་མི་གི་འཕྲོད་བསྟེན་ལུ་ཡང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་དེ་འབདཝ་ལས་སྤྱི་འོག་གི་ཁ་ཐུག་ལས་ཏེ་འབྲེལ་ཡོད་ལས་སྡེ་ཚུ་གིས་ཏེ་གནད་དོན་འདི་ག་དེ་མགྱོགས་མགྱོགས་ཏེ་སེལ་དགོཔ་སྦེ་ཞུ་བ་འབདཝ་ཨིན་མས། ཉིནམ་ཨ་རྟག་ར་ཕྱགས་སྙིགས་བཀོ་སའི་ས་གོ་ནང་ནོར་ཚུ་དྲོ་པ་ལས་འགོ་བཙུགས་ཏེ་ཕྱི་རུ་ཚུན་ཚོད་ཕྱགས་སྙིགས་ཚུ་ཟ་ས་མཐོང་དོ་ཡོདཔ་ཨིན་མས། ཏེ་ས་གོ་དེ་ནང་ར་བ་ལེགས་ཤོམ་སྦེ་བསྒོར་ཏེ་མེདཔ་ལས་ནོར་སེམས་ཅན་ཚུ་འཇམ་ཏོང་ཏོ་སྦེ་འཛུལ་ཚུགས་ཏེ་འདུག། དེ་བཞིན་ས་གོ་གི་མཐའ་འཁོར་འདི་ལྕགས་ཀྱི་ར་བ་བསྒོར་ཏེ་ཡོད་རུང་ཕན་ཅིག་ཐོགས་མ་ཚུགསཔ་མ་ཚད་ས་གོ་དེ་ནང་བདག་འཛིན་པ་ཅིག་ཡང་མེདཔ་ལས་ཐོན་འཛུལ་འབད་སའི་སྒོ་ར་དེ་ཡང་ཕྱེཝ་ཕྱེ་ས་ར་ལུས་དོ་ཡོདཔ་ཨིན་མས། ཏེ་བར་སྐབས་ཅིག་ཁར་ས་གོ་དེ་ནང་ཕྱགས་སྙིགས་ཕྱི་སེལ་རྐྱབ་མི་ལས་སྡེ་ཅིག་ནང་ལས་ལས་བྱེདཔ་དག་པ་ཅིག་འོང་ཡོདཔ་ཨིན་རུང་ནོར་ཚུ་ཕྱགས་སྙིགས་ཟ་བར་འོང་མི་དེ་གིས་སྟབས་མ་བདེཝ་ཐོན་ནུག། ས་གནས་ཀྱི་མི་ཚུ་གིས་སླབ་མིའི་ནང་སྤྱི་ལོ་2015ལས་ཚུར་ཕྱགས་སྙིགས་ཚུ་ཟ་མི་དེ་གིས་ནོར་16ཤི་ཡོདཔ་མ་ཚད་ས་གོ་དེ་ནང་ནོར་14དེ་ཅིག་ཡང་ལཱ་ངན་འབད་མི་ཚུ་གིས་བསད་དེ་ཡོདཔ་ཨིན་མས། ཏེ་གནམ་ལོ་2015དེ་ཅིག་ཁར་ལུ་ཡང་ཏེ་ང་བཅས་ཀྱི་ནོར་རྡོག་11དེ་ཅིག་ཏེ་ཨར་ཀོན་འབད་དེ་གིས་སྦེ་ཏེ་དམར་གསོད་འབད་དེ་གིས་སྦེ་ཏེ་ཨ་ནི་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནོར་རྡོག་གསུམ་དེ་ཅིག་ཏེ་ང་བཅས་ར་གིས་ཏེ་ཤ་ཡང་བདའ་ཚུགས་ཅི། ཏེ་མི་འདི་བདའ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ནོར་འདི་ཚུ་ནཱ་ལས་བཏངམ་ཅིག་ཕར་ཕྱགས་སྙིགས་ནང་འགྱོ། ཏེ་ཕར་ལས་ལོག་པའི་སྒང་ལས་ཏེ་ཕར་གྱི་མི་ཤི་ཤུ་གི་ཅ་ལ་ཡོད་རུང་ནད་ཀྱི་ཅ་ལ་ཡོད་རུང་ཏེ་ག་ཡོད་མི་ཚུ་ཏེ་ནོར་སེམས་ཅན་ཚུ་ཡར་ལུ་རྐངམ་བཙུགས་ཡར་ལུ་ལག་པ་བཙུགས་འབད་དེ་གིས་སྦེ་ཏེ་གཡུས་ཁ་དང་རི་སྦུག་ལུ་ཕར་བསྐྱལ། དེ་ལས་ཨ་ལུ་འདི་ཚུ་གིས་རྙི། ཏེ་ཨ་ནི་བཟུམ་སྦེ་ང་བཅས་ལུ་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཧེ་མ་ཙམ་འགྱོ་སྦེ་ཉིན་འདབས་ལུ་འབད་ཞིནམ་ལས་ཏེ་ང་བཅས་ནོར་འདི་ནཱ་ལས་བཏངམ་ཅིག་ལྟ་བུ་ནཱ་བུ་ཕར་ཏེ་དེ་བཟུམ་འདི་དཀའ་ངལ་འདི་ཕར་ཐོན་ཐོན་ས་ར་ཡོད། ཧེ་མ་ལས་ཟེར་ཏེ་ཕར་ར་བཞག་ལགས། ད་རེས་ད་ཁ་ཙ་ཁ་ཉིནམ་ཟླཝ་གཅིག་དེ་ཅིག་གི་རྒྱབ་ཁ་ལས་ཏེ་ཧེ་མ་ར་གླང་ཅིག་ཤི་སོ་ཡི་ཟེར་ཞུ་ནི། ཕར་ཚ་ནི་ཅིག་ལྡབ་ཆེ་གེ་སི་ལགས། ཕྱགས་སྙིགས་བཀོ་ས་མངམ་ར་ཏེ་རོ་བ་རྐྱབ་སྟེ་དེ་ནང་ལུ་སྲུང་རྒྱབ་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་འདི་ཐད་ཁར་ལུ་ཨིན་པ་ཅིན་ཏེ་ད་རོ་བ་ཟེར་མེད། སྲུང་རྒྱབ་ཟེར་མེད། ཏེ་ཧེ་མ་རོ་བ་དུམ་གྲ་ཅིག་རྐྱབ་དོ་བཟུམ་ཅིག་འབད་འོང་ནི་ཏེ་བཀོ་བཞག། ཏེ་ཕར་སྲུང་རྒྱབ་སྦེ་ཁྱིམ་ཅིག་རྐྱབ། ཏེ་ཆུ་མིན་ནུག་ཟེར་བཀོ་བཞག་བཞག་ད་ཞིནམ་ལས་ཏེ་ང་བཅས་ཆུ་ཡང་བཏང་ནི་སྦེ་རྒེད་འོག་ཡར་གྱི་ཚོགས་འདུ་མཇུག་བསྡུ་ར་ཕུལ་ཟེར་ཞུ་ནི་ལགས། ད་ཆུ་ཡང་བྱིན་གེ་ཟེར་ལགས། ཏེ་ཆུ་ཡང་ང་བཅས་བྱིན་གེ། ཁོང་གིས་སྲུང་རྒྱབ་ཅིག་ཨིན་རུང་བཙུགས་གནང་། ཏེ་རོ་བ་ཅིག་ཨིན་རུང་དགོ་གནང་ཟེར་ང་བཅས་ཀྱིས་ཞུ་བ་འདི་ཏེ་གནམ་ལོ་2015ལས་ར་ཏེ་རྒེད་འོག་ལས་བརྒྱུད་དེ་གིས་སྦེ་མར་རྫོང་ཁག་ཡར་གྱི་ཚོགས་འདུ་ནང་ར་ཏེ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱགས་སྙིགས་བཀོ་སའི་ས་གོ་འདི་གླིང་མོ་ཁ་རྒེད་འོག་ལྟེ་བའི་ལམ་ཁར་མི་ཚུ་སྡོད་སའི་ས་ཁ་ལས་ཀི་ལོ་མི་ཊར་2ཀྱི་ས་ཁར་འབདཝ་ལས་གསོ་བ་དང་འབྲེལ་བའི་སྟབས་མ་བདེཝ་དང་རོ་ཁྱི་ལས་བརྟེན་པའི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། ཡར་ཁྲོམ་ཁ་ལས་ཀྱི་ཤ་རུ་རུ་འདི་ཚུ་ག་ར་དེ་ཁར་བཀོཝ་མས་ལགས། ཏེ་ཨ་ནི་ལས་བརྟེན་ཏེ་སྦེ་དེ་ལས་དེ་ཚུ་བྱ་ཤི་ཤུ། དེ་ལས་ཉ་རུ་རུ་ཨ་ནི་ཚུ་ད་ག་ར་ཌསཊ་བིན་འདི་པུ་ར་ད་ལུ་འབད་ལས་དེ་ཚུ་ག་ར་རོ་ཁྱི་གིས་འབག་འོངམ་ལས་དེ་ལས་ཨ་ནི་ཨ་ལུ་ཚུ་གིས་ཏེ་ཆབ་གསང་ཨ་ནི་བཀོ་བཀོཝ་འདི་ཚུ་ག་ར་འཐུ་འབག་སྟེ་ག་ར་ཁྱིམ་གྱི་སྦོ་ལོགས་ཁར་བསྐྱལ། དེ་ལས་ཚུར་ཤིང་ནགས་ཁར་བསྐྱལ། ཏེ་དེ་ལས་ཕི་ཁ་ལུ་གནམ་མེད་ས་མེད་རོ་ཁྱི་ཕུབ་མས་སྦེ་ཡོད་ལགས། མི་ཕར་ཚུར་འགྱོཝ་ད་སྲོག་བཏབ་ནི་ཉེན་ཁ་ཡོད་ལགས། རི་ཕ་གི་ཕི་ནང་ལུ་ཕྱགས་སྙིགས་འདི་ལོང་ས། དེ་ལས་འདི་གིས་སྦེ་ཕི་ནང་ལས་ཕྱགས་སྙིགས་ནཱ་ཐེམ་ཐེ་ཁ་ཕར་བསྐྱལ། ད་ལྟོ་ར་ཅིག་མི་དགོ་ཡང་གནམ་མེད་ས་མེད་དཀའ་ངལ་ཐོན་ནི་མས་ལགས། དེ་གིས་ང་བཅས་ལམ་འགྱོ་འགྲུལ་རྐྱབ་སྟེ་ཕར་ཕྱགས་སྙིགས་ལུ་སི་ཕར་ཕར་ཨིན་ལགས། ཕི་ནང་ལས་འཇམ་སེ་སེ་འཇམ་གནམ་མེད་ས་མེད་ཟིང་ལོང་འོངམ་ལས་ང་བཅས་ལམ་འདི་ད་ལུ་ཕར་འགྱོ་དགོ་པས་འབད་ཞིནམ་ལས་ང་བཅས་མི་ལུ་ངེས་ཤེས་ཐོབ་ཉན་ཏེ་ར་མས་ལགས། ཏེ་ཕྱགས་སྙིགས་འདི་ཧེ་མ་སློབ་དཔོན་ནམ་དུས་ལུ་རྫོང་ཁག་གིས་སྦེ་ང་བཅས་དང་བསྟུན་གྲོས་འབད་བའི་སྐབས་དེ་ལུ་ང་བཅས་ཁ་ཐུག་ལས་མ་པ་ཉོ་མི་ཡི་གུ་ཅིག་ཕུལ་ཕུལཝ་ད་ཏེ་ཚུལ་མཐུན་སྦེ་བླུག་དགོ་པའི་ཡི་གུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུལ་མཐུན་འདི་བླུག་མ་བཏུབ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་འདི་ད་ང་བཅས་སྤུ་ན་རྫོང་ཁག་ལུ་གནོདཔ་དེ་ར་མ་ཕར་གུ་མ་རྒེད་འོག་གི་དེ་ལས་དེ་བཟུམ་སྦེ་མར་ཐེ་ཚོ་རྒེད་འོག་གི་རྨ་སྟོད་ལུང་ཕྱོགས་ཀྱི་ནོར་ཚུ་ལུ་སེམས་ཅན་ལུ་གནོད་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནད་དོན་འདི་གི་སྐོར་ལས་བར་སྐབས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་མི་དང་བསྟུན་ཚོགས་འདུ་འདི་གིས་རྒེད་འོག་རེ་རེ་ནང་ཕྱགས་སྙིགས་བཀོ་སའི་ས་གོ་རེ་རེ་རྐྱབ་ནི་སྦེ་ཐག་བཏོན་ནུག། ཏེ་ཁོ་རུ་ཐང་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ཨོམ་སྟེང་ཁ་སྤྱི་འོག་ནང་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་སྤོ་ནི་གི་ཐད་ཁར་འཆར་གཞི་མེད་ཟེར་ཨིན་མས། ཨིན་རུང་ས་གོ་དེ་ནང་རྩིག་གྱང་རྐྱབ་ནི་ཚུ་བརྩིས་ཏེ་ས་གོ་ལེགས་བཅོས་འབད་ནི་གི་ལས་འགུལ་ཡོདཔ་སྦེ་ཨིནམ་ད་ལཱ་ཚུ་ཡང་ཤུལ་མའི་ལོ་ལྔ་པའི་འཆར་གཞི་ནང་གཙོ་རིམ་བཟུང་ནི་སྦེ་འདུག། ཏེ་ས་གོ་དེ་ནང་ཕྱགས་སྙིགས་ཚུ་ཡང་བབ་དང་གུ་མ་དེ་ལས་གླིང་མོ་ཁ་རྒེད་འོག་དང་ཁོ་རུ་ཐང་ཁྲོམ་ཁའི་མི་ཚུ་གིས་བཀོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཌེ་གཱོན་ཕུ་རུཊ་ཟེར་མི་དེ་ཤིང་འབྲས་ཀྱི་ལཱ་འབད་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་པདྨ་དགའ་ཚལ་ལུ་ཡང་སྦྱོང་བརྡར་ཡོད་པའི་གི་ཞིང་ལཱ་འབད་མི་ཅིག་གིས་ཏེ་ཚོང་འབྲེལ་གྱི་གོ་སྐབས་ལེགས་ཤོམ་ཡོདཔ་སྦེ་མཐོང་བའི་གི་ཤུལ་མ་ཤིང་འབྲས་ཀྱི་ལཱ་དེ་རྒྱ་སྦོམ་འབད་ནི་གི་ལཱ་འགོ་འདུག། ཏེ་ཌེ་གཱོན་ཕུ་རུཊ་དེ་ཡང་ཏེ་བི་ཊ་མིན་སི་དང་གཞན་མི་ཟས་བཅུད་ཡོདཔ་ལས་ཏེ་གཟུགས་ཁར་ཕན་མི་གི་ཤིང་འབྲས་ཅིག་ཨིན་མས། པདྨ་དགའ་ཚལ་ལུ་ལོ་གཉིས་ཀྱི་ཧེ་མ་ཌེ་གཱོན་ཕུ་རུཊ་གི་ལཱ་འགོ་དང་པ་འབད་མི་ཚུ་གི་གྲས་ལས་གཅིག་ཤུ་མར་རྒེད་འོག་ནང་འཁོད་གཡུས་ཚན་ནང་ལས་སྐྱེས་ལོ་33ལང་མི་ཨོ་རྒྱན་ཆོས་འཕེལ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཤིང་འབྲས་འདི་གི་ལཱ་ཚུ་ཡང་རྨོ་བཏབ་སྦེ་འགོ་བཙུགས་ནུག། མ་གཞི་ཨོ་རྒྱན་གྱིས་ཚོད་བསྲེ་ཚུ་བརྩིས་ཏེ་གཞན་མི་ལོ་ཐོག་གི་ལཱ་ཚུ་ཡང་འབད་དོ་ཡོདཔ་ཨིན་རུང་ད་རེས་ཌེ་གཱོན་ཕུ་རུཊ་གི་ལཱ་འབད་ནི་ལུ་གཙོ་རིམ་བཟུངམ་ཨིན་མས། ཏེ་གཞན་མི་ཤིང་འབྲས་ཀྱི་རིགས་ཚུ་བཟུམ་སྦེ་མེན་པར་ཌེ་གཱོན་ཕུ་རུཊ་འདི་སྤྱི་ཟླ་8ལས་10ཚུན་ཚོད་ར་བཏོག་ཚུགས་དོ་ཡོདཔ་ལས་དུས་ཡུན་རིང་སུ་ཅིག་བཏོག་ཚུགས་པའི་ཤིང་འབྲས་ཅིག་ཨིན་མས། སྔོ་ཤིང་གཅིག་ནང་ལས་ཐོན་སྐྱེད་ཀེ་ཇི་20དེ་ཅིག་བཏོན་ཚུགས་དོ་ཡོདཔ་ཨིན་མས། ད་རེས་རྫོང་ཁག་དེ་ནང་ཌེ་གཱོན་ཕུརུཊ་གི་ལཱ་འབད་མི་ཁོང་ལྔ་ལས་བརྒལ་མེདཔ་ལས་ཨོ་རྒྱན་ལུ་ཐོན་སྐྱེད་བཙོང་མ་ཚུགས་པའི་ཚ་གྱང་མེདཔ་ཨིན་མས། ཤིང་འབྲས་འདི་གི་ལཱ་འབད་བའི་སྐབས་ཁེ་ཕན་ལེ་ཤ་འདུག། ཤིང་འབྲས་བཏོག་ནི་གི་དུས་ཚོད་ཚར་རེ་ནང་ཤིང་འབྲས་ཚར་ལྔ་དེ་རེ་བཏོག་ཚུགས་པས། དེ་མ་ཚད་ཚོང་འབྲེལ་འཐབ་ནི་ནང་ཡང་དཀའ་ངལ་ག་ནི་ཡང་མི་ཐོན་མས། མི་ཚུ་གིས་གོ་བདེ་བཀལ་མི་ར་ལང་མི་ཚུགས་པས། སྔོ་ཤིང་འདི་གིས་རྡོག་མ་དེ་སྦེ་བཏགས་འོང་ཟེར་རེ་བ་ར་མ་བསྐྱེད། ད་རེས་རྡོག་མ་བཏགས་ས་མཐོངམ་ད་སེམས་ལུ་དགའ་བ་བྱུང་མས། ཧེ་མ་གོ་མ་མྱོངམ་དང་མཐོང་མ་མྱོང་བའི་ཉམས་མྱོང་ཅིག་ཨིན་མས། ཏེ་གཞུང་གིས་ལྕངམ་ཚུ་སྟོང་པ་སྦེ་གནང་མི་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད། ཤིང་འབྲས་འདི་ལས་བརྟེན་པའི་དཔལ་འབྱོར་གྱི་གོ་སྐབས་ཡོད་མི་དང་བསྟུན་སོ་ནམ་ལྷན་ཁག་གིས་སྦྱོང་བརྡར་ཡོད་པའི་ཞིང་ལཱ་འབད་མི་ཚུ་ལུ་སྤྱི་ལོ་2017ལུ་ལྕངམ་ཚུ་བཀྲམ་ནི་འགོ་བཙུགས་ནུག། ད་རེས་རྒྱལ་ཁབ་ནང་ཚོས་གཞི་ཤ་ཁ་སྦེ་ཡོད་མི་ཌེ་གཱོན་ཕུརུཊ་གི་རིགས་འདི་རྐྱངམ་ཅིག་ཡོདཔ་ཨིན་མས། ཏེ་ཌེ་གཱོན་ཕུརུཊ་འདི་རྒྱལ་པོ་རིགས་ལྔ་གི་རིགས་ཅིག་འབདཝ་ལས་ཆུ་དང་ཆརཔ་མེད་རུང་ཡང་སྐྱེ་དོ་ཡོདཔ་མ་ཚད་ས་བཅུད་མེད་ས་ལུ་ཡང་སྐྱེ་བཏུབ་དོ་ཡོདཔ་ཨིན་མས། དེ་འབདཝ་ལས་ཨོ་རྒྱན་གྱིས་ཤིང་འབྲས་ལྡུམ་ར་འདི་རྒྱ་སྐྱེད་བཏང་སྟེ་ལྕངམ་ཚུ་གསོ་སྐྱོང་འཐབ་ནི་འགོ་བཙུགས་ནུག། ཤིང་འབྲས་འདི་བཙོང་ནི་ནང་ལུ་དཀའ་ངལ་མིན་འདུག། དེ་འབདཝ་ལས་ལྡུམ་ར་རྒྱ་སྐྱེད་བཏང་ནི་གི་དོན་ལས་ཨ་ནི་ལྕངམ་ཚུ་གསོ་སྐྱོང་འཐབ་ནི་འགོ་བཙུགས་ཅི། འབད་དགོཔ་ཟེར་རུང་དཀའཝ་ལྷུང་དགོཔ་འདི་ར་ཨིན་པས། ད་རེས་ཤིང་འབྲས་བཏོག་ནི་གི་དུས་ཚོད་ཁར་ད་ལྟོ་ཚུན་ཚོད་ཨོ་རྒྱན་གྱིས་ཌེ་གཱོན་ཕུརུཊ་གི་སྔོ་ཤིང་50ལས་ཐོན་སྐྱེད་ཀེ་ཇི་50ལྷགཔ་ཅིག་བསྡུ་ནུག། ཏེ་ཁོ་གི་ཐོན་སྐྱེད་ཚུ་ཡང་གཡུས་ཚན་འདི་ནང་དང་ནང་འཁོར་སློབ་གྲྭ་ལྟེ་བའི་ལས་བྱེདཔ་ཚུ་ལུ་བཙོང་དོ་ཡོདཔ་ད་ཌེ་གཱོན་ཕུརུཊ་ཀེ་ཇི་རེ་ལུ་དངུལ་ཀྲམ་300དེ་རེ་གནསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་དང་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལུ་བདེ་ཆེན་གླིང་རྒེད་འོག་ཏེ་བདེ་ཆེན་གླིང་དང་དགོན་པ་འོང་སྤྱི་འོག་གི་མི་ཚུ་ལུ་ཏེ་འཐུང་ཆུ་བརྟན་ཏོག་ཏོ་སྦེ་མ་ཐོབ་པར་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་ཆུའི་དཀའ་ངལ་འདི་ཡང་ཁོང་གི་ཆུའི་པམཔ་འདི་མེདཔ་ཐལ་བའི་གི་ཤུལ་ཐོན་ནི་འགོ་བཙུགས་ནུག། ཏེ་དེ་འབདཝ་ལས་ད་རེས་མི་སེར་ཚུ་གིས་རྒེད་འོག་ལུ་ཏེ་པམཔ་འདི་བཅོ་ཁ་རྐྱབ་ནི་དང་ཏེ་ཡང་ཅིན་ཚབ་མ་བཙུགས་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། འབདཝ་ད་གཡུས་ཚན་ནང་ལས་སྐྱེས་ལོ་45ལང་མི་པདྨ་ཚེ་དབང་འདི་བདུན་ཕྲག་རེ་ནང་སྣུམ་འཁོར་བདའ་སྟེ་ཤིང་ཅོང་རེ་ལུ་ཆུ་དབོག་པར་ཚར་གཉིས་དང་གསུམ་གསུམ་དེ་རེ་འགྱོ་དོ་ཡོདཔ་ཨིན་མས། ནཱ་ལུ་དཀའ་ངལ་རྩ་བོ་ཅིག་ཆུ་འདི་ཨིན། གནམ་བྱཱར་རྒྱུ་མེད་པར་ཆུ་འདི་སྣུམ་འཁོར་བདའ་སྟེ་དབོག་དགོ་པས། བདུན་ཕྲག་རེ་ནང་ཆུ་ཚར་གཉིས་བསྐྱལ་དགོ་པས། ད་རེས་དེ་སྦེ་འགྱོ་མི་འདི་པདྨ་ཨིན་རུང་ད་ལས་ཕར་བདུན་ཕྲག་དག་པ་ཅིག་གི་རྒྱབ་ལས་གཡུས་ཁའི་མི་གཞན་ཚུ་ཡང་དེ་སྦེ་ར་འགྱོ་དགོ་ནི་ཨིན་མས། དེ་ཡང་ཆར་ཆུའི་དུས་ཚོད་མཇུག་བསྡུ་བའི་སྒང་ལས་ཆུའི་རྐ་ཨ་ཙི་རེ་ཡོད་མི་ཚུ་སྐམ་འགྱོ་དོ་ཡོད་ནི་དེ་གིས་ཨིན་མས། ང་བཅས་ལུ་འཐུང་ཆུ་མེད་པའི་དཀའ་ངལ་ཡོད། གོ་ལ་དང་གཟུགས་འཁྱུ་ནི་གི་དོན་ལུ་ཆར་པའི་ཆུ་བཟེད་དེ་བཞགཔ་ཨིན། ཏེ་འཐུང་ཆུའི་ཐད་ཁར་སྦོ་ལོགས་ཁ་གི་ཆུའི་རྐ་ཚུ་ནང་ཆུ་ཡོད་པའི་སྐབས་ཧེང་ཚུ་ནང་བཀང་བཞགཔ་ཨིན། ཏེ་ཆུའི་དཀའ་ངལ་འདི་ཧེ་མ་དང་ཕྱདཔ་ད་ཏེ་ཨ་ཙི་ཅིག་གི་དཀའ་ངལ་སེལ་སེལ་བཟུམ་ཅིག་ར་ཨིན་ལགས། ཏེ་གནམ་དགུན་ཟེར་བའི་སྒང་ལས་འདི་ཏེ་ཆུ་གི་རྐ་ཡང་ག་ར་སྐམ་སྦེ་འབད་དོ་ལོ། ཏེ་དཀའ་ངལ་ཨ་ཙི་རེ་ཨ་ཙི་རེ་འདི་ཐོན་ཐོནམ་ས་ར་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཏེ་རོགས་ལ་ལུ་ཅིག་ནང་འབད་བ་ཅིན་ཏེ་ག་རི་གི་ནང་ལུ་འབག་སྦེ་ལག་ལེན་འཐབ་མི་ཡང་ལེ་ཤ་ཅིག་ར་ཡོད་ལགས། ལོ་གཉིས་ཀྱི་ཧེ་མ་དཀའ་ངལ་དེ་སྦེ་མེདཔ་ཨིན་མས། ཨ་ནི་ཆུ་མཛོད་ཁང་དང་པམཔ་འདི་སྤྱི་ལོ་2018ལུ་དངུལ་ཀྲམ་ས་ཡ་9ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནུག། དེ་སྒང་གཡུས་འདི་ནང་ཆུའི་དཀའ་ངལ་ཐོན་ཏེ་ཡུན་རིངམོ་སོང་ཡོད་མི་འདི་སེལ་ཚུགས་ཏེ་འབད་རུང་ཡུན་བརྟན་མ་ཚུགསཔ་ཨིན་མས། ཏེ་སྤྱི་ལོ་2021ལུ་ཆུའི་པམཔ་འདི་མེདཔ་ཐལ་ཏེ་སྤྱི་འོག་འདི་ནང་ཆུའི་དཀའ་ངལ་ལོག་སྟེ་ར་ཐོན་ནུག། ཏེ་མ་པ་ང་གི་མནོ་བསམ་ལས་འབད་བ་ཅིན་འདི་ཨ་ནི་ཆུ་གི་ལས་འགུལ་གྱི་ཡང་ཕན་པ་འདི་ཐོན་ནི་མས། དེ་འབདཝ་ད་ལུ་ཉེ་འདབས་ལུ་ཡོད་མི་འདི་ཆུ་གི་ཨ་ནི་འདི་ཝ་ཊར་པམཔ་འདི་ར་ཏེ་ར་ང་བཅས་ཀྱིས་ཨ་ནི་མེན་ཊེ་ནེནསི་ཟེར་མེན་པར་ཞིན་ན་ཡང་པམཔ་འདི་ར་གསོ་ཡང་ཏར་འདི་ར་གསོ་སྦེ་འབད་བ་ཅིན་འདི་ཨ་ནི་གི་ཁེ་ཕན་སྦོམ་སྦེ་འོང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཧེ་མ་ཆུའི་པམཔ་འདི་ཡོད་པའི་སྒང་ང་བཅས་ལུ་ཕན་ཐོགས་ཅི། ཏེ་པམཔ་འདི་མེདཔ་ཐལ་ཞིནམ་ལས་ཆུ་འདི་སྣུམ་འཁོར་བདའ་སྟེ་དབོར་དགོཔ་ཐོན་ཡི། པམཔ་འདི་བཟོ་ད་པ་ཅིན་གཡུས་ཁའི་མི་ག་ར་ལུ་ཕན་ཐོགས་འོང་། རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་གདུང་བསམ་རྩིས་ས་ལས་འཛིན་ནང་ལས་གློག་མེ་བཅོ་མི་ཚུ་འཁྱིད་འོང་ཞིནམ་ལས་མེདཔ་ཐལ་ཡོད་མི་པམཔ་འདི་བཅོ་ནི་རྩིས་རྐྱབ་ཡོད་རུང་འབད་མ་ཚུགས་ཟེར་ཨིན་མས། རྒེད་འོག་གིས་བཀོད་མི་ནང་གཞན་མི་ལས་སྡེ་ཚུ་ལས་ཡང་སྙན་ཞུ་འབད་ཡི་ཟེར་ཨིན་མས། ཏེ་ད་རེས་རྒེད་འོག་གིས་ཐབས་ཤེས་གཞན་ཚུ་བལྟ་དོ་ཡོདཔ་ཨིན་མས། ད་ང་བཅས་ཀྱི་ཅིག་ཐབས་ལམ་ཅིག་ང་བཅས་ཀྱི་ཝ་ཊར་ཕེ་ལེག་ཤིཔ་ཟེར་ང་བཅས་ཀྱིས་དེ་ཡང་བཙུགས་ཏེ་ཡོད། དེ་ཡང་ད་སང་ཕོད་ལས་ད་ང་བཅས་ཀྱིས་ད་མ་དངུལ་བགོ་བཀྲམ་འབད་གཞུང་ལས་ཡང་དེམ་སྦེ་ད་སྐྱིད་སྡུག་གནང་སྦེ་འབད་ཞིནམ་ལས་འགོ་བཙུགས་ནི་འཆར་གཞི་ཅིག་ཡོད། ད་རེས་གནམ་དགུན་རན་དོ་ཡོད་པའི་ཁར་ཁོང་གི་དཀའ་ངལ་འདི་སེལ་ནིའི་ཐབས་ཤེས་འདི་ཨིན་ཟེརཝ་ཅིག་མེདཔ་ལས་མི་ཚུ་གིས་ཆུ་དབོག་ནིའི་དོན་ལས་འགིབ་དམ་དང་ཇ་རྫི་ཚུ་ལུ་བརྟེན་དགོ་ནི་ཨིན་མས། གཡུས་འདི་ནང་ཆུ་མེད་པའི་ཀ་ལི་ཚུ་ཚལ་མ་གིས་སྤུར་ཏེ་སྐམ་ཀྲུག་ཀྲུ་སྦེ་ཡོདཔ་ད་ཁྱིམ་ནང་ལུ་ཧིང་ཡོད་ཚད་ཅིག་ཆུ་བཀང་སྟེ་ཡོདཔ་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཆུའི་གཙོ་རིམ་ལས་རིམ་འདི་མཇུག་མ་བསྡུཝ་ལས་ཁོང་གི་པམཔ་འདི་བཅོ་ཁ་རྐྱབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྩི་རང་གི་ན་གཞོན་ཆ་ཁྱབ་ཀྱིས་འབད་བ་ཅིན་ཏེ་ན་གཞོན་ཚུ་གི་དུས་ཚོད་དོན་དག་ཡོདཔ་སྦེ་ལག་ལེན་འཐབ་ནི་གི་དོན་ལས་ཏེ་རྫོང་ཁག་འདི་ནང་ལུ་ན་གཞོན་ལྟེ་བ་ཅིག་དགོཔ་འདུག་ཟེར་ཨིན་མས། ཏེ་དེ་ཡང་འབྲུག་བརྡ་བརྒྱུད་དང་དམངས་གཙོ་ལྟེ་བ་གིས་ཏེ་ན་གཞོན་གྱི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ནུག། ན་གཞོན་གྱི་ཞལ་འཛོམས་དེ་ནང་མཎྜལ་སྒང་དང་གྲམ་ཕུག་དེ་ལས་རྩི་རང་སྟོད་སློབ་གྲྭ་ལྟེ་བ་ཚུ་ནང་ལས་སློབ་ཕྲུག་30་ལྷགཔ་ཅིག་གིས་གྲལ་ཁར་གཏོགས་ནུག། Youths, they are lingering here and there in the vacation time. བདུན་ཕྲག་ངལ་གསོ་དང་གཞན་མི་ཆུང་རྒྱུད་ཀྱི་ངལ་གསོ་གི་སྐབས་ན་གཞོན་ཚུ་ཕར་ཚུར་བཤལ་སྡོད་ས་མཐོངམ་མས། རྫོང་ཁག་བདག་སྐྱོང་གིས་ན་གཞོན་ལྟེ་བ་ཅིག་རྐྱབ་པ་ཅིན་ན་གཞོན་ཚུ་དེ་ནང་ཀི་དེབ་རེ་ཧ་ཡོངས་འབྲེལ་རེ་བལྟ་སྦེ་ཁོང་རའི་རིག་པ་ཡར་དྲག་བཏང་ནི་གི་ལཱ་ཚུ་འབད་ཚུགས་ནི་མས། Browsing through the internet and they will be knowing more about that life. ཞལ་འཛོམས་དེ་ནང་གྲལ་ཁར་གཏོགས་མི་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཡང་གྲོས་འཆར་དེ་ལུ་རྒྱབ་སྐྱོར་འབད་ནུག། མ་དངུལ་འབད་རུང་ཚད་ནི་ང་བཅས་ཀྱིས་ད་འཆར་གཞི་13་ནི་ད་ལྟོ་འགོ་མ་བཙུགས་སྨོ་ལགས། ད་འཆར་གཞི་13་ནི་རུང་བཙུགས་ནི་ཨིན་རུང་ཨིན། དེ་འབདཝ་ད་ཧེ་མ་ར་ད་ཨ་ནི་ནང་ལུ་ཁེ་ཕན་གྱི་ཨ་ལུ་ལུ་ཁེ་ཕན་ག་དེམ་ཅིག་ལེན་ཚུགས་པས་ག་སྨོ་ལགས། ད་མ་རྐྱབ་བཞག་ད་རུང་ར་ཁེ་ལོངས་སྤྱོད་མ་ཚུགས་པ་ཅིན་ཨ་ནི་ལཱ་ཁག་འདུག་པ་ལགས། ཅིག་ཨ་ནི་ཅིག་ང་བཅས་ཀྱིས་ད་དགོཔ་ཡོད་ར་དགོཔ་ངེས་གཏན་ར་ཡོད་པ་ཅིན་ཏེ་ང་བཅས་ད་ནི་འདི་ང་བཅས་རྫོང་ཁག་བདག་སྐྱོང་གི་འགན་ཁུར་ཨིན་ཟེར་ཞུ་དོ་ལགས། རྒེད་འོག་གི་ཚོགས་སྡེ་ནང་ལས་ར་ང་བཅས་ཀྱི་ད་ན་གཞོན་གྱི་དེ་ལས་ག་དེ་སྦེ་འབདཝ་ད་ག་ཟེར་ང་བཅས་ཇི་ཊི་ནང་ལས་ར་ཨེན་ཌོརསི་མེནཊ་ཅིག་འབད་སྦེ་སུ་མ་གི་རྫོང་ཁག་ཚོགས་འདུ་ནང་དེ་བཟུམ་གྱི་ད་འབྲེལ་བའི་ཡོད་མི་ད་གནད་དོན་ཁ་ཚ་ཏོག་ཏོ་ཡོད་མི་གལ་ཆེ་ཡོད་མི་དེ་ང་བཅས་རྫོང་ཁག་ཚོགས་འདུ་ནང་བཙུགས་ཏེ་གི་སྦེ་ཐག་བཅད་དེ་གི་སྦེ་འབད་བ་ཅིན་ལེགས་ཤོམ་འོང་ནི་ཨིན་མས་ཟེར་ཞུ་མས་ལགས། ད་རེས་རྒྱལ་ཁབ་ནང་ལུ་ན་གཞོན་དང་མཐུན་པའི་ཞབས་ཏོག་ཡོངས་རྫོགས་ཀྱི་ལྟེ་བ་གཞི་བརྩིས་ཏེ་སྦེ་ན་གཞོན་ལྟེ་བ་13་ཡོདཔ་ཨིན། ཏེ་ལྟེ་བ་དེ་ཚུ་ནང་ལུ་དཔེ་མཛོད་ཁང་དང་ཡོངས་འབྲེལ་གྱི་ཞབས་ཏོག་དེ་ལས་རྩེད་རིགས་ཀྱི་མཐུན་རྐྱེན་ཚུ་ཡོདཔ་ད་ན་གཞོན་དང་མཐུན་པའི་གི་ཞབས་ཏོག་ཡོངས་རྫོགས་ཀྱི་ལྟེ་བ་ཚུ་ནང་ལུ་གསོ་བ་དང་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། ཧེ་མ་བཟུམ་སྦེ་མེན་པར་ད་རེས་ཀྱི་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གི་ན་གཞོན་གྱི་ཞལ་འཛོམས་དེ་ནང་འབྲེལ་བ་ཡོད་པའི་ལས་སྡེ་རྩི་རང་གི་རྫོང་ཁག་བདག་སྐྱོང་དང་ས་གནས་གཞུང་གི་འགོ་ཁྲིདཔ་དེ་ལས་རྒེད་འོག་བདག་སྐྱོང་འགོ་དཔོན་ཚུ་དང་སློབ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་མི་སྡེ་ལས་ཚོགས་དེ་དང་འཁྲིལ་བ་ཅིན་དེ་ཡང་ན་གཞོན་དང་མཐུན་པའི་གི་ས་གནས་གཞུང་སྐྱོང་ཡར་དྲག་གཏང་ཐབས་ལུ་ཨིན་ཟེར་བཤད་ཅི། They can contribute, whether in terms of ideas. ཁོང་གི་ཁ་ཐུག་ལས་ཐབས་ཤེས་གནས་སྐབས་སྟོན་ནི་ཡང་ཅིན་རྒྱབ་སྣོན་བཀོད་ནི་ཡང་ན་མི་སྡེའི་ཞབས་ཏོག་ཚུ་འབད་དེ་ཕན་ཐོགས་ཚུགས། དེ་གིས་སྦེ་མི་སྡེ་ནང་ཁོང་ལུ་ཡང་འགན་ཁུར་འདུག་ཟེར་སླབ་མི་འདི་ཧ་གོ་ཚུགས། ང་བཅས་ཀྱི་ན་གཞོན་ཚུ་གཙང་ད་སྡོད་དེ་གཞུང་གི་ཞབས་ཏོག་ལེན་ནི་མེན་པར་མི་སྡེ་ནང་ཧུ་རི་རི་སྦེ་གྲལ་ཁར་གཏོགས་བཅུག་ནི་གི་རྩིས་ཨིན། As a youth, I feel like the most I could do is share. ང་ར་ན་གཞོན་ཅིག་འབདཝ་ལས་འབད་ཚུགསཔ་ཟེར་རུང་ན་གཞོན་ཚུ་ལུ་དགོཔ་བྱཝ་ག་ཅི་ར་ཡོདཔ་ཨིན་ན་གི་སྐོར་ལས་སླབ་ནི་འདི་ཨིན་མས། དེ་བཟུམ་མའི་ལས་རིམ་གྱིས་ང་བཅས་ག་ར་ལུ་རང་གི་བསམ་འཆར་ཚུ་བཤད་ནི་གི་གོ་སྐབས་བྱིནམ་ཨིན་མས། ཏེ་གོ་སྐབས་འདི་ལག་ལེན་འཐབ་སྟེ་འགྱུར་བ་ཅིག་བཟོ་མི་ཚུགས་ག་ཟེར་མནོཝ་མས། By utilizing this, I feel like we could bring change. གནམ་བྱཱར་གྱི་ངལ་གསོའི་སྐབས་ན་གཞོན་ཚུ་གིས་དུས་ཚོད་དོན་དག་ཡོདཔ་སྦེ་གཡོག་བཀོལ་ནི་དང་ཁོང་གི་རྒྱུད་ལུ་ཡོན་ཏན་ཐོབ་བྱིན་ཏེ་མི་སྡེའི་ནང་འགྱུར་བ་ལེགས་ཤོམ་འོང་ནིའི་དོན་ལུ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་སྤྱི་ལོ་2015་ལས་ར་ན་གཞོན་གྱི་ཞལ་འཛོམས་ཚོགས་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕི་ལི་པིནས་ལུ་རླུང་འཚུབ་འཕུ་མི་དེ་གིས་ཏེ་མི་ས་ཡ་ལས་བཅད་མི་ཚུ་ལུ་སྡོད་ཁྱིམ་དང་གློག་མེ་ཚུ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་སྲོག་སྐྱབས་ཀྱི་ལཱ་འབད་མི་ལྔ་ལུ་ཡང་ཤི་རྐྱེན་བྱུང་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ས་གནས་ལུ་ཛོན་ལུ་ཏེ་རླུང་འཚུབ་ནོ་རུ་གི་ཤུགས་ཚད་འདི་དུས་ཡུན་ཆུ་ཚོད་རེ་ལུ་ཏེ་ཀི་ལོ་མི་ཊར་240་ཚུན་འཕུ་ནུག་ཟེར་ཨིནམ་ད་དེ་ཡང་རྒྱལ་ཁབ་ཀྱི་མི་རློབས་ཕྱེད་ཀ་ལྷགཔ་ཅིག་ཏེ་ས་གོ་འདི་ནང་ལུ་སྡོད་དོ་ཡོདཔ་ཨིན་མས། ཏེ་ད་རེས་ས་གནས་འདི་ནང་ལུ་མི་ས་ཡ་110་དེ་ཅིག་ཡོདཔ་ཨིན་མས། སྲོག་སྐྱབས་ཀྱི་ལཱ་འབད་མི་ཚུ་ཡང་ཕི་ལི་པིནས་ཀྱི་རྒྱལ་ས་མ་ནི་ལ་གི་བྱང་ཁ་ཐུག་ལུ་ཡོད་པའི་རྫོང་སྡེ་ཅིག་ནང་སྲོག་སྐྱབས་ཀྱི་ལཱ་ཚུ་འབད་བའི་སྐབས་ཆུ་རུད་ཀྱིས་ཆགས་པ་ནུག། ཏེ་རྫོང་སྡེ་དེ་ཡང་རླུང་འཚུབ་ནོ་རུ་དེ་གིས་གནོདཔ་མང་སུ་ཅིག་བཀལ་སའི་ས་གོ་ཅིག་ཨིན་མས། མི་སྟོང་ཕྲག་74་ལྷགཔ་ཅིག་ཉེན་སྲུང་གི་ས་གོ་ནང་བསྐྱལ་ཡོདཔ་ད་འགོ་དཔོན་ཚུ་གིས་རྒྱལ་ས་མ་ནི་ལ་དང་གཞན་མི་ཉེ་འདབས་ཀྱི་ས་གནས་ཚུ་ནང་ཆུ་རུད་ཚུ་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ལྟོ་ཚུན་ཚོད་རླུང་འཚུབ་དེ་གིས་གནོད་སྐྱོན་སྦོམ་སྦེ་རྐྱབ་ཡོད་མི་དང་མི་ལེ་ཤ་སྦེ་ཤི་རྐྱེན་བྱུང་ཡོད་པའི་སྙན་ཞུ་ཚུ་མེདཔ་ཨིན་མས། དེ་ཡང་ཕི་ལི་པིནས་ཀྱི་སྲིད་འཛིན་གྱིས་བཀོད་མི་ནང་ད་རེས་སྟབས་མ་བདེཝ་སྦོམ་སྦེ་མ་ཐོན་མི་དེ་ཧེ་མ་ལས་ར་གྲ་སྒྲིག་ཚུ་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་མཚོ་གླིང་7600ལྷགཔ་ཅིག་ཡོད་མི་ཕི་ལི་པིནས་དེ་རླུང་འཚུབ་ཀྱི་ཉེན་ཁ་ཆེ་སུ་སྦེ་ཡོདཔ་ད་ན་ཧིང་སྤྱི་ཟླ་12པའི་ནང་ལུ་རླུང་འཚུབ་རའི་དེ་འཕུ་བའི་སྐབས་མི་400དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གི་གནས་ཚུལ་དེ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ཚར་གཅིག་ཕུལ་གེ། སྤུ་ན་ཁ་ཨུམ་ཏེ་ཁ་སྤྱི་འོག་གི་མི་ཚུ་ཏེ་ཁོང་ར་གི་གཡུས་ཁ་ལུ་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་དེ་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བལྟ་སྟེ་ཚ་གྱང་ལངས་ཏེ་འདུག། པདྨ་དགའ་ཚལ་བདེ་ཆེན་གླིང་དང་དགོན་པ་འོང་སྤྱི་འོག་གི་མི་ཚུ་གིས་ཏེ་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལས་རྒེད་འོག་ལུ་པམཔ་དེ་བཅོ་ཁ་རྐྱབ་ནི་དང་ཡང་ཅིན་ཚབ་མ་བཙུགས་དགོ་པའི་གི་ཞུ་བ་འབདཝ་ཨིན་མས། ཕི་ལི་པིནས་ལུ་རླུང་འཚུབ་འཕུ་མི་དེ་གིས་ཏེ་མི་ས་ཡ་ལས་བཅད་མི་ཚུ་ལུ་སྡོད་ཁྱིམ་དང་གློག་མེ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་སྲོག་སྐྱབས་ཀྱི་ལཱ་འབད་མི་ལྔ་ལུ་ཡང་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཏེ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གཞེས་ཚེ་འབད་བ་ཅིན་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་8པའི་གི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་ལེགས་པའི་རྟེན་འབྲེལ་འབད་ནི་དང་ཞིང་ཁ་སོན་བཏབ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་3ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་ལེགས་པའི་རྟེན་འབྲེལ་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་10དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་ལས་འབད་དེ་ཕུན་ཚོགས་གླིང་གི་ཚོང་དཔོན་དེ་ཚུ་དང་གཅིག་ཁར་དངོས་མཐོང་གི་ལས་རིམ་ཅིག་ཕུལ་འོང་ཟེར་ན། ཇ་ལང་ཏ་ཡོད་འབྲུག་སྦྲུལ་ཏ་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་ བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བར་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བར་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་བདེ་ཆེན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་ལུང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་ག་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPRདང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀཱན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀཱན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ང་བཅས་ནཱ་ལས་ཏེ་ཕུན་ཚོགས་གླིང་ལས་སྦེ་དངོས་མཐོང་གི་ལས་རིམ་ཚུ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་རེས་ང་བཅས་ལས་རིམ་ཕུལ་སའི་གི་ས་གོ་འདི་འབད་བ་ཅིན་ཏེ་ཕུན་ཚོགས་གླིང་ཁྲོམ་སྡེ་གི་ཏེ་ཞལ་འཛོམས་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ད་རེས་ང་དང་ངེའི་ཆ་རོགས་སྡེ་ཚན་ཅིག་ནཱ་ཕུན་ཚོགས་གླིང་ལུ་ལྷོད་དེ་ཡོད་ལགས། ད་ནཱ་ལྷོད་དགོ་ནཱ་འོང་མི་འདི་ཡང་གཙོ་བོ་ར་ཏེ་ད་རེས་དབྱིན་ཟླ་9པའི་གི་དབྱིན་ཚེས་23ལུ་ཏེ་ང་བཅས་ར་ནཱ་ཕུན་ཚོགས་གླིང་གི་ཏེ་གོ་རེ་འདི་ཏེ་རྒྱལ་སྤྱི་གི་དང་དེ་ལས་ང་བཅས་ར་ནཱ་ལུང་ཕྱོགས་འདི་བཟུམ་སྦེ་ཏེ་ནཱ་ང་བཅས་ཁྱིམ་ཚང་གི་དོན་ལུ་ཏེ་སྒོ་ཕྱུགས་ལས་བརྟེན་ཏེ་གིས་སྦེ་ད་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་རེས་ནཱ་ཕུན་ཚོགས་གླིང་ལུ་ཡོད་མི་གི་ཏེ་ཚོང་པ་ཚུ་ལུ་ཏེ་ཁོང་ར་ཁེ་ཕན་ཅིག་ག་དེ་སྦེ་ཡོད་ག་ཏེ་ཁོང་ར་ཚོང་པ་ཚུ་གི་ཁ་ཐུག་ལས་ཏེ་ད་རེས་ཏེ་འཛུལ་སྒོ་འདི་ཕྱེ་བའི་སྒང་ལས་ཏེ་ཁོང་རའི་ཁ་ཐུག་ལས་རེ་བ་རེ་ཆེ་ཅིག་ག་དེ་སྦེ་ཡོད་ག། ད་ལྟོ་ཚུན་ཚོད་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན། འཛམ་གླིང་རྒྱལ་སྤྱི་ག་ཏེ་ལས་ཨིན་ནི་འབད་ཟེར་རུང་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ཚོང་འབྲེལ་ཚུ་ལུ་ག་དེམ་ཅིག་ཏེ་ཐོ་ཕོག་སྟེ་ཡོད་ག་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་ཞུ་ནི། ད་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་མ་གཞི་གིས་ཏེ་ད་རེས་འདི་བཟུམ་གྱི་ཏེ་ང་བཅས་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་འདི་ནང་ལུ་ཏེ་ང་བཅས་ད་འཐུས་མི་ག་ར་ཚང་དགོཔ་ཨིན་ནི་འབད་ཟེར་རུང་ཏེ་ད་རེས་གཙོ་བོ་ར་ང་བཅས་ར་ནཱ་ཚོང་པ་དང་དེ་ལས་འདི་བཟུམ་སྦེ་ཏེ་བཟོ་གྲྭ་དང་དེ་ལས་འདི་བཟུམ་སྦེ་ཟ་ཁང་འདི་ཚུ་ནང་ལས་ཕར་ཏེ་ཁོང་ར་སྦྱིན་བདག་འདི་ཚུ་གིས་ཕྱག་ལཱ་གནང་སྟེ་གིས་སྦེ་ཚོགས་པ་བཟོ་སྟེ་གིས་སྦེ་འདུག། ད་འདི་ཚུ་གི་ཁ་ཐུག་ལས་ཏེ་ཁོང་ར་གིས་ཏེ་ད་རེས་རེ་བ་རེ་ཆེ་ཅིག་ག་ཅི་ཡོད་ག་འདི་གི་བསམ་འཆར་བསྡུ་ནི་གི་དོན་ལུ་སྦེ་ཏེ་ང་དང་གཅིག་ཁར་ལུ་ད་རེས་སྐུ་མགྲོན་གསུམ་དེ་ཅིག་ནཱ་བྱོན་ཏེ་ཡོད་ཞུ་ནི། ད་ངེའི་སྐུ་མགྲོན་འདི་ཚུ་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་ངེའི་གཡས་ཁ་ཐུག་བཞུགས་ཏེ་ཡོད་མི་འདི་ཁོ་རའི་མཚན་འདི་འབད་བ་ཅིན་ཕུན་ཚོགས་དབང་འདུས་ཟེར་ཞུ་ཡི། ད་ཁོ་ར་ནཱ་འབྲུག་ཚོང་དང་བཟོ་གྲྭ་གི་ཏེ་སྐྱེད་སྲུང་གི་འཐུས་མི་སྦེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་ལུང་བསྟན་ཚེ་དབང་ལགས། ཏེ་ལུང་བསྟན་ཚེ་དབང་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཕུན་ཚོགས་གླིང་གི་ཏེ་ཚོང་པ་ཚུ་གི་ཏེ་འཐུས་མི་དེ་ལས་ངོ་ཚབ་བཟུམ་ཅིག་སྦེ་ཏེ་ནཱ་ད་རེས་བཅའ་མར་གཏོགས་དོ་ཞུ་ནི། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ཀརྨ་ཕུན་ཚོགས་ལགས། ཏེ་ཀརྨ་ཕུན་ཚོགས་བཟུམ་ཅིག་འབད་བ་ཅིན་ཏེ་ཁོ་ར་ནཱ་ང་བཅས་ར་ལུང་ཕྱོགས་ཟ་ཁང་གི་ཚོགས་པའི་གི་ཏེ་མདོ་ཆེན་སྦེ་དེ་སྦེ་ཕྱག་ཞུཝ་མས་ཞུ་ནི། ཏེ་ད་རེས་ནཱ་གསུམ་གྱིས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཞུ་གེ་ལགས། དང་པ་ར་ནཱ་ད་ཚོང་དང་བཟོ་གྲྭ་གི་སྐྱེད་སྲུང་གི་འཐུས་མི་དང་དེ་ལས་ཁྱོད་ར་ནཱ་བཟོ་གྲྭ་གི་ཏེ་ངོ་ཚབ་ཅིག་སྦེ་ཏེ་ད་རེས་བཅའ་མར་གཏོགསཔ་ལས་བརྟེན་ཏེ་གིས་སྦེ་གཙོ་བོ་ཅིག་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་ཨིན་ལགས། ད་རེས་ང་བཅས་ད་འབྲུག་རྒྱལ་ཁབ་ཀྱི་ཁ་ཐུག་ལས་ཏེ་ཕྱི་གི་དོན་ལུ་ཏེ་སྒོ་རེ་གི་སྒོ་ཕྱེ་སྦེ་འབདཝ་ད་ལུ་ད་ད་ལས་ཕར་གྱི་རང་གི་བཟོ་གྲྭ་ནང་འབད་རུང་འདྲ་ཚོང་དང་འདི་ཚུ་ནང་ལས་ཕར་ཏེ་རེ་བ་རེ་ཆེ་ཅིག་ག་དེ་སྦེ་བསྐྱེད་དེ་ག་བསྐྱེད་དེ་ཡོད་ག། ཏེ་ཆ་རོགས་ཚུ་གི་ཁ་ཐུག་ལས་ཏེ་འདི་ལུ་ཁོང་ར་གི་བསམ་འཆར་ཅིག་ག་དེ་སྦེ་གསུང་ནི་ཡོད་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ད་ང་གིས་ད་ང་ར་དང་ད་ང་བཅས་ར་གི་འབྲུག་ཚོང་དང་བཟོ་གྲྭ་གི་སྐྱེད་སྲུང་གི་ག་ར་གི་ཁ་ཐུག་ལས་ཕར་འབད་དེ་གིས་སྦེ་ཏེ་ང་བཅས་ར་གི་ཏེ་འབྲུག་གི་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་རེས་འདས་པའི་གི་ཏེ་ལོ་ཅིག་ཟླ་ངོ་30་དེ་ཅིག་གི་རྩིས་འདི་ཏེ་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ཏེ་འགྲོ་འགྲུལ་འདི་ཚུ་ཡང་ཏེ་གནམ་ད་བཀག་དམ་འབད་དེ་གིས་སྦེ་ཏེ་ག་ར་ལུ་སྟབས་མ་བདེཝ་སྦོམ་འབད་དེ་གིས་སྦེ་ཐོན་ཏེ་གིས་སྡོད་པའི་གི་མཐའ་མ་ལུ་ཏེ་ད་རེས་ཏེ་ད་ཁ་ཙ་ཁ་ཉིནམ་ད་རེས་23ལས་ཏེ་འཛུལ་སྒོ་འདི་ཚུ་ཡང་ག་ར་སྒོ་ཕྱེ། ཏེ་ད་ག་ར་ལུ་ཏེ་དགའ་དགའ་དང་སྐྱིད་སྐྱིད་སྦེ་གི་ཏེ་སྐྱིད་ད་ཉིནམ་ཅིག་ཏེ་ཨིན་མས་ཟེར་གི་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་ད་རེས་ཨ་ནི་སྦེ་བྱོན་ཏེ་གིས་སྦེ་ཏེ་ང་བཅས་ཀྱི་ཚོང་པ་ལུ་ཏེ་ད་སྟབས་བདེཝ་དང་མ་བདེཝ་གི་ནཱ་ལས་ཕར་ལུ་གི་ཏེ་ད་ང་བཅས་ར་གི་གདོང་ལེན་དང་གོ་སྐབས་འདི་ཚུ་གི་ཏེ་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་ག་ཅི་དེ་བཀའ་དྲིན་ཆེ་ཟེར་ཏེ་གིས་སྦེ་ཞུ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ར་གི་ད་ང་བཅས་ར་གི་ཁ་ཐུག་ལས་ཀྱི་ད་བསམ་འཆར་འདི་ཏེ་ཞུ་དོ་ཅིག་འབད་བ་ཅིན་ཏེ་འདི་ད་ལྟོ་གོང་ལུ་ཏེ་ཁྱོད་ར་གིས་ར་གསུངས་ཏེ་ཏེ་ད་ཁ་ཙ་ཁ་ཉིནམ་ད་རེས་23ལས་ཚུར་ལུ་ཏེ་ད་ང་བཅས་ར་གི་ཏེ་རྒྱལ་སྤྱི་གི་ཏེ་འཛུལ་སྒོ་འདི་སྒོ་ཕྱེ་སྟེ་གིས་སྦེ་འབད་ཚར་གི་ཏེ་ཉིནམ་ལས་ཚུར་ལུ་ཏེ་ང་བཅས་ར་ཏེ་ལོ་ངོ་གསུམ་གྱི་ཧེ་མ་གི་ཏེ་ཚོང་གི་གོ་སྐབས་དང་ཏེ་ལམ་འགྲུལ་འདི་ཚུ་ག་དེ་སྦེ་འདི་གིས་སྦེ་ཡོདཔ་ཨིན་ན་ཏེ་འདི་ཚུ་ཨ་རྟག་ག་ཨིནམ་སྦེ་འདི་གིས་སྦེ་ར་ཏེ་ལོག་སྟེ་གིས་སྦེ་ར་ཏེ་ང་བཅས་ར་ད་ཚོང་ལཱ་འདི་ཚུ་ལཱ་འབད་དེ་གིས་སྦེ་ཏེ་དཔལ་འབྱོར་གྱི་གོ་སྐབས་འདི་ཚུ་ཡང་ཏེ་ད་ནཱ་ལས་ཕར་ལུ་ཏེ་ཨ་རྟག་ཡང་འདི་གིས་སྦེ་དྲགཔ་སྦེ་འདི་གིས་སྦེ་འགྱོ་ནི་གི་ཏེ་རེ་བ་དང་རེ་ཆེ་དང་ཏེ་དམིགས་པ་འདི་ཚུ་ག་གིས་ར་ཏེ་དེ་སྦེ་བསྐྱེད་དོ་ཟེར་འདི་གིས་སྦེ་ཞུ་ནི་སྦེ་ཨིན། ད་ག་ར་གི་བསམ་འཆར་འདི་ཡང་ཏེ་ད་རེས་ཏ་རིག་23ཟེར་འདི་གིས་སྦེ་འབདཝ་ད་ལུ་ཏེ་23འདི་གིས་དབྱིན་ཟླ་9པ་གི་ཏ་རིག་23འདི་ལུ་ད་ག་ར་གི་ཁ་ཐུག་ལས་ཏེ་ས་ལོང་འདི་གིས་སྦེ་ཏེ་ད་རེ་བ་དང་རེ་ཆེ་བསྐྱེད་དེ་གིས་སྦེ་ག་ར་སྡོད་ཡི། ཏེ་ད་ལྟོ་གི་ཏེ་འདས་པའི་གི་ཏེ་ཉིནམ་དག་པ་ཅིག་གི་ནང་འཁོད་ལུ་ཏེ་མི་གི་འགྲོ་འགྲུལ་འདི་ཚུ་བལྟ་སྟེ་གིས་སྦེ་འབད་རུང་ཏེ་དེ་ལྟ་བུ་ར་ཨིན་པས་ཟེར་ཏེ་གིས་སྦེ་ཞུ་ནི། ད་ག་ར་ས་ལོང་སྟེ་གིས་སྦེ་ཏེ་ང་བཅས་འབྲུགཔ་ཟེར་མ་ཟེར་མི་འཛུལ་སྒོ་ཕྱི་ཁ་གི་ཏེ་ང་བཅས་ར་ཕྱི་ཁ་གི་མི་ཁུངས་ཟེར་མ་ཟེར་མི་ག་ར་འདྲ་འདྲ་ར་ཏེ་ས་ལོང་སྟེ་གིས་སྦེ་ཏེ་ཡོད་ཟེར་ཏེ་གིས་སྦེ་ཞུ་ནི་སྦེ། ལགས་བཀའ་དྲིན་ཆེ། ལགས་ལུང་བསྟན་ལུ་ཅིག་ཞུ་གེ་ལགས། ད་ང་བཅས་ར་ནཱ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ ཏེ་ད་ཚོང་པ་སྦོམ་ཆུང་ཀུ་ལེ་ཤ་ར་འདུག་ལགས། ཨ་ནི་འབདཝ་ད་ལུ་ད་ང་བཅས་མང་ཤོས་ཅིག་ད་ཚོང་ཆམ་ཆིམ་རྐྱབ་སྟེ་གི་སྦེ་ཨ་ནི་སྦེ་སྡོད་མི་དང་ཏེ་ཚོང་ཁང་ཆུང་ཀུ་རེ་བཙུགས་སྡོད་མི་མང་རབས་ཅིག་ཡོད། ད་འདི་གི་ངོ་ཚབ་བཟུམ་ཅིག་སྦེ་ཁྱོད་ར་ད་རེས་ནཱ་བཅའ་མར་གཏོགས་འབདཝ་ད་ལུ་ད་འདི་ཚུ་གི་ད་ཁ་ཐུག་ལས་འབད་རུང་ད་ཁྱོད་ར་གི་བསམ་འཆར་ཅིག་ད་ག་དེ་སྦེ་ཡོད་ག། ད་ད་རེས་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ད་གཞན་མི་ད་རྫོང་ཁག་ཚུ་དང་ཕྱདཔ་ད་ལུ་ད་རེས་ནཱ་གི་ཏེ་ང་བཅས་ར་ཕུན་ཚོགས་གླིང་གི་ཁྲོམ་སྡེ་འདི་ནང་ལུ་ཏེ་འགྲོ་འགྲུལ་བཀག་དམ་འབད་རུང་ལན་མང་རབས་ཅིག་འབད་ཡི། དེ་ལས་འདི་ནང་ལུ་སྟབས་བདེ་མ་བདེ་བའི་གནས་སྟངས་འདི་ཚུ་ཡང་མང་རབས་ཅིག་ཐོན་འབདཝ་ད་ལུ་ཏེ་ནཱ་མི་མེད་པའི་གི་དཀའ་ངལ་ཚོང་ལཱ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་གནས་ཚུལ་དང་ལོ་རྒྱུས་མང་རབས་ཅིག་གོ་ཡི་ལགས། ཨ་ནི་འབདཝ་ད་ལུ་ད་ད་རེས་ད་ཚོང་པ་ཚུ་གི་ཁ་ཐུག་ལས་ད་འདི་གི་ཏེ་ཁོང་ར་གི་བསམ་འཆར་འབད་རུང་འདྲ་ཁོང་ར་གི་རེ་ཆེ་འབད་རུང་འདྲ་ད་ད་རེས་གཟིགས་སྒོ་འདི་ཕྱེ་བའི་གི་ཉིནམ་འདི་ལས་ཏེ་ཁོང་ར་གིས་འདི་ནང་ལུ་ཏེ་ཁྱོད་ར་ནང་དུ་འབད་རུང་འདྲ་འདི་ཅིག་ག་དེ་སྦེ་ཏེ་ལོ་རྒྱུས་རེ་སླབ་དོ་ག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། དང་པ་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ང་ཚོང་པ་འདི་ཚུ་གི་དོན་ལས་སྦེ་དམིགས་བསལ་གྱིས་སྦེ་མེན་པར་ང་བཅས་འབྲུག་རྒྱལ་ཁབ་མཐའ་ཡས་མེད་པའི་གི་མི་སེར་ག་ར་གི་དོན་ལས་སྦེ་ཏེ་སྐུ་མགྲོན་གྱི་ཏེ་སྐད་འདི་ཚུ་ཡང་ཕར་དང་ཕར་ཕུལ་གནང་སྟེ་གི་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནད་ཡམས་ཀྱི་ཏེ་གནམ་མེད་ས་མེད་ང་བཅས་ལུ་གནོད་དེ་གི་སྦེ་ཡོད་པའི་གི་དུས་ཚོད་ཁར་ལུ་ཏེ་ང་བཅས་ར་མ་དངུལ་ལས་བཟོ་མ་ཚུགས་པའི་གི་དུང་ཁ་ཨིན་མས་ལགས། འདི་ནང་ལུ་ཏེ་ང་བཅས་ལུ་གནམ་མེད་ས་མེད་ཀྱི་ཕན་པ་བྱུང་ཡི་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ཏེ་ང་བཅས་ར་གཞུང་གི་ཁ་ཐུག་ལས་འབད་དེ་ར་འབད་ཟེར་ཅི་རུང་ཏེ་ཁོང་ར་གིས་མ་བཏུབ་བཏུབ་སྦེ་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་ཏེ་ང་བཅས་ར་ཚོང་པ་ཡོངས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རེས་ཀྱི་ང་བཅས་ཀྱི་གཟིགས་སྒོ་འདི་ཏེ་སྒོ་ཕྱེ་སྟེ་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་ང་བཅས་ར་ཚོང་པ་འདི་ཚུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། འདི་ནང་ག་ཅི་སྦེ་ཟེར་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་ནད་ཡམས་ཀྱི་གནས་སྟངས་དང་འཁྲིལཝ་ད་ལུ་ཏེ་འགྲོ་འགྲུལ་བཀག་དམ་ཡང་ཏེ་ང་བཅས་ར་ད་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ཧ་ལམ་ཏེ་འཛམ་བུ་གླིང་ནང་ལུ་ཏེ་རིང་ཤོས་ཅིག་ནང་ལུ་འབད་འབདཝ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་ཡང་གནམ་མེད་ས་མེད་མེད་འབདཝ་ད་ལུ་ཏེ་ང་བཅས་ནང་ལུ་དཀའ་ངལ་འདི་ཚོང་པ་འདི་ཚུ་ཚོང་བཙུགས་ནི་གི་གོ་སྐབས་འདི་གཞུང་གི་ཁ་ཐུག་ལས་གནང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ནང་ལུ་ཚོང་ཉོ་མི་ཏེ་མེདཔ་ལས་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་ཏེ་ཅ་ལ་འདི་ཚུ་ཡང་མེདཔ་ཐལ། དེ་སྦེ་ལ་ལུ་ཅིག་རུང་ཚོང་པ་ལ་ལུ་ཅིག་ལུ་ཏེ་ཚོང་ཡང་བཙོང་མ་ག་ཅི་ལོ་སྒོ་ཡང་ཕྱེ་ནི་གི་གོ་སྐབས་མ་ཐོབ་ལགས། ག་ཅི་ཟེར་བ་ཅིན་འདི་ནང་ལུ་ཏེ་གོ་རོ་སི་རི་ཨའི་ཊམ་འདི་ཚུ་ང་བཅས་ར་ཨ་རྟག་ར་དུས་རྟག་བུ་ན་བུ་ར་ལག་ལེན་འཐབ་ཡོད་མི་འདི་ཚུ་ལུ་འདི་ང་བཅས་ལུ་གོ་སྐབས་གནང་ཡི་ལགས། དེ་འབདཝ་ད་ལུ་ཏེ་གཞན་མི་འདི་ཚུ་ལུ་གོ་སྐབས་ཡང་མ་ཐོབ། ད་ཨ་ནི་འདི་ཚུ་ལུ་འདི་ལ་ལུ་ཅིག་ཅ་ལ་ཡང་མེདཔ་ཐལ། ཏེ་ལ་ལུ་གོ་སྐབས་ཐོབ་མི་འདི་ཚུ་ལུ་འབད་དེ་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཧེ་མ་གི་མནོ་བསམ་བཏང་སྟེ་གི་སྦེ་ཏེ་འབོར་ཆེ་ཏོག་ཏོ་སྦེ་ཉོ་བཞག་སྟེ་གི་སྦེ་ཏེ་ཕར་མཛོད་ཁང་ནང་ལུ་བཙུགས་བཞག་འབདཝ་ད་ལུ་དེ་ལས་ལོག་ཤུལ་ལས་འབདཝ་ད་ལུ་ཏེ་འདི་གི་ཨེགསི་པ་རི་ཌེཊ་ཟེར་ང་བཅས་ཀྱི་བཟའ་ནི་གི་ཏེ་འདི་ནང་ལུ་ལོ་ཚད་འདི་ཚུ་ཡང་ཚང་སྦེ་འབདཝ་ད་ལུ་ཏེ་རྒུད་གྱོང་ཏེ་ང་བཅས་ལུ་སྦོམ་སྦེ་ར་ཕོག་ཡི་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ང་བཅས་མར་གཟིགས་སྒོ་འདི་སྒོ་ཕྱེ་འབདཝ་ད་ལུ་ཏེ་དང་པ་ཅིག་མར་ས་གནས་རྒྱལ་ཁང་ལུ་འགྱོ་ནི་གི་དོན་ལས་སྦེ་ཏེ་ང་བཅས་ཡར་རྫོང་ཁག་སོ་སོ་གི་མི་འདི་ཚུ་ཡང་ནཱ་བྱོནམ་ཨིན་པས་ཟེར་ཞུ་ནི་ལགས། ཏེ་གཉིས་པ་ཅིག་ལུ་ཏེ་མར་ཕྱི་ཁ་གི་ཏེ་ཕྱི་ཁ་ལུ་བཞུགས་ཏེ་ཡོད་མི་གི་ཏེ་ང་བཅས་ར་ཁྱིམ་ཚང་རྒྱ་གར་གྱི་ཆ་རོགས་འདི་ཚུ་ནང་ན་ལུ་འཛུལཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཚོང་འདི་ཧེ་མ་བ་དྲག་སྦེ་ཏེ་གནས་སྟངས་འདི་ཏེ་ད་རེས་ཀྱི་ནང་ལུ་འབད་བ་ཅིན་ཏེ་ང་བཅས་ཨ་ཙི་ཅིག་ལེགས་ཤོམ་འགྱོ་འོང་མནོ་བའི་གི་ཏེ་རེ་བ་རེ་ཆེ་ར་སྦོམ་སྦེ་བསྐྱེད་དེ་ཡོད། ཏེ་ང་བཅས་ར་འདི་ཚུ་ཏེ་གཅིག་གིས་གཅིག་བསྟུན་ཏེ་ཨ་ནི་ར་ཏེ་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་འདི་བཟུམ་སྦེ་ར་ལགས་ནཱ་ཀརྨ་ཕུན་ཚོགས་ལུ་ལགས། ད་དྲི་བ་འདི་ཧ་ལམ་ཅོག་ར་འཐདཔ་ས་ཅིག་ར་ཨིན་ལགས། ད་རེས་ཀྱི་གནས་སྟངས་འདི་ལས་བརྟེན་ཏེ་གི་སྦེ་ད་ཁྱོད་ནཱ་ཟ་ཁང་བཙུགས་སྡོད་མི་ཚུ་མ་པ་ཏེ་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ཕུན་ཚོགས་གླིང་ལུ་ཡོད་མི་ཟ་ཁང་འདི་ཚུ་ཏེ་ར་འདི་ཏེ་གནམ་མེད་ས་མེད་ཅིག་ར་ཐོ་མ་ཕོག་ཟེར་ན་ག་ཅི་སྨོ་ཟེར་བ་ཅིན་ད་མི་རྒྱུན་འགྲུལ་འཐབ་སའི་ལྟེ་བ་ཅིག་ནང་འབདཝ་ལས་བརྟེན་ཏེ་ཟ་ཁང་འདི་ཚུ་ག་ར་ཏེ་ང་བཅས་ར་ཟུར་བཞག་གི་ཁང་སྦེ་དེ་སྦེ་བཟོ་སྟེ་གི་སྦེ་ཏེ་གཞུང་གི་ཁ་ཐུག་ལས་གྲོགས་རམ་འདི་ཚུ་མ་བཏུབ་བཏུབ་སྦེ་གནང་མི་གི་ལོ་རྒྱུས་འདི་ཚུ་གོ་ཡི་ལགས། ད་ནཱ་ང་བཅས་ར་ལུང་ཕྱོགས་ཀྱི་ཟ་ཁང་གི་མདོ་ཆེན་སྦེ་ཕྱག་ཞུ་མི་ནཱ་སྦེ་འབདཝ་ད་དེ་གི་གནས་སྟངས་ཅིག་ག་དེ་སྦེ་ཡོད་ག། ཏེ་ད་ལས་ཕར་ཏེ་ང་བཅས་ར་ཟ་ཁང་སྦྱིན་བདག་ཚུ་གིས་རེ་ཆེ་ཅིག་ག་དེ་སྦེ་བསྐྱེདཔ་མས་ག། ད་རེས་སྒོ་ར་འདི་ཕྱེ་བའི་གི་ཉིནམ་འདི་ལས་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། དང་པ་ར། བཀའ་དྲིན་ཆེ་ལགས། ཏེ་དང་པ་ར་འདི་མ་ཞུ་ཧེ་མ་ལུ་ཏེ་ད་ནཱ་རྒྱང་བསྒྲགས་འབྲུག་རྒྱང་བསྒྲགས་ཀྱི་ང་བཅས་ནཱ་ཏེ་ད་ཟ་ཁང་དང་ཏེ་ཟ་ཁང་ལྷན་ཚོགས་ཀྱི་ཏེ་འཐུས་མི་སྦེ་ད་རེས་ང་ནཱ་འདི་ཞུ་ནི་གི་གོ་སྐབས་གནང་མི་འདི་ལུ་དང་པ་ཅིག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཟ་ཁང་གི་ཐད་དུ་ལྷོདཔ་ད་འདི་ཏེ་ནཱ་གིས་གསུང་དོ་དེ་ཨིན། ཏེ་ང་བཅས་ཚོང་འབྲེལ་གཞན་དང་འབདཝ་ད་ཟ་ཁང་འདི་ཨ་ཙི་ཅིག་མི་འདྲ་ཟེར་ཞུ་ནི། འདི་མ་འདྲ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཐད་ཀར་དུ་གཞུང་གིས་ཏེ་ད་ང་བཅས་ཀྱི་ཟུར་བཞག་གི་ལྟེ་བ་སྦེ་གནངམ་ད་ལུ་ཏེ་ད་ག་ར་འདི་གིས་འདི་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། ནད་ཡམས་ཀྱི་སྐབས་ལུ་འདི་ལགས། ཏེ་ཨིན་ཅི་དོ་རུང་ར་ད་རེས་ད་ང་བཅས་ར་གི་འཛུལ་སྒོ་འདི་ཕྱེ་སྦེ་སྦེ་ད་རེས་ད་ཉིནམ་གསུམ་དེ་ཅིག་ཡར་སོ་ཡི། ཏེ་དེ་སྦེ་འབདཝ་ད་ལུ་ད་ལྟོ་ཉིནམ་གསུམ་གྱི་རིང་ལུ་ད་ལྟོ་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ཨ་ཙི་ཅིག་འདི་ཏེ་ད་ཟ་ཁང་ཚུ་ལུ་འདི་ཨ་ཙི་ཅིག་སྟབས་མ་བདེཝ་ཆུང་ཀུ་ཅིག་འདི་ཏེ་བྱུང་ཡི་ཟེར་ཞུ་ནི། ཏེ་བྱུང་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་གཞུང་གིས་ང་བཅས་ཏེ་ད་ ཡུན་བརྟན་གོང་འཕེལ་གྱི་འཐུས་ཟེར་SDF་ཟེར་མི་ཅིག་ཏེ་ད་བཀལ་ཐོན་ཞིནམ་ལས་ད་འདི་གཙོ་བོ་ར་འདི་གིས་སྦེ་ཨ་ཙི་ཅིག་ཏེ་ད་ཨ་ཙི་ཅིག་སྟབས་མ་བདེཝ་ཅིག་དེ་སྦེ་མཇལ་ཟེར་ཞུ་ནི། ཏེ་ཨིན་རུང་ཏེ་མ་པ་ཏེ་ད་གཞུང་གི་སྲིད་བྱུས་དང་ཏེ་ད་ལམ་ལུགས་འདི་ཏེ་ད་མ་པ་ང་བཅས་ར་འཕྲལ་ཕུགས་གཉིས་ལུ་ཕན་མི་གི་སྲིད་བྱུས་མས། ང་བཅས་ར་རྒྱལ་ཁབ་འདི་ཏེ་གཞན་དང་མ་འདྲ་བའི་རྒྱལ་ཁབ་གནམ་མེད་ས་མེད་ཏེ་ད་ང་བཅས་ར་གི་ཏེ་ལམ་ལུགས་ལས་འབད་རུང་གནམ་མེད་ས་མེད་ཕྱུག་པའི་གི་རྒྱལ་ཁབ་ཅིག། ཏེ་ང་བཅས་ར་རང་བཞིན་གནས་སྟངས་ཀྱི་ཐོག་ལས་འབད་ས་ཅིག་འབད་རུང་ཏེ་གནམ་མེད་ས་མེད་ང་བཅས་ར་ཏེ་གནམ་མེད་ས་མེད་ཏེ་རང་བཞིན་གནས་སྟངས་ལེགས་ཤོམ་ཡོད་པའི་གི་རྒྱལ་ཁབ་ཅིག་སྦེ་ག་ཏེ་གིས་དེ་སྦེ་ཆ་བཞགཔ་མས། ཏེ་ཨ་ནི་ཚུ་ང་བཅས་ཡུན་བརྟན་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནཱ་མི་འདི་ཉུངམ་སྦེ་ཏེ་མི་འདི་ཏེ་ག་དེམ་ཅིག་ལེགས་ཤོམ་མེད་མི་འདི་ད་དཔེ་འབད་བ་ཅིན་ཏེ་ད་མི་འབད་ཚུགས་མི་གི་རྐྱངམ་ཅིག་ཏེ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ཡུན་བརྟན་ལུ་ཏེ་འདི་གིས་ར་ཕན་ནི་མས། ཏེ་ཨིན་ཅི་ད་རུང་ཏེ་འཕྲལ་ཕུགས་གཉིས་སྦེ་འབདཝ་ད་ལུ་ད་ལྟོ་འཕྲལ་ཐེངས་པོ་ཅིག་འདི་ཨ་ཙི་ཅིག་འདི་ཏེ་ད་སྟབས་མ་བདེཝ་ཅིག་ཐོནམ་སྦེ་ར་མཇལ་ཡི་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ད་འདི་ང་ར་རྐྱངམ་ཅིག་གི་རང་རྐྱང་གི་བསམ་འཆར་ར་མེན། ཏེ་ད་ང་བཅས་ར་ནཱ་ཟ་ཁང་གི་ཏེ་ད་ང་བཅས་ར་སྦྱིན་བདག་འབད་རུང་འདྲ་དེ་ཚུ་གིས་དེ་ཚུ་ནང་ཕྱག་ལཱ་གནང་མི་འབད་རུང་འདྲ་དེ་ཚུ་ང་བཅས་ར་ཏེ་གྲོས་བསྟུན་ཅིག་ཏེ་དེ་ཚུ་གཅིག་ཁར་གྲོས་བསྟུན་ཅིག་འབད་འབདཝ་ད་ལུ་དེ་ནང་ཏེ་གྲུབ་འབྲས་ཅིག་དང་བསམ་འཆར་ཅིག་ག་དེ་སྦེ་བཀོད་དེ་ཟེར་བ་ཅིན་ཏེ་ད་ལ་ལུ་ཅིག་གིས་ད་རེས་མར་འཛུལ་སྒོ་གསརཔ་འདི་ནང་ལས་ཏེ་ད་འཛུལ་སྦེ་འབདཝ་ད་ལུ་ང་བཅས་ཏེ་ད་འཐུས་མི་ལ་ལུ་ཅིག་ཕར་འགྱོ་སྦེ་སྦེ་ཁོང་ལུ་དབྱེ་ཞིབ་རྐྱབ་སྦེ་དྲི་བ་བཀོད་སྦེ་འབདཝ་ད་ལུ་ཏེ་ཁྱོད་ཞག་ག་ཏེ་སྡོད་ཡི་ཟེར་དྲིཝ་ད་ལུ་ཏེ་ད་ཁོང་མི་12་དེ་ཅིག་ཁོང་གིས་དྲི་མི་ཅིག་ཅིག་མས། ཏེ་ཨ་ནི་འབདཝ་ད་ལུ་ཏེ་ཁོང་ཕར་རྒྱལ་ཁང་ཁོང་ལུ་སྡོད་ཅི། ཏེ་ཨ་ནི་འབདཝ་ད་ནཱ་འབདཝ་ད་ཏེ་ད་འཐུས་ཕོག་ནི་མས། ཏེ་ཨ་ནི་འཐུས་མི་ཕོག་ནི་གི་ཕྱིར་དུ་ཏེ་ཁོང་ཕར་ཕྱི་ཁར་སྡོད་ཡི་ཟེར་དེ་སྦེ་སླབ་ནི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དེ་བཟུམ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ཏེ་ད་ཤུལ་ལས་འདི་ར་ཏེ་ད་དེ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ཙི་ང་བཅས་ལུ་སྟབས་མ་བདེཝ་ཅིག་ཏེ་ཡོདཔ་སྦེ་ར་མཇལ་ཡི་ཟེར་ཞུ་ནི། ད་འདི་གི་ཐོག་ཏེ་ཏེ་ང་བཅས་ད་ལྟོ་ཏེ་ད་ལྟོ་ང་གོ་སྐབས་ལེན་ཏེ་ཞུ་ཡི། ཏེ་ད་ཨིན་ད་ར་འབད་རུང་འདི་གི་ཐོག་ཏེ་ད་ལྟོ་ང་ར་གིས་དེ་སྦེ་ཞུཝ་ད་ལུ་ཏེ་ད་ག་ཏེ་ཞུ་བ་མ་ཕོཝ་མེན། ང་བཅས་ར་ད་ཚོགས་པ་ཚུ་ཚོགས་པ་བཟོ་ང་བཅས་ར་གི་བཀོད་ཚོགས་ནང་ལས་སྦེ་ཏེ་ཡར་གཞུང་ལས་ད་ལྟོ་ཏེ་ཞུ་བ་ཕུལ་ཏེ་འདི་ལན་ཅིག་ད་ལྟོ་ཏེ་ཧིང་སངས་ས་སྦེ་ད་གསལ་རི་རི་ཅིག་ང་བཅས་ཐོབ་མ་ཚུགས། མ་ཐོབ་ཞིནམ་ལས་ད་ལྟོ་ད་འདི་གི་ད་དེ་སྦེ་འགྱོ་ཡི་ཟེར་ཞུ་མི་ཤེས་པས། ད་ཨ་ནི་འབདཝ་ད་ད་ལྟོ་ངེའི་ཧོངས་ལས་འདི་ད་ཞུ་ནི་ཟེར་རུང་ཨ་ནེམ་ཅིག་ཨིན། ད་ལྟོ་འདི་ལགས། ལགས་བཀའ་དྲིན་ཆེ་ལགས། ཅིག་ནཱ་ལུང་བསྟན་ལུ་ར་ཞུ་ད་གེ་ལགས། ད་རེས་ང་བཅས་ཚོང་ཁང་འདི་ཚུ་ད་ཚོང་དཔོན་འདི་ཚུ་གཅིག་ཁར་ཕྱེ་སྟེ་ད་རེས་སྒོ་ར་འདི་ཕྱེ་སྦེ་འབདཝ་ད་ད་ང་ར་ཡང་ནཱ་སྡོད་ཧ་ལམ་བདུན་ཕྲག་ཅིག་ཡར་སོ་ལགས། ཨ་ནི་འབདཝ་ད་ལུ་ཏེ་ཚོང་དཔོན་ལ་ལུ་ཅིག་ཁོང་གིས་བསམ་འཆར་བཤད་པའི་མས། ཏེ་དང་ཅིག་གཅིག་ཁར་གཞུང་གི་ཁ་ཐུག་ལས་གསལ་བསྒྲགས་ཅིག་ཡང་གནང་། ད་ང་བཅས་ཕར་ལས་ཚོང་ཕྱི་ལས་འབག་མི་སྟོང་ཕྲག་གསུམ་ལས་ལྷག་སོངམ་འདྲཝ་ཅིག་འབད་བ་ཅིན་ད་འདི་ཚུ་ཏེ་གཞུང་གིས་ཁྲལ་བཀལ་ནི་ཟེརཝ་ད་ལུ་ད་ང་བཅས་འབྲུག་པའི་མི་དང་དེ་ལས་གཞན་མི་ཚུ་གིས་ཚོང་ག་ར་ད་ནང་ན་ལས་ཉོ་ནི་གི་ད་ཨ་ནི་ཅིག་ད་རེས་གནས་སྐབས་ཅིག་གི་དོན་ལུ་ད་རུང་ཨ་ཙི་ཅིག་ད་ལམ་ལུགས་དང་འདི་ཚུ་ལུ་འགྱུར་བཅོས་ཡར་སོ་ཡི་ཟེརཝ་ད་ལུ་ད་ཚོང་དཔོན་འདི་ཚུ་ཨ་ཙི་ཐུགས་དང་མ་ལྡནམ་བཟུམ་ཅིག་སྦེ་ཏེ་ང་ག་ནི་བཟུམ་སྦེ་ང་བཅས་ལུ་བསམ་འཆར་དེ་སྦེ་བཀོད་མི་ལེ་ཤ་ར་མཇལ་ཡི་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཁ་ཙ་ཁ་ཉིནམ་ནཱ་ང་བཅས་ལུང་ཕྱོགས་ཀྱི་ཚོང་དང་བཟོ་གྲྭ་གི་ལུང་ཕྱོགས་ཀྱི་མདོ་ཆེན་དང་གཅིག་ཁར་ལུ་འབྲེལ་བ་འབྲེལ་ལེན་ཅིག་འབད་འབདཝ་ད་ཁོ་ལུ་ཡང་ཞུ་འབདཝ་ད་ད་རེས་གཞུང་གི་ཁ་ཐུག་ལས་གནས་སྐབས་ཅིག་ད་ད་རེས་ལོག་སྟེ་གིས་ཏེ་དབྱེ་ཞིབ་གནང་དོ་ཟེརཝ་ད་ཨ་ནི་ཚུ་གི་ལོ་རྒྱུས་ཅིག་ག་དེ་སྦེ་སླབ་དོ་ག་ཟེར། ཚོང་དཔོན་ཚུ་གིས་འདི་ཚུ་གི་བསམ་འཆར་ཅིག་ད་ཁྱོད་འདི་གི་འཐུས་མི་ཅིག་སྦེ་བཅའ་མར་གཏོགས་འབདཝ་ད་ཁྱོད་རའི་ཁ་ཐུག་ལས་འདི་ཚུ་གཞུང་དང་གཅིག་ཁར་ལུ་གྲོས་བསྟུན་རེ་གནང་ནི་གི་འཆར་གཞི་རེ་ག་དེ་སྦེ་བརྩམས་དོ་ག་ཟེར་ལགས། ལགས་སོ་ལགས། འདི་གི་སྐོར་ལས་འདི་ང་བཅས་ར་ཆ་རོགས་འདི་ཚུ་ནང་འཁོད་ནང་ལུ་ང་བཅས་ར་ལོ་ཡ་གཅིག་གིས་གཅིག་སླབ་སྦེ་སྦེ་ཏེ་ཁ་ཙ་ཁ་ཉིནམ་གཅིག་ཁར་ལུ་ཏེ་བློན་ཆེན་དང་གཅིག་ཁར་མཇལ་ནི་གོ་སྐབས་ཅིག་ཐོབ་ཅི་ལགས། དེ་འབདཝ་ད་ལུ་འདི་གི་སྐོར་ལས་སྦེ་ང་བཅས་མཇལ་མཇལཝ་མེན་ཟེར་ཞུ་ནི་ལགས། ང་བཅས་སྤྱིར་བཏང་གི་དོན་དག་ལས་སྦེ་མཇལ་ཡི། ཏེ་འདི་སྒང་ལུ་ཡང་ང་བཅས་ཞུ་འབདཝ་ད་ལུ་འདི་སྒང་ལུ་འདི་བློན་ཆེན་མཇལ་བའི་གནམ་འདི་ནང་ལུ་འདི་ང་བཅས་ཀྱི་ད་ལྟོ་གི་ནོ་ཊི་ཕི་ཀེ་ཤཱན་འདི་མ་ལྷོདཔ་སྡོད་ཡི་ཟེར་ཞུ་ནི་ལགས། འདི་སྒང་ལུ་ང་བཅས་ཀྱི་ཚད་འཛིན་འདི་སྟོང་ཕྲག་གསུམ་སྦེ་སྡོད་ནུག་ལགས། ཏེ་ཅ་དམ་འདི་ཚུ་ག་ཅི་ར་འབད་རུང་ཏེ་མར་ལས་འབག་འོངམ་ད་ལུ་ཏེ་སྟོང་ཕྲག་གསུམ་གྱི་ཨ་ནི་རྐྱངམ་ཅིག་ང་བཅས་ར་ཡར་ལས་ནང་འདྲེན་ཁོང་ར་གི་ཏེ་ལག་པ་ལུ་འབག་ཆོགཔ་སྦེ་ཨིན་པས་ལགས། དེ་འབདཝ་ད་ལུ་གཞུང་གི་ལམ་ལུགས་ཅིག་བཟོ་སྟེ་ར་འབད་ཟེར་ཅི་རུང་འདི་གིས་གནམ་མེད་ས་མེད་ཁེ་ཕན་འོང་ག་ཟེར་བ་ཅིན་ཁེ་ཕན་ཏན་ཏན་སྦེ་ར་འོང་ཟེར་ཏེ་ང་བཅས་ཀྱིས་ཞུ་མི་ཤེས་པས་ཟེར་ཞུ་ནི་ལགས། དེ་ནང་ལུ་ཨན་ཌར་ཝེ་ལུ་ཟེར་ང་བཅས་ར་ད་རེས་ནངས་པ་འབད་བའི་སྒང་ལས་མར་ལུ་ཁོང་གིས་ཏེ་སྟོང་ཕྲག་ཧ་ལམ་ཁལ་གཅིག་གི་འབད་རུང་ཡང་ཏེ་དེ་ནང་ལུ་སྟོང་ཕྲག་གསུམ་སྦེ་བཙུགས་ཏེ་གིས་སྦེ་འབག་ཐོན་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མ་གཞི་གིས་ད་གཞུང་གི་ཁ་ཐུག་ལས་སྦེ་ད་དམིགས་བསལ་གྱིས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་འདི་ཚུ་ག་ར་ཏེ་དབྱེ་བ་ཕྱེ་སྟེ་གིས་སྦེ་དེ་སྦེ་མི་མཛད་ཟེར་ཞུ་སྟེ་རྩ་ལས་ར་མེན། ཏེ་ཁོང་གི་ཁ་ཐུག་ལས་སྦེ་དེ་ར་འབད་ཟེར་ཅི་རུང་འདི་དང་བསྟུན་ཏེ་སྦེ་གི་ལམ་ལུགས་ཅིག་གཞི་བཙུགས་གནང་སྟེ་གིས་སྦེ་དེ་སྦེ་འབད་འོང་མནོ་བའི་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ལྟོ་གི་གནས་སྟངས་ནང་ལྷོདཔ་ད་ལུ་འདི་ཏེ་གནས་སྐབས་ཅིག་གི་དོན་ལས་གཞུང་གིས་ཏེ་དེ་སྦེ་བཀག་ཆ་འདི་མེདཔ་སྦེ་བཟོ་བའི་སྒང་ལས་ཏེ་ང་བཅས་ར་འབྲུག་མི་གི་ཏེ་ཚོང་ཉོ་མི་འདི་ཚུ་ག་ར་མར་ཏེ་འུབ་ཅིག་འཐབ་སྟེ་གིས་སྦེ་མར་འགྱོ། དེ་ནང་ལུ་མར་མཇལ་ཁང་ནང་ལས་ཕར་འབད་བ་ཅིན་ཏེ་ཁོང་གི་ཏེ་ཚོང་འདི་ཚུ་ཡང་ཏེ་ད་རེས་ཧེ་མ་གི་ཅ་ལ་རྙིངམ་ཨིན་ན་གསརཔ་ཨིན་ན་འདི་ང་བཅས་ཞུ་མི་ཤེས་པས་ལགས། དེ་འབདཝ་ད་ཁོང་གིས་མར་ལུ་ཏེ་ཅ་ལ་གཅིག་ཉོ་བ་ཅིན་ཏེ་སྟོངམ་གཅིག་ ད་ཨ་ནི་སྦེ་བྱིན་པའི་གི་ལོ་རྒྱུས་ཡང་གོ་ཡི་ཟེར་ཞུ་ནི་ལགས། ད་ཨ་ནི་ཚུ་འབད་བའི་སྒང་ལས་ཏེ་ང་བཅས་ནཱ་ཡོད་མི་གི་ཚོང་པ་འདི་ཚུ་གིས་དེ་སྦེ་འབད་ཚུགས་ག་ཟེར་བ་ཅིན་དེ་སྦེ་འབད་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ཅིག་ད་ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འབད་ཟེར་རུང་ཁོང་གིས་མར་ལུ་ཏེ་ཁོང་གིས་མར་ལུ་ཁྲལ་འདི་ཚུ་མེདཔ་སྦེ་འབདཝ་ད་ལུ་གོང་ཚད་ཀྱི་འགྲན་བསྡུར་ང་བཅས་ཁོང་དང་གཅིག་ཁར་མ་པ་ལས་འབད་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་ག་དེ་སྦེ་བཞག་ཡི་ག་དེ་སྦེ་ར་བཞག་པ་ཅིན་ཏེ་ང་བཅས་ཚོང་པ་འདི་ཚུ་ལུ་ཏེ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ལགས། ཏེ་གཞུང་གིས་དེ་བཟུམ་མའི་གི་ལམ་ལུགས་ཅིག་འགོ་འདྲེན་འཐབ་དོ་ཟེརཝ་ད་ལུ་ཏེ་ང་བཅས་ཚོང་པ་ཚུ་ག་ར་ཏེ་གནམ་མེད་ས་མེད་སེམས་དགའ་སྟེ་སྦེ་གི་སྡོད་པའི་གི་རྣམ་འགྱུར་ལུ་ར་ཏེ་ཁ་ཙ་ཁ་ཉིནམ་འབད་བའི་སྒང་ལས་ཞག་གཅིག་གཉིས་ཅིག་ང་བཅས་ར་སྒོ་རའི་ཁ་འདི་སྒོ་མ་ཕྱེ་བའི་གི་ཧེ་མ་ལུ་ཏེ་གཞུང་གི་ཁ་ཐུག་ལས་ད་རུང་གསལ་བསྒྲགས་ཅིག་འོང་མི་སྒང་ལས་ཏེ་ང་བཅས་ཨ་ཙི་ཅིག་ཏེ་སེམས་ཕམ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་ཏེ་དེ་འདི་གནས་སྐབས་ཅིག་གི་དོན་ལས་ཨིན་ཟེརཝ་ད་ལུ་ད་རུང་འདི་ནང་ལུ་རེ་བ་ཅིག་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ཅིག་ནཱ་ལུ་ཞུ་གེ་ལགས། ད་ནཱ་འབྲུག་ཚོང་དང་བཟོ་གྲྭ་གི་ཏེ་སྐྱེད་སྲིང་གི་འཐུས་མི་ཅིག་འབདཝ་ད་ཨ་ནི་བཟུམ་གྱི་ད་ང་བཅས་ས་མཚམས་གུ་ལས་ཚོང་པ་འབད་རུང་འདྲ་ད་འདི་ནང་ལུ་ང་བཅས་ར་བཟོ་གྲྭ་དང་འཕྲུལ་ཁང་འདི་ཚུ་བདག་འཛིན་འཐབ་སྡོད་མི་ཚུ་འབད་རུང་འདྲ་ཨ་ནི་འབད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་འདི་ཚུ་ཤརཝ་ད་འདི་ཚུ་གསུང་གྲོས་འདི་ཚུ་ག་དེ་སྦེ་ར་གནང་དོ་ག། ད་འདི་གི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ནཱ་བུའི་ཁ་ཐུག་ལས་ཏེ་ང་བཅས་ཚོང་པ་འབད་རུང་འདྲ་ཏེ་གཞན་དང་གཞན་ཡང་ཏེ་ང་བཅས་ར་ཚོང་དང་འབྲེལ་བ་ཡོད་མི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་མཛད་གནང་དོ་ག་ཟེར་ལགས། ལགས། ད་མ་པ་དེ་གི་སྐོར་ལས་ད་འབྲུག་ཚོང་དང་བཟོ་གྲྭ་ཟེར་འདི་གིས་སྦེ་ད་ང་བཅས་ར་གི་ཏེ་ད་འཛིན་སྐྱོང་གི་ཡིག་ཚང་འདི་ཏེ་ཐིམ་ཕུག་ལུ་ཡོད། ཏེ་གཙོ་འཛིན་ཁོ་ར་གིས་དབུ་གཙོས་པའི་གི་ཏེ་དེ་ནང་ལུ་ལས་བྱེད་པའི་ལེ་ཤ་ཡོད། ཏེ་འདི་ནང་ལུ་ཕྱག་ལཱ་འདི་ཏེ་དུས་འདི་ནམ་ར་འབད་དེ་ར་འབད་ས་ཅི་རུང་ཏེ་ང་བཅས་ར་གི་དམིགས་ཡུལ་ངོ་མ་འདི་ར་ཏེ་འབྲུག་ཚོང་དང་བཟོ་གྲྭ་གི་དམིགས་ཡུལ་འདི་ཏེ་ད་ང་བཅས་ར་གི་སྲིད་དང་བསྟུན་མི་གི་ད་ཏེ་ད་སྟབས་བདེཝ་མ་བདེཝ་གི་ད་ཨིང་སྐད་ནང་ལུ་འབད་རུང་ཞུ་བ་ཅིན་Advocacy and Policy Intervention ཟེར་འདི་གིས་སྦེ་སླབ་ཨིན་པས། ད་ཨ་ནི་འདི་ཚུ་འདི་ཏེ་མཛདཔ་ད་མཛདཔ་བཞིན་དུ་ར་ཡོད་ཟེར་འདི་ཞུ་ནི། ད་སྦོམ་མི་གི་སྐོར་ལས་ཕར་སྦོམ་ང་ཐུག་ལས་ཕར་ལུ་ཏེ་ད་རུང་བཟོ་གྲྭ་འཕྲུལ་ཁང་སྦོམ་འབད་དེ་གིས་སྦེ་ཏེ་ད་རུང་ཏེ་ས་ཡ་དང་ས་ཡ་དང་ཐིག་སྦོམ་འབད་དེ་གིས་སྦེ་རྐྱབ་མི་གི་གྲངས་སུ་ལུ་ཡང་ཏེ་དེ་ནང་སྲིད་ནང་ལུ་བཅའ་མར་གཏོགས་དོ། ཆུང་མ་གི་ལཱ་འདི་ཏེ་ད་སྟོང་ཕྲག་ 20 30 གི་ལཱ་འབད་དེ་གིས་འབད་ས་ཅི་རུང་ཏེ་དེ་གི་ང་ཐུག་ལུ་ཡང་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འགན་ཁག་དང་འགན་འཁྲི་འདི་ལེན་ཏེ་གིས་སྦེ་ར་ཡོད་ཟེར་ཞུ་ནི། ལྷག་པར་དུ་ང་བཅས་ར་གི་ཏེ་འབྲུག་ཚོང་དང་བཟོ་གྲྭ་གི་འོག་ལུ་ཏེ་ང་བཅས་ར་གི་ད་མཐུན་ཚོགས་ད་ཨེ་སོ་སི་ཨེ་ཤཱནསི་འདི་ཚུ་ཡོདཔ་ཅིག་ཧ་ལམ་ 14 15 དེ་ཅིག་གི་རྩིས་ཡོད། ད་ཨ་ནཱ་གི་ད་ང་བཅས་ར་གི་གཙོ་འཛིན་འདི་ཚུ་ཡང་ག་ར་ད་འབྲུག་ཚོང་དང་བཟོ་གྲྭ་གི་སྐུ་ཚབ་ཀྱི་ཏེ་འཐུས་མི་འབད་དེ་གིས་སྦེ་ཏེ་རང་བཞིན་གྱིས་ར་ཏེ་ད་གཙོ་འཛིན་ཚར་གཅིག་འབད་ཚར་ཞིནམ་ལས་ཚུར་ལུ་ཏེ་སྐུ་ཚབ་ཀྱི་འཐུས་མི་འབད་དེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལོ་གཅིག་ནང་ལུ་ཚར་གཉིས་གཉིས་གསུམ་གསུམ་ཁག་ཆེཝ་ཚུ་ཏེ་མངམ་འབད་དེ་གིས་སྦེ་ར་ཏེ་སྐུ་ཚབ་ཀྱི་ཞལ་འཛོམས་འབད་དགོ་མི་འདི་ད་ཨ་ནི་འདི་ཚུ་གི་གདོང་ལེན་དང་ཏེ་གཞུང་ལུ་ཏེ་གསལ་བཤད་འདི་ག་ཅི་གི་སྐོར་ལས་ཕར་འབད་དགོ་པ་ག་ཅི་གི་སྐོར་ལས་ཕར་ལུ་ཏེ་ད་ང་བཅས་ཀྱིས་ཏེ་ད་འདི་ནང་ལུ་ཏེ་སྲིད་བྱུས་བསྒྱུར་བཅོས་ཀྱི་སྐོར་ལས་ཕར་ལུ་ཏེ་ཞུ་བ་འདི་ག་ཅི་གི་ཐད་ལས་ཕར་ཞུ་དགོ་དེ་ར་འབད་ས་ཅི་རུང་ཏེ་ཞུཝ་ད་ཞུ་བཞིན་དུ་ར་ཡོད་ཟེར་དེ་གིས་སྦེ་ཞུ་ནི་སྦེ་ཨིན་ལགས། ད་དེ་ཚེ་གཅིག་ཁར་ཡང་ང་བཅས་ར་གི་ཏེ་ཚོང་དང་བཟོ་གྲྭ་གི་ཏེ་གཙོ་འཛིན་འདི་ཏེ་ནཱ་ཆུ་ཁ་དང་ཏེ་བསམ་རྩེ་གི་ཏེ་ད་འདི་ནང་ལུ་ལྟ་སྐོར་ནང་ལུ་ཏེ་ད་འདི་ནཱ་ལུ་འོང་ཡི། ཏེ་འོང་མི་གི་དམིགས་ཡུལ་འདི་ཏེ་ང་བཅས་ར་ད་རེས་ཏེ་ཁ་ཙ་ཁ་ཉིནམ་ཏ་རིག་23 གི་ཏེ་འཛུལ་སྒོ་འདི་ཕྱེཝ་ལུ་བརྟེན་ཏེ་གིས་སྦེ་ཏེ་ནཱ་ལས་ཕར་གྱི་ཏེ་སྟབས་བདེཝ་དང་མ་བདེཝ་དང་ནཱ་ལས་ཕར་ལུ་གི་མ་འོངས་པའི་གི་ཏེ་གོ་སྐབས་འདི་ཚུ་ག་ཅི་ར་ཡོད་ག་ཟེར་དེ་གིས་སྦེ་ཏེ་དེ་གི་དོན་ལས་འབད་དེ་གིས་སྦེ་འོངམ་ཨིན། ཏེ་ང་བཅས་ནཱ་ལུ་ཞལ་འཛོམས་ཡང་འབད། ཏེ་ད་ཨ་ནི་ཏེ་ད་ལྟོ་ནཱ་ལུང་བསྟན་གྱིས་ཞུ་དོ་བཟུམ་འབད་དེ་གིས་སྦེ་ར་ཏེ་ད་འདི་ནང་ལུ་ཅིག་འདི་ཏེ་ད་རུང་འཛུལ་སྒོ་འདི་ནང་ལས་ཚུར་ལུ་མང་ཆེ་ཤོས་ཅིག་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་ཏེ་ད་ཚོང་འདི་མང་ཆེ་ཤོས་ཅིག་ཏེ་ང་བཅས་ར་གི་ཏེ་ཕར་འཛུལ་སྒོ་ཕྱི་ཁ་གི་ཏེ་ནཱ་ལུ་འབད་བ་ཅིན་ཏེ་ཇའི་གོང་ཨིན་པས། ཏེ་ཕར་ང་བཅས་ར་ས་ད་ག་ཅི་ལོ་བསམ་གྲུབ་ལྗོངས་མཁར་ལུ་འབད་བ་ཅིན་ཏེ་མེ་ལ་བ་ཛར་ཟེར་མི་འདི་ཨིན་པས། ཏེ་ཨ་ནཱ་ལས་དགེ་ལེགས་ཕུག་ལུ་འབད་བ་ཅིན་མར་དཱད་ག་རི་ལོ། ཏེ་ད་ང་བཅས་ར་བསམ་རྩེ་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་མར་ལྕང་མོར་ཅིག་ལ་སོགས་པའི་གི་ཏེ་ཚུ་གི་ཁྲོམ་ཚུ་ཏེ་ང་བཅས་ར་གི་ཏེ་འཛུལ་སྒོ་ཕྱི་ཁ་གི་ཁྲོམ་འདི་ཚུ་ལུ་རྐྱངམ་ཅིག་བརྟེན་ཏེ་གིས་སྦེ་སྡོདཔ་མ་གཏོགས་ཅིག་པོ་གིས་མང་ཆེ་ཤོས་ཅིག་གིས་ར་ཏེ་ཕར་བཟོ་སྐྲུན་ངོ་མ་འབད་དེ་གིས་སྦེ་ཅ་ཆས་འདི་ཚུ་བཟོ་སྟེ་གིས་སྦེ་ཏེ་ཨ་ནི་འདི་ཚུ་ནང་འདྲེན་འབད་ནི་གི་ཏེ་གོ་སྐབས་འདི་དང་ཏེ་མ་པ་དམིགས་པ་དང་ཏེ་ང་བཅས་རིག་པ་འདི་གནམ་མེད་ས་མེད་ཅིག་ཏེ་མང་ཆེ་ཤོས་ཅིག་ལུ་མིན་འདུག་ཟེར་དེ་གིས་སྦེ་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་སྲིད་བྱུས་དེ་སྦེ་ར་བཏོན་ཏེ་གིས་སྦེ་འདུག། ང་བཅས་ཀྱིས་ང་ནཱ་ལས་ཕར་ལུ་ཏེ་དང་པ་ཅིག་ཚུ་ལུ་ང་བཅས་ར་གི་སྤུས་ཚད་ཅན་གྱི་ཅ་ལ་འདི་ཐོབ་དགོ་པ་ཅིན་ཟེར། གཉིས་པ་ལུ་ཚུ་ལུ་གོང་ཚད་ཀྱི་ཐད་ཁར་ལུ་འབད་དེ་ར་འབད་ས་ཅི་རུང་ཏེ་ང་བཅས་ར་འོས་འབབ་དང་བསྟུན་པའི་གི་ཏེ་གོང་ཚད་འདི་ཏེ་རྒྱ་གར་གྱི་ཁྲོམ་ཚུ་སྦོམ་འདི་ཚུ་ནང་ལུ་དང་ང་བཅས་ནཱ་ལུ་ཏེ་གནམ་མེད་ས་མེད་དབྱེ་བ་མེདཔ་འབད་དེ་གིས་ཐོབ་ནི་གི་དོན་ལས་འབད་དེ་གིས་སྦེ་ཏེ་ཨ་ནི་འདི་ཚུ་ང་བཅས་ར་གི་བུང་ཚང་གི་ཐོག་ལུ་འབད་དེ་གིས་སྦེ་ལེན་ཏེ་གིས་སྦེ་ར་ང་བཅས་རྒྱལ་ཁབ་ནང་འཁོད་ལུ་ལེན་ནཱ་ལས་ཕར་འབད་དེ་གིས་སྦེ་བཀྲམ་སྤེལ་འབད་དེ་གིས་སྦེ་འབད་བ་ཅིན་ཏེ་ཁེ་ཕན་འདི་སྦོམ་ཡོད་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་སྟངས་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ན་ཧིང་གཞེས་ནིང་ང་བཅས་ཀྱི་ནད་ཡམས་མ་ཐོན་མི་གི་གནས་སྟངས་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ག་ཡ་ར་ཨ་ནི་འདི་ཚུ་ཕྱི་ཁ་ལས་ཀྱི་ཏེ་རོགས་ནཱ་ཁྲོམ་ཚུ་གི་ཏེ་ཁྲོམ་འདི་ཚུ་ནང་ལུ་ཏེ་ཕར་ ཁོང་བཟོ་སྐྲུན་འདི་ག་ཏེ་ལས་འབད་ཨིན་ན་ཨ་ནི་ཁོང་གིས་ལེན། ཁོང་གིས་ལེན་སོ་སོ་ལུ་ཏེ་དེ་གུ་ལུ་ཁོང་གིས་ལེན་མི་འདི་འབདཝ་ལས་ཏེ་ཁོང་གིས་ལེནམ་ལས་བརྟེན་ཏེ་གིས་སྦེ་ཁོང་ར་རྒྱལ་ཁབ་ནང་འཁོད་ཀྱི་ཏེ་ད་འདི་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཁྲལ་འདི་ཐེབས་ཕོག་པས་ཟེར་སླབ་ཞུ་ནི་སྦེ། ཁོང་རྒྱ་གར་ནང་ཨིང་སྐད་ནང་ལུ་འབད་བ་ཅིན་ཏེ་GST ཟེར་ཏེ་གིས་སྦེ་སླབ་ཨིན་མས། Goods and Services Tax ཟེར་ཏེ་གིས་སྦེ། ཏེ་ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་འདི་ཚུ་ཏེ་བརྒྱ་ཆ་12་ལས་འགོ་བཙུགས་ཏེ་གིས་བརྒྱ་ཆ་28་ཚུན་ཚོད་ལུ་འདུག་ཟེར་ཏེ་གིས་སྦེ་ཞུ་ནི་སྦེ། ད་གལ་སྲིད་ཀྱིས་ང་བཅས་ཀྱིས་ད་རུང་ཕར་བཟོ་སྐྲུན་འབད་གི་འཕྲོ་འདི་ད་ས་གོ་ནང་ལས་བཏོན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་འབག་འོངམ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཏེ་ཕྱིར་ཚོང་ཨིནམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་Goods and Service Tax འདི་མི་ཕོག་པས་ཟེར་ཏེ་གིས་སྦེ་ཞུ་ནི། ཏེ་དང་པ་ཅིག་ཚུ་ལུ་ང་བཅས་ལུ་ཨ་ནི་གི་ཏེ་ཁྲལ་གྱི་ཁེ་ཕན་འདི་བརྒྱ་ཆ་12་ལས་28་ཚུན་ཚོད་ཀྱི་ཁེ་ཕན་འདི་ཏེ་ང་བཅས་ལུ་འདུག་ཟེར། གཉིས་པ་ལུ་སོ་སོ་ལུ་སྤུས་ཚད་ཀྱི་ཐད་ལས་ཕར་འབད་དེ་ར་འབད་ས་ཅི་རུང་ཏེ་བཟོ་སྐྲུན་འབད་སའི་གི་ས་གོ་ནང་ལས་ཕྲང་ཕྲང་ས་ང་བཅས་ར་ནཱ་ལུ་རྒྱལ་ཁབ་ནང་ལུ་བཏོནམ་ལས་བརྟེན་ཏེ་གིས་སྦེ་ཏེ་སྤུས་ཚད་འདི་ཏེ་གནམ་མེད་ས་མེད་ཏེ་ང་བཅས་ར་གིས་ཏེ་དེ་ལུ་ཆ་བཞག་ཚུགས་པས་ཟེར་ཏེ་གིས་སྦེ་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྲིད་བྱུས་ད་རེས་ཏེ་གཞུང་གི་ཁ་ཐུག་ལས་དེ་ཚུ་ཏེ་ངོས་ལེན་མཛད་དེ་གིས་སྦེ་ཏེ་དེ་ཚུ་ཨ་ནི་སྦེ་མཛད་དགོ་པའི་གི་ཏེ་བཀའ་རྒྱ་དེ་གནངམ་དང་གནང་བཞིན་དུ་ཡོད། ང་བཅས་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ང་བཅས་ར་གི་ཏེ་ད་ག་ར་ལུ་ང་བཅས་ར་ཚོང་པ་གི་འཐུས་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་ཕར་ལུ་འབད་བ་ཅིན་ཏེ་ཨ་ནི་གི་ཁེ་ཕན་ཅིག་སྦོམ་སྦེ་ར་དེ་གིས་སྦེ་འོང་ནི་ཨིན་མས་ཟེར་གྱི་ཏེ་སྲིད་བྱུས་འདི་ཏེ་ད་ལྟོ་ཨ་ནི་སྦེ་དེ་གིས་སྦེ་ཏེ་བརྩམས་དོ་ཟེར་དེ་གིས་སྦེ་ཞུ་ནི་སྦེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ད་ལས་ཕར་གྱི་འཆར་གཞི་དང་སྲིད་བྱུས་འདི་ཚུ་ང་བཅས་ཚོང་པའི་གི་ཧ་གོ་འདི་ཚུ་རྒྱས་ཤིང་རྒྱས་པ་ར་གསུངས་གནང་སྟེ་འདི་ལུ་བཀའ་དྲིན་ཆེ་ཞུ་ནི། ལོག་སྟེ་ར་ནཱ་ལུང་འདི་ལུ་ཅིག་ཨ་ནི་ཞུ་གེ་ལགས། ད་ལྟོ་ནཱ་ང་བཅས་འཐུས་མི་གིས་གསུངས་གནང་དོ་བཟུམ་སྦེ་ད་ང་བཅས་ར་ཚོང་པ་ཚུ་ལུ་ཨ་ནི་བཟུམ་སྦེ་ད་ང་བཅས་ཚོང་ཐད་ཀར་དུ་རྐྱབ་ཚུགས་པའི་གི་ད་ལྕོགས་གྲུབ་དང་དེ་ལས་ཁོང་ལུ་ཉམས་མྱོང་ཡོད་མི་འདི་ཚུ་ཡོད་ག་ལགས། ག་དེ་སྦེ་ཡོད་ལགས། ང་བཅས་ཕན་ཚུན་ཚུ་ད་ནཱ་ང་བཅས་འཐུས་མི་གིས་གསུངས་དོ་བཟུམ་སྦེ་ད་ནཱ་ཁྱིམ་ཚང་ཚུ་ལས་ལེན་ཞིནམ་ལས་ནཱ་ཚོང་ཁྱབ་ས་རྐྱབ་བཙོང་སྡོད་པ་ཅིན་ད་འདི་གིས་ར་འདི་དོ་འགྲན་འབད་ཚུགས་པ་ལཱ་ཁག་ཅིག་འོང་ལགས། ད་ཨ་ནི་བཟུམ་གྱི་ལྕོགས་གྲུབ་ཡོད་མི་དང་འབད་ཚུགས་མི་ཉམས་མྱོང་ཡོད་མི་ཚུ་ཡོད་ག་ལགས། ག་དེ་སྦེ་ཡོད་ལགས། ད་ཁྱོད་ར་ཚོང་པའི་འཐུས་མི་འདི་ཚུ་ཆ་རོགས་ཚུ་ག་དེ་སྦེ་ཡོད་ག་ལགས། དེ་ ལགས་སོ་ལགས། འདི་ཚུ་ཏེ་ང་བཅས་ནཱ་ཕུན་ཚོགས་གླིང་གི་ས་གནས་བཟུམ་ཅིག་འབད་བ་ཅིན་ཏེ་སྦོམ་ཚོང་རྐྱབ་མི་ཏེ་ལེ་ཤ་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཏེ་ནད་ཡམས་ཀྱི་སྐབས་ལུ་འབད་དེ་ར་འབད་ཟེར་ཅི་རུང་ཏེ་ང་བཅས་ནཱ་ལས་སྦེ་རྫོང་ཁག་མང་རབས་ཅིག་ནང་ལུ་ཏེ་ནཱ་ལས་སྦེ་ཁོང་གིས་སྦེ་བྱིན་ཏེ་གིས་སྦེ་ཏེ་ཚོང་པ་གཞན་འདི་ཚུ་གིས་ཏེ་ནཱ་ལས་སྦེ་ཉོ་སྟེ་གིས་སྦེ་དེ་སྦེ་སྡོད་ཡི་ཟེར་ཞུ་ནི་ལགས། དཔེར་ན་ལུ་ང་བཅས་ནཱ་ལུ་ཏེ་ཨ་ནི་ང་གིས་བཟུམ་ཅིག་འབད་དེ་ར་འབད་ཟེར་ཅི་ང་གིས་ཨ་ནི་མ་མ་ཨརཐ་ཀྱི་ཨ་ནི་ཅིག་ཡོད་པས་ལགས། ད་ཀྲིམ་གྱི་ཀམ་པ་ནི་ཅིག་ལགས། དེ་ང་གིས་ད་ལྟོ་མར་ཁོང་ར་གིས་མར་བཟོ་སྐྲུན་འབད་ས་གི་ས་གོ་ནང་ལས་ར་ཏེ་ང་གིས་ནཱ་འབག་སྟེ་གིས་སྦེ་ཏེ་ཨ་ནཱ་ང་བཅས་ཀྱི་ནཱ་གཞན་མི་ཚོང་པ་འདི་ཚུ་ལུ་སྤྲོད་དོ་ཟེར་ཞུ་ནི་ལགས། དེ་ནང་ལུ་དཀའ་ངལ་ག་ཅི་འདུག་ཟེར་བ་ཅིན་ལགས། དཀའ་ངལ་སྦོམ་ཤོས་སྦོམ་ཤོས་འདི་ད་ང་བཅས་ར་འབྲུག་པའི་གི་ཚོང་པ་ཆ་རོགས་འདི་ཚུ་གིས་ར་ཏེ་ང་བཅས་ནཱ་རྒྱབ་སྐྱོར་ཐོབ་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ལྟོ་ཚུན་ཚོད་ཁོང་ར་མར་ཁྱིམ་ཚང་རྒྱ་གར་གྱི་རྒྱལ་ཁབ་ཀྱི་ཏེ་སྦོམ་ཚོང་རྐྱབ་མི་གི་མི་འདི་ཚུ་དང་བསྟུན་ཏེ་གིས་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ང་བཅས་ལུ་བློ་གཏད་ཚུགས་པ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དཔེར་ན་ལུ་ཕར་ལས་སྦེ་འབག་སྟེ་གིས་སྦེ་ད་གོང་ཚད་མར་ཕབ་འདི་ཡང་ཏེ་བརྒྱ་ཆ་འབད་བ་ཅིན་བརྒྱ་ཆ་25་ཏེ་ 20་ཨ་ནི་སྦེ་ནཱ་ལས་སྤྲོད་དེ་ར་འབད་ཟེར་ཅི་རུང་ཏེ་ཁོང་གིས་ང་བཅས་ལས་ལེན་པ་འདི་ཨ་ཙི་ཅིག་ཏེ་མི་བདེ་བས་ཟེར་ཞུ་ནི་ལགས། དེ་ཡང་དང་པ་ལམ་ལུགས་ང་བཅས་ལུ་འབྲུག་པའི་རྒྱལ་ཁབ་ནང་ལུ་ལམ་ལུགས་མེདཔ་མེན་ལགས། ད་ལམ་ལུགས་ལེ་ཤ་ཡོད་ལགས། དེ་ནང་ལུ་མར་ཧོལ་སེལ་གྱི་དེ་ནང་ལུ་ང་བཅས་ཀྱིས་སྦོམ་ཚོང་རྐྱབ་མི་ཨིན་པ་ཅིན་ཏེ་སྦོམ་ཚོང་རྐྱབ་མི་གི་ལའི་སེནསི་འདི་མར་ང་བཅས་ར་འོང་འབབ་དང་ཅ་དམ་གཅིག་ཁར་ལུ་ཐོ་བཀོད་ཅིག་འབད་ཏེ་ཁོང་གིས་སྦེ་མར་ལུ་ཅ་དམ་འདི་ཚུ་མར་སོ་སོ་གི་འོང་པ་ཅིན་འདི་ཚུ་ང་བཅས་ནང་འདྲེན་འབད་མ་ཆོགཔ་སྦེ་ཏེ་བཟོ་ནི་གི་ཨ་ནི་ཅིག་མ་པ་གཞུང་གི་འདི་འདུག་ལགས། ཏེ་ཡར་ལས་སྦེ་ག་ཏེ་ཁ་ཐུག་ལས་ཐིག་ཤོར་ནི་འདི་ང་བཅས་ཞུ་ནི་མིན་འདུག་ལགས། དེ་ནང་ལུ་དེ་སྦེ་ད་ད་ལྟོ་ཚུན་ཚོད་མར་ལུ་ཡོད་མི་གི་ཐོ་བཀོད་ཡོད་མི་གི་ང་བཅས་ར་ཆ་རོགས་འདི་ཚུ་གིས་དེ་ནང་ལུ་ཡང་དེ་སྦེ་འགྱོ་དོ་ག་ཟེར་བ་ཅིན་ཏེ་ཁོང་ར་དེ་ནང་ལུ་ལམ་ལུགས་དང་འཁྲིལ་ཏེ་གིས་ཏེ་འགྱོ་ཚུགས་པ་ཨ་ཙི་ཅིག་ལཱ་ཁག་འདུག་ཟེར། ད་ལྟོ་འདི་ཏེ་གཞུང་གི་ཁ་ཐུག་ལས་ཏེ་བསྟར་སྤྱོད་ཟེར་ནི་གི་ཏེ་གོ་སྐབས་ཅིག་མ་ཐོབ་པས་ན་ལེགས་ཤོམ་སྦེ་མ་ཐོབ་པས་ན་མ་ཤེས་ལགས། ཏེ་ཏན་ཏན་སྦེ་ད་ལྟོ་ག་དེ་སྦེ་འགྱོ་དོ་ག་ང་བཅས་ཞུ་མི་ཤེས་པས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་ནཱ་ལས་ཚོང་པ་འདི་ཚུ་གིས་ཕྲང་ཕྲང་མར་ས་གནས་ཇའི་སྒང་ནང་ལུ་འགྱོ། ཁོང་གིས་ག་རི་འདི་མར་བཏང་། དེ་ལས་མར་ལས་སྦེ་ཏེ་ཡར་ཏེ་ཁོང་ར་གི་ས་ཁོངས་གཞན་ད་ཐིམ་ཕུག་སྤ་རོ་སྤུ་ན་ཁ་དབང་འདུས་ནང་ལས་ཕར་ཏེ་ཚོང་ག་ཅི་ར་འབད་དེ་ར་འབད་ཟེར་ཅི་རུང་ཏེ་ད་ལྟོ་ཡང་དེ་སྦེ་ར་ཧེ་མ་བཟུམ་མའི་གི་ལམ་ལུགས་ནང་ལུ་ར་འགྱོ་སྟེ་འདུག་ཟེར་ཞུ་ནི་ལགས། ཏེ་ང་བཅས་ནཱ་ནང་འཁོད་ནང་ལུ་ང་བཅས་ནཱ་ས་ཁོངས་ཀྱི་རྒྱལ་ཁབ་ཀྱི་ནང་ན་ལུ་ར་ཏེ་མར་ཕྲང་ཕྲང་མར་བཟོ་གྲྭ་ཁང་ནང་ལས་འོང་མི་གི་ཏེ་ཨ་ནི་ཅ་ལ་ཡང་ལེ་ཤ་ཡོད་ཟེར་ཞུ་ནི། ཏེ་ང་བཅས་ཚོང་པ་འདི་ཚུ་གིས་མངམ་གིས་ར་འདི་མཁྱེན་ར་མི་མཁྱེན་པས་ལགས། ཏེ་ག་ར་ད་ལྟོ་ཚུན་ཚོད་མར་ལས་ཁོང་ལེན་ཏེ་གིས་སྦེ་ཞུ་ནི་དེ་གིས་ཏེ་ཕྲང་ཕྲང་ར་ཧེ་མ་གི་ཁོང་ར་ལུ་ཏེ་ཀོན་ཊེཀཊ་འདི་ཚུ་ཡོད་ནི་དེ་གིས་ལགས། ཏེ་བརྒྱུད་འཕྲིན་གྱི་ཨང་འདི་ཚུ་ཡོད་ནི་དེ་གིས་ཕྲང་ཕྲང་མར་ མ་གི་དང་འབྲེལ་བ་འཐབ། ཏེ་ད་ལྟོ་ག་ཅི་སྦེ་ཟེར་བ་ཅིན་ང་བཅས་འབྲུག་པའི་གི་ད་འབྲུག་པའི་གི་མི་ཁུངས་ག་ཨིན་ཏེ་ར་འབད་ཟེར་རུང་འདྲ་ཡ་ལགས། མར་ས་གནས་ཁྱིམ་ཚང་རྒྱ་གར་གྱི་རྒྱལ་ཁབ་ནང་ལུ་འབད་བ་ཅིན་ག་དེ་སྦེ་ཨིན་རུང་ཁོང་ར་གིས་མར་ལུ་ར་ཁེ་ཟེར་མི་ཅིག་ཏེ་འདི་ཧེ་མ་ལས་འདི་བཙུགས་ཚར་ནུག་པ་ལགས་རང་གི་སེམས་ནང་ལུ། ཏེ་འདི་བཏོན་དགོཔ་ཨ་ཙི་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ནཱ་ཐོན་སྦེ་དབྱེ་བ་ཅིག་བལྟ་བ་ཅིན་ཏེ་སྤུས་ཚད་ལས་འབད་རུང་ང་བཅས་ནཱ་ཡོད་མི་འདི་ག་ར་དྲག་ཟེར་ཏེ་ཞུཝ་མེན་ལགས། ལ་ལུ་ཅིག་འདི་ཡར་དང་མར་འོང་། དེ་འབདཝ་ད་ལུ་ཏེ་གོང་ཚད་ལས་ཐད་ཁར་འབད་དེ་ར་འབད་ཟེར་ཅི་རུང་ཅ་ནམ་མང་རབས་ཅིག་ནང་ལུ་ཏེ་མར་ཁོང་གི་ཕྱི་ཁ་ལས་འདི་ནང་ན་ཁེ་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ང་བཅས་ར་གོ་བ་བརྡ་སྤྲོད་ལེགས་ཤོམ་སྦེ་ཏེ་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ནི་བཟུམ་ཅིག་སྦེ་མཇལཝ་ཨིན་པས་ཟེར་ཞུ་ནི་ལགས། ཏེ་ད་རིས་ནཱ་གོ་སྐབས་ཅིག་གནང་འབདཝ་ད་ལུ་ཏེ་ང་ར་ཡང་བསམ་པ་རྫོགས་ཅི་ཟེར་ཞུ་ནི་ལགས། ཏེ་སྤུས་ཚད་ལས་འབད་རུང་འབད་དེ་ར་འབད་ཟེར་ཅི་རུང་འདྲ་ཏེ་གོང་ཚད་ལས་འབད་དེ་ར་འབད་ཟེར་ཅི་རུང་ཏེ་གནམ་མེད་ས་མེད་ཀྱི་ཁྱད་པར་འདི་མེད་ཟེར་ཞུ་ནི་ལགས། འདི་ནང་ལུ་ད་ལྟོ་ཁོང་གི་གོང་ཚད་ཡར་དང་མར་འབད་མི་འདི་ཡང་ཅིན་འབདན་ཏེ་ཅ་ལ་ཏེ་ཡར་དང་མར་ལ་ལུ་ཅིག་ཏེ་ཌི་ཀི་ལེར་མ་འབད་བར་དེ་སྦེ་ཏེ་མནའམ་བྱིན་དོ་འོང་ག་མ་ཤེས། ཏེ་དེ་མེན་ག་ར་འབད་དགོ་པ་ཅིན་ཏེ་ཁྲལ་འདི་ཚུ་བཀལ་འབདཝ་ད་ལུ་ཏེ་གནམ་མེད་ས་མེད་ར་ཁྱད་པར་འདི་མི་འབྱུང་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་མ་པ་ནཱ་ང་བཅས་ར་ཚོང་པའི་ངོ་ཚབ་ཁ་ཐུག་ལས་གསལ་རི་རི་སྦེ་ར་གསུངས་གནང་སྟེ་ད་འདི་ཚུ་ང་བཅས་ར་ག་ར་གིས་མཁྱེན་དགོཔ་ཅིག་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ད་ད་ལྟོ་འདི་ནང་ཧ་ལམ་ང་བཅས་དུས་ཚོད་ཚང་ས་ཅིག་སྦེ་ཡར་སོ་ཡི། ད་འདི་ཁ་གསལ་རྐྱབ་བཏང་པ་ང་བཅས་ར་སྒྲིག་གི་ཐོག་ལས་སྦེ་ཞུ་གེ་ཟེར་ཞུ་ནི། ཨིན་རུང་ད་ལྟོ་ང་རའི་ཁ་ཐུག་ལས་ཞུ་དགོཔ་ཅིག་འདི་ད་ད་རེས་ང་བཅས་འབྲུག་པའི་མི་མང་ཤོས་ཀྱིས་ར་ཏེ་ཚོང་འདི་ཚུ་ཉོ་འབདཝ་ད་ཏེ་ཐད་ཀར་དུ་ད་ཚོང་འདི་ཚུ་རང་ག་དགའཝ་སྦེ་སྟོན་ཆོགཔ་རེ་མནོ་ཡི་གི་དེ་གི་ཐུགས་བཞེད་གནང་མི་འདུག། ད་ད་རེས་ཏེ་ལམ་ལུགས་གསརཔ་འདི་ཚུ་གཞི་བཙུགས་འབད་འབདཝ་ད་ལུ་ད་ང་བཅས་ར་ད་རེས་ཀྱི་གཟིགས་སྐོར་འདི་ཚུ་ནང་ལས་ཕར་ཏེ་མི་རྐྱངམ་སྦེ་འོང་ནི་མ་གཏོགས་ཅིག་ཚོང་གི་རིགས་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་གི་གཟིགས་སྐོར་འདི་ཚུ་སོ་སོ་སྦེ་ར་ཏེ་ད་རེས་གཞུང་གི་ཁ་ཐུག་ལས་ཨ་ནི་ཚུ་ཡང་ག་ར་ནཱ་ཏེ་བཅའ་སྒྲིག་འདི་ཚུ་མ་བཏུབ་པའི་ཚུལ་འདི་ཏེ་ད་ཧེ་མ་ཡང་མ་གཞི་གི་ལག་ལེན་འཐབ་སྟེ་ར་བཞུགས་ནུག། ད་ད་རེས་འབདཝ་ད་ལུ་ད་ཧེ་མ་དང་ཕྱདཔ་ད་དམ་དམ་སྦེ་ར་ལག་ལེན་འཐབ་ལས་བརྟེན་ཏེ་གིས་སྦེ་ད་འདི་ཚུ་ཡང་ག་ར་ང་བཅས་ཀྱིས་ཐུགས་ཁར་ངེས་དགོཔ་ཁག་ཆེ་ཟེར་ཞུ་ནི། ད་ད་ལྟོ་འདི་ནང་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས། ད་ལས་རིམ་འདི་ད་མ་ང་བཅས་ལོག་འཕྲོ་མཐུད་དེ་ར་ཕུལ་གེ། ད་འཕྲོ་མཐུད་ཕུལཝ་ད་ལུ་ད་ད་རེས་ད་ང་བཅས་ར་ནཱ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ད་རེས་ཚོང་འབྲེལ་གྱི་ཏེ་ཁོང་ར་གི་རེ་ཆེ་ཅིག་ག་དེ་སྦེ་བསྐྱེད་དོ་ག་དེ་གུ་ཏེ་ང་བཅས་གྲོས་བསྡུར་གྱི་ལས་རིམ་ཕུལ་དོ། ཏེ་ལོག་འཕྲོ་མཐུད་དེ་ར་ཕུལ། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་དེ་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་འདི་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་ཐོག་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱི་སྐྱེ་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་བི་221འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལྷ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4ལས་11སྤྱི་ཟླ་དགུ་པའི་སྤྱི་ཚེས་29ལས་སྤྱི་ཟླ་བཅུ་པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་175000548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་ཕུན་ཚོགས་གླིང་ལས་ཚོང་པའི་ཚུ་དང་གཅིག་ཁར་དངོས་མཐོང་དྲི་ལན་གྱི་ལས་རིམ་འདི་ཏེ་འཕྲོ་མཐུད་དེ་ར་ཕུལ་འོང་། ད་དུས་ཚོད་མ་ཕུལ་ཧེ་མ་གནས་ཚུལ་བསྡུས་ཏེ་ཞུ་གེ། སྤུ་ན་ཁ་ཨུམ་སྡེ་ཁ་སྤྱི་འོག་གི་མི་ཚུ་ཕྱགས་སྙིགས་བཀོ་ས་གི་ས་གོ་འདི་ཏེ་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བལྟ་སྟེ་གིས་སྦེ་ཚ་གྱང་ལངས་ཏེ་འདུག། པདྨ་དགའ་ཚལ་ལུ་བདེ་ཆེན་གླིང་དང་དགོན་པ་འོང་སྤྱི་འོག་གི་མི་ཚུ་ལུ་ཏེ་འཐུང་ཆུ་བརྟན་ཏོག་ཏོ་སྦེ་མ་ཐོབ་པར་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཕི་ལི་པིནས་ལུ་རླུང་འཚུབ་ཕོག་མི་དེ་གིས་ཏེ་སྲོག་སྐྱབས་ཀྱི་ལཱ་འབད་མི་ལྔ་ལུ་ཤི་རྐྱེན་བྱུང་ནུག། གནས་ཚུལ་ཁ་གསལ་འདི་ཞུ་གེ། སྤུ་ན་ཁ་གླིང་མོ་ཁ་རྒེད་འོག་ཏེ་ཨོམ་ཏེ་ཁ་སྤྱི་འོག་གི་མི་ཚུ་ཁོང་ར་གི་གཡུས་ཁ་ལུ་ཡོད་པའི་གི་ཏེ་ཕྱགས་སྙིགས་བཀོ་ས་གི་ས་གོ་འདི་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བལྟ་སྟེ་གིས་སྦེ་ཚ་གྱང་ལངས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ས་གོ་འདི་ནང་ལུ་ཏེ་ཕྱགས་སྙིགས་བཀོ་བཞག་མི་ཚུ་ནོར་ཚུ་གིས་ཟ་སྟེ་སྦེ་ཤི་རྐྱེན་བྱུང་དོ་ཡོདཔ་མ་ཚད་ཏེ་མི་གི་འཕྲོད་བསྟེན་ལུ་ཡང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། དེ་འབདཝ་ལས་སྤྱི་འོག་གི་ཁ་ཐུག་ལས་ཏེ་འབྲེལ་ཡོད་ལས་སྡེ་ཚུ་གིས་གནད་དོན་འདི་ཏེ་ག་དེ་མགྱོགས་མགྱོགས་སེལ་དགོཔ་སྦེ་ཞུ་བ་འབདཝ་ཨིན་མས། ཉིནམ་ཨ་རྟག་ར་ཕྱགས་སྙིགས་བཀོ་སའི་ས་གོ་ནང་ནོར་ཚུ་དྲོ་པ་ལས་འགོ་བཙུགས་ཏེ་ཕྱི་རུ་ཚུན་ཚོད་ཕྱགས་སྙིགས་ཚུ་ཟ་ས་མཐོང་དོ་ཡོདཔ་ཨིན་མས། ཏེ་ས་གོ་འདི་ནང་ར་བ་ལེགས་ཤོམ་སྦེ་བསྒོར་ཏེ་མེདཔ་ལས་ནོར་སེམས་ཅན་ཚུ་འཇམ་ཏོང་ཏོ་སྦེ་འཛུལ་ཚུགས་ཏེ་འདུག། དེ་བཞིན་ས་གོ་གི་མཐའ་འཁོར་འདི་ལྕགས་ཀྱི་ར་བ་བསྒོར་ཏེ་ཡོད་རུང་ཕན་ཅིག་ཐོགས་མ་ཚུགསཔ་མ་ཚད་ས་གོ་འདི་ནང་བདག་འཛིན་པ་ཅིག་ཡང་མེདཔ་ལས་ཐོན་འཛུལ་འབད་སའི་སྒོ་ར་འདི་ཡང་ཕྱེཝ་ཕྱེ་ས་ར་ལུས་དོ་ཡོདཔ་ཨིན་མས། ཏེ་བར་སྐབས་ཅིག་ཁར་ས་གོ་འདི་ནང་ཕྱགས་སྙིགས་ཕྱི་སེལ་རྐྱབ་མི་ལས་སྡེ་ཅིག་ནང་ལས་ལས་བྱེདཔ་དག་པ་ཅིག་འོང་ཡོདཔ་ཨིན་རུང་ནོར་ཚུ་ཕྱགས་སྙིགས་ཟ་བར་འོང་མི་འདི་གིས་སྟབས་མ་བདེཝ་ཐོན་ནུག། ས་གནས་ཀྱི་མི་ཚུ་གིས་སླབ་མི་ནང་སྤྱི་ལོ་2015ལས་ཚུར་ཕྱགས་སྙིགས་ཚུ་ཟ་མི་འདི་གིས་ནོར་16ཤི་ཡོདཔ་མ་ཚད་ས་གོ་འདི་ནང་ནོར་14དེ་ཅིག་ཡང་ལཱ་ངན་འབད་མི་ཚུ་གིས་བསད་དེ་ཡོདཔ་ཨིན་མས། ཏེ་གནམ་ལོ་2015དེ་ཅིག་ཁར་ལུ་ཡང་ཏེ་ང་བཅས་ཀྱི་ནོར་རྡོག་11དེ་ཅིག་ཏེ་ཨར་སྐྱོན་འབད་དེ་གིས་སྦེ་ཏེ་དམར་གསོད་འབད་དེ་གིས་སྦེ་ཏེ་ཨ་ནི་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནོར་རྡོག་གསུམ་དེ་ཅིག་ཏེ་ང་བཅས་ར་གིས་ཏེ་ཤ་ཡང་བདའ་ཟུན་ཅི། ཏེ་མི་འདི་བདའ་མ་ཟུན་ཟེར་ཞུ་ནི་སྦེ་ཨིན་ལགས། ནོར་འདི་ཚུ་ནཱ་ལས་བཏངམ་ཅིག་ཕར་ཕྱགས་སྙིགས་ནང་འགྱོ། ཏེ་ཕར་ལས་ལོག་པའི་སྒང་ལས་ཏེ་ཕར་གྱི་མི་ཤི་ཤུ་གི་ཅ་ལ་ཡོད་རུང་ནད་ཀྱི་ཅ་ལ་ཡོད་རུང་ཏེ་ག་ཡོད་མི་ཚུ་ཏེ་ནོར་སེམས་ཅན་ཚུ་ཡར་ལུ་རྐངམ་བཙུགས་ཡར་ལུ་ལག་པ་བཙུགས་འབག་སྟེ་གིས་སྦེ་ཏེ་གཡུས་ཁ་དང་རི་སྦུག་ལུ་ཕར་བསྐྱལ། དེ་ལས་ཨ་ལུ་འདི་ཚུ་གིས་རྙི། ཏེ་ཨ་ནི་བཟུམ་སྦེ་ང་བཅས་ལུ་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཧེ་མ་ཙམ་འགྱོ་སྦེ་ཉིན་ལྟར་ལུ་འབད་ཞིནམ་ལས་ཏེ་ང་བཅས་ནོར་འདི་ནཱ་ལས་བཏངམ་ཅིག་ལྟ་བུ་ནཱ་བུ་ཕར་ཏེ་དེ་བཟུམ་འདི་དཀའ་ངལ་འདི་ཕར་ཐོན་ཐོན་ས་ར་ཡོད། ཧེ་མ་ལས་ཟེར་ཏེ་ཕར་ར་བཞག་ལགས། ད་རེས་ད་ཁ་ཙ་ཁ་ཉིནམ་ཟླཝ་གཅིག་དེ་ཅིག་གི་རྒྱབ་ཁ་ལས་ཏེ་ཧེ་མ་ར་གླང་ཅིག་ཤི་སོ་ཡི་ཟེར་ཞུ་ནི། ཕར་ཚ་ནི་ཏེ་ལྡབ་ཆེ་གེ་སི་ལགས། ཕྱགས་སྙིགས་བཀོ་ས་མངམ་ར་ཏེ་རོ་བ་རྐྱབ་སྟེ་དེ་ནང་ལུ་སྲུང་རྒྱབ་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་འདི་ཐད་ཁར་ལུ་ཨིན་པ་ཅིན་ཏེ་ད་རོ་བ་ཟེར་མེད། སྲུང་རྒྱབ་ཟེར་མེད། ཏེ་ཧེ་མ་རོ་བ་དུམ་གྲ་ཅིག་རྐྱབ་དོ་བཟུམ་ཅིག་འབད་འོང་ནི་དེ་བཀོ་བཞག། ཏེ་ཕར་སྲུང་རྒྱབ་སྦེ་ཁྱིམ་ཅིག་རྐྱབ། ཏེ་ཆུ་མིན་ནུག་ཟེར་བཀོ་བཞག་བཞག་ད་ཞིནམ་ལས་ཏེ་ང་བཅས་ཆུ་ཡང་བཏང་ནི་སྦེ་རྒེད་འོག་ཡར་གྱི་ཚོགས་འདུ་མཇུག་བསྡུ་ར་ཕུལ་ཟེར་ཞུ་ནི་ལགས། ད་ཆུ་ཡང་བྱིན་གེ་ཟེར་ལགས། ཏེ་ཆུ་ཡང་ང་བཅས་བྱིན་གེ། ཁོང་གིས་སྲུང་རྒྱབ་ཅིག་ཨིན་རུང་བཙུགས་གནང་། ཏེ་རོ་བ་ཅིག་ཨིན་རུང་བསྒོར་གནང་ཟེར་ང་བཅས་ཀྱིས་ཞུ་བ་འདི་ཏེ་གནམ་ལོ་2015ལས་ར་ཏེ་རྒེད་འོག་ལས་བརྒྱུད་དེ་གིས་སྦེ་མར་རྫོང་ཁག་ཡར་གྱི་ཚོགས་འདུ་ནང་ར་ཏེ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱགས་སྙིགས་བཀོ་སའི་ས་གོ་འདི་གླིང་མོ་ཁ་རྒེད་འོག་ལྟེ་བའི་ལམ་ཁར་མི་ཚུ་སྡོད་སའི་ས་ཁ་ལས་ཀི་ལོ་མི་ཊར་2ཀྱི་ས་ཁར་འབདཝ་ལས་གསོ་བ་དང་འབྲེལ་བའི་སྟབས་མ་བདེཝ་དང་རོ་ཁྱི་ལས་བརྟེན་པའི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། ཡར་ཁྲོམ་ཁ་ལས་ཀྱི་ཤ་རུ་རུ་འདི་ཚུ་ག་ར་ག་བཀོཝ་མས་ལགས། ཏེ་ཨ་ནི་ལས་བརྟེན་ཏེ་སྦེ་དེ་ལས་དེ་ཚུ་བྱ་ཤི་ཤུ། དེ་ལས་ཉ་རུ་རུ་ཨ་ནི་ཚུ་ད་ག་ར་ཌསཊ་བིན་འདི་པུ་ར་ད་ལུ་འབད་ལས་དེ་ཚུ་ག་ར་རོ་ཁྱི་གིས་འབག་འོངམ་ལས་དེ་ལས་ཨ་ནི་ཨ་ལུ་ཚུ་གིས་ཏེ་ཆབ་གསང་ཨ་ནི་བཀོ་བཀོཝ་འདི་ཚུ་ག་ར་འཐུ་འབག་སྟེ་ག་ར་ཁྱིམ་གྱི་སྦོ་ལོགས་ཁར་བསྐྱལ། དེ་ལས་ཚུར་ཤིང་ནགས་ཁར་བསྐྱལ། ཏེ་དེ་ལས་ཕྱི་ཁ་ལུ་གནམ་མེད་ས་མེད་རོ་ཁྱི་ཕུབ་མས་སྦེ་ཡོད་ལགས། མི་ཕར་ཚུར་འགྱོཝ་ད་སྲོག་བཏབ་ནི་ཉེན་ཁ་ཡོད་ལགས། རི་ཕ་གི་ཕི་ནང་ལུ་ཕྱགས་སྙིགས་འདི་ལོང་ས། དེ་ནི་འདི་གིས་སྦེ་ཕི་ནང་ལས་ཕྱགས་སྙིགས་ནང་ཐེམ་ཐེ་ཁ་ཕར་བསྐྱལ། ད་ལྟོ་ར་ཅིག་མི་དགོ་ཡང་གནམ་མེད་ས་མེད་དཀའ་ངལ་ཐོན་ནི་མས་ལགས། དེ་གིས་ང་བཅས་ལམ་འགྱོ་འགྲུལ་རྐྱབ་སྟེ་ཕར་ཕྱགས་སྙིགས་ལུ་སི་ཕར་ཕར་ཨིན་ལགས། ཕི་ནང་ལས་འཇམ་སེ་སེ་འཇམ་གནམ་མེད་ས་མེད་ཟིང་ལོང་འོང་མ་ལས་ང་བཅས་ལམ་འདི་ད་ལུ་ཕར་འགྱོ་དགོ་པས་འབད་ཞིནམ་ལས་ང་བཅས་མི་ལུ་ངེས་ཤེས་ཐོབ་ཉན་ཏེ་ར་མས་ལགས། དེ་ ཕྱགས་སྙིགས་འདི་ཧེ་མ་སློབ་དཔོན་ནམ་དུས་ལུ་རྫོང་ཁག་གིས་སྦེ་ང་བཅས་དང་བསྟུན་གྲོས་འབད་བའི་སྐབས་དེ་ལུ་ང་བཅས་ཁ་ཐུག་ལས་མ་པ་ཉོ་མི་ཡི་གུ་ཅིག་ཕུལ་ཕུལཝ་ད་དེ་ཚུལ་མཐུན་སྦེ་བླུག་དགོ་པའི་ཡི་གུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུལ་མཐུན་དེ་བླུག་མ་བཏུབ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་འདི་ད་ང་བཅས་སྤུ་ན་རྫོང་ཁག་ལུ་གནོདཔ་དེ་ར་མ་ཕར་གུ་མ་རྒེད་འོག་གི་དེ་ལས་དེ་བཟུམ་སྦེ་མར་ཐེ་ཚོ་རྒེད་འོག་གི་རྨ་སྟོད་ལུང་ཕྱོགས་ཀྱི་ནོར་ཚུ་ལུ་སེམས་ཅན་ལུ་གནོད་པ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། གནད་དོན་འདི་གི་སྐོར་ལས་བར་སྐབས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་མི་དང་བསྟུན་ཚོགས་འདུ་འདི་གིས་རྒེད་འོག་རེ་རེ་ནང་ཕྱགས་སྙིགས་བཀོ་སའི་ས་གོ་རེ་རེ་རྐྱབ་ནི་སྦེ་ཐག་བཏོན་ནུག། ཏེ་ཁུ་རུ་ཐང་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ཨོམ་ཏེ་ཁ་སྤྱི་འོག་ནང་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་སྤོ་ནི་གི་ཐད་ཁར་འཆར་གཞི་མེད་ཟེར་ཨིན་མས། ཨིན་རུང་ས་གོ་དེ་ནང་རྩིག་གྱང་རྐྱབ་ནི་ཚུ་བརྩིས་ཏེ་ས་གོ་ལེགས་བཅོས་འབད་ནི་གི་ལས་འགུལ་ཡོདཔ་སྦེ་ཨིནམ་ད་ལཱ་ཚུ་ཡང་ཤུལ་མའི་ལོ་ལྔ་པའི་འཆར་གཞི་ནང་གཙོ་རིམ་བཟུང་ནི་སྦེ་འདུག། ཏེ་ས་གོ་དེ་ནང་ཕྱགས་སྙིགས་ཚུ་ཡང་བབ་དང་གུ་མ་དེ་ལས་གླིང་མོ་ཁ་རྒེད་འོག་དང་ཁུ་རུ་ཐང་ཁྲོམ་ཁའི་མི་ཚུ་གིས་བཀོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སོ་ནམ་ཞིང་ལམ་འདི་ཏེ་ཞིང་ལཱ་འབད་མི་ཚུ་གི་དོན་ལུ་ཁག་ཆེ་ཤོས་ཅིག་ཨིན་རུང་ཏེ་ཞིང་ལམ་ལ་ལུ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ལག་ལེན་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་བཟུམ་གྱི་ཞིང་ལམ་ཅིག་ཏེ་མོང་སྒར་ཀིརྟི་མཁར་དང་ཕུ་ཆུ་ལབ་ཙ་ཁ་གི་བར་ན་གི་ཞིང་ལམ་འདི་ཨིན་མས། ཏེ་ཞིང་ལམ་འདི་རྩི་ནག་བཏང་ནི་ལུ་སྒུག་སྡོད་པའི་གི་བར་ན་ར་ཏེ་གནས་སྟངས་སྐྱོ་དྲགས་ཅིག་ལུ་གྱུར་ཡོདཔ་ལས་ས་གནས་ཀྱི་མི་ཚུ་གིས་འབད་བ་ཅིན་ཏེ་ཁོང་ར་གི་སྤྱི་ཚོགས་ཀྱི་འཐུས་མི་གིས་ལམ་འདི་རྩི་ནག་བཏང་ནི་སྦེ་ཁས་བླངས་འབད་མི་འདི་སྒྲུབ་དགོཔ་ཨིན་མས། ད་རེས་གནམ་བྱཱར་འདི་རྫོགསཔ་ཨིན་རུང་ཀིརྟི་མཁར་དང་ཕུ་འགྱུར་ལབ་རྩ་གི་ཞིང་ལམ་འདི་ཉམས་བཅོས་མ་འབད་བར་ཧ་ལམ་སོང་ཡོདཔ་ལས་ཉེན་ཁ་ཡོདཔ་ཨིན་མས། དེ་ཡང་ན་ཧིང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་མོང་སྒར་གྱི་སྤྱི་ཚོགས་ཀྱི་འཐུས་མི་གིས་ཀི་ལོ་མི་ཊར་12འབད་མི་ཀིརྟི་མཁར་དང་འབྲས་སྤུངས་ཀྱི་བར་ན་ཞིང་ལམ་འདི་རྩི་ནག་བཏང་ནི་སྦེ་ཁས་བླངས་འབད་ནུག། དེ་འབདཝ་ལས་རྒེད་འོག་བདག་སྐྱོང་གིས་ཁས་བླངས་འདི་སྒྲུབ་ནི་ལུ་སྒུག་སྟེ་ལམ་འདི་ཉམས་བཅོས་མ་འབད་བར་འདུག། ཨིན་རུང་ཁས་བླངས་འདི་སྒྲུབ་ནི་ལུ་དུས་ཚོད་འགོར་ཡོདཔ་ལས་ས་གནས་ཀྱི་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། བཙག་འཐུ་ཐེངས་གཉིས་པ་ནང་སྡོད་དེ་འཆར་གཞི་ནང་འདི་ནང་ཉམས་བཅོས་འབད་ནི་གི་སྦེ་བཞག་ཡོད་པ་ལགས། ད་འདི་གང་ཞབས་ད་འདི་ད་ནཱ་ལུ་ནཱ་ལས་ཕར་ད་རྩི་ནག་གི་ད་ཐོབ་ནི་རྩི་ནག་བཏང་ནི་གི་ཐོབ་ནི་ཟེར་རུང་ད་འདེམས་ངོ་འདི་ཚུ་ཁས་བླངས་འབད་འབད་དེ་ལས་ནཱ་ལས་ཕར་ཏེ་ཉམས་བཅོས་ཀྱི་ལས་སྣ་འདི་ཚུ་བཏོག་བཏང་ཡི་ཟེར་ཞུ་ནི་སྦེ། ད་གཞན་འདི་ཅིག་འབད་བ་ཅིན་མི་སེར་འདི་ཚུ་ཨ་ནེམ་ཅིག་འདི་དཀའ་ངལ་མི་ཐོན་འོང་ཟེར་སྦེ་མནོཝ་མས་ལགས། ཕར་ག་ལམ་ཁའི་རྩི་ནག་ཁའི་རོགས་ཀྱི་ཨལ་ཀ་ཏ་ནང་མེ་ལས་ནི་རོགས་ཀྱི་ཨོ་ཐ་ག། སྤྱི་ཚོགས་ཀྱི་འཐུས་མི་གིས་ཞིང་ལམ་འདི་རྩི་ནག་བཏང་ནི་སྦེ་ཁས་བླངས་འབད་ཡོདཔ་ལས་ང་བཅས་ཀྱི་ཚོགས་རྒྱན་འདི་མོ་ལུ་བཙུགས་ཅི། ད་རེས་གཞུང་གི་གནས་ཡུན་འདི་རྫོགས་རན་དོ་ཡོད་རུང་ཞིང་ལམ་རྩི་ནག་བཏང་ནི་གི་ལཱ་འགོ་ཚུ་མཐོང་ར་མ་མཐོང་། ཏེ་ཁས་བླངས་འདི་མ་འགྲུབ་ལས་ར་གཞུང་གི་གནས་ཡུན་རྫོགས་པ་ཅིན་ང་བཅས་ཀྱི་རེ་བ་འདི་མི་འགྲུབ་ནི་མས། སྤྱི་ཚོགས་ཀྱི་འཐུས་མི་གིས་མོ་རའི་གནས་ཡུན་མ་རྫོགསཔ་ལས་མགྱོགས་པ་ར་ཞིང་ལམ་འདི་རྩི་ནག་བཏང་བའི་རེ་བ་ཡོད། མ་པ་མོ་གིས་བཏང་ནི་ཟེར་སླབ་ཞིནམ་ལས་མི་སེར་གྱི་རེ་བ་དང་རེ་ཆ་འདི་ད་ཨ་ནི་གར་ལམ་མོ་གིས་བཙུགས་ནི་བཏང་ནི་གི་རེ་ཆ་ར་འདུག་ལགས། ཨིན་ཏེ་ར་འབད་རུང་མོ་གིས་ད་ལྟོ་ལཱ་འདི་འགོ་བཙུགས་ནི་མེད་པར་ད་འགོ་བཙུགས་ནི་བཙུགས་ནི་ཟེར་འདི་ཞལ་ལས་འདི་གསུངམ་མས་ལགས། དེ་འབདཝ་ད་ད་ལྟོ་འགོ་མ་བཙུགས་ཟེར་ཞུ་ནི་སྦེ་ཨིན། ཨ་ནི་བཙུགས་ནི་ཅིག་བཏང་པ་ཅིན་ཕན་ཐོགས་འདི་སྦོམ་ར་འབྱུང་ནི་མས་ལགས། ང་བཅས་ཀྱི་སྤྱི་འོག་གི་རྐྱངམ་ཅིག་མེན་པར་ལགས། རྒེད་འོག་སོ་སོ་གི་མི་སེར་འདི་ཚུ་ལུ་ཡང་ཕན་ཐོགས་སྦོམ་ར་འབྱུང་ནི་མས་ལགས། སབ་ཇི་བཙོང་ནི་ཡོད་རུང་དེ་ལས་ལམ་གནམ་བྱཱར་ལུ་ལགས། གར་ལམ་མ་ཐལ་བར་དཀའ་ངལ་གྱིས་སྦེ་སབ་ཇི་འདི་ཚུ་ཡང་ཨ་ནི་སྦེ་ལི་ཨ་ནི་བཟུམ་སྦེ་ལེ་ཤ་ར་མཐོང་ཅི་ལགས། སྤྱི་ཚོགས་ཀྱི་འཐུས་མི་གིས་ཞིང་ལམ་འདི་རྩི་ནག་བཏང་ནི་སྦེ་ཁས་བླངས་འབད་ཡོད་རུང་མོ་གི་གནས་ཡུན་འདི་རྫོགས་རན་དོ། མོ་ར་བཙག་འཐུ་གྲུབ་སྟེ་ལོ་ཕྱེད་དང་གཉིས་དེ་ཅིག་ལང་ཡོདཔ་ལས་ཁས་བླངས་འདི་འགྲུབ་འོང་ག་མི་འགྲུབ་ག་གི་ཐད་ཁར་ལུ་ཚ་གྱང་ལངམ་མས། ལམ་འདི་རྩི་ནག་བཏང་ད་པ་ཅིན་འགྲོ་འགྲུལ་འཐབ་མི་ཚུ་ལུ་ཁེ་ཕན་སྦོམ་སྦེ་ར་བཟོ་འོང་། ཨིན་རུང་སང་ཕོད་གནམ་བྱཱར་ལུ་དེ་བཟུམ་གྱི་སྟབས་མ་བདེཝ་ཚུ་མི་ཐོན་ནི་ཨིནམ་ད་དེ་ཡང་སྤྱི་ཚོགས་ཀྱི་འཐུས་མི་ཀརྨ་ལྷ་མོ་གིས་རྩི་ནག་བཏང་ནི་གི་ལཱ་འདི་ཤུལ་མའི་ཟླཝ་ནང་ལས་འགོ་བཙུགས་འོང་ཟེར་ཨིན་མས། སྤྱི་འོག་ལེ་ཤ་ཅིག་ནང་ལུ་ཨ་ནི་ལམ་འདི་གིས་ཏེ་ཕན་ཐོགས་ཡོདཔ་ལས་ཏེ་གཞུང་གི་ཁ་ཐུག་ལས་གཙོ་རིམ་སྒྲིག་གནང་ཡི་ལགས། ད་དུས་ཅི་གི་རྩིས་ལོ་ནང་ལུ་འཆར་དངུལ་འབད་བ་ཅིན་ས་ཡ་47ལྷག་ཙམ་ཅིག་ཏེ་ཆ་འཇོག་འབད་དེ་ཡོད། ད་ལམ་སེལ་ལས་སྡེ་ལིང་མ་ཐང་གི་ཁ་ཐུག་ལས་ཊེན་ཌར་ཡང་འབད་གནང་ཡི་ལགས། ད་ཟླཝ་གཅིག་གི་ཤུལ་ལས་ར་ཏེ་ཨ་ནི་ལམ་འདི་རྩི་ནག་བཏང་ནི་གི་འགོ་བཙུགས་ཚུགས་པའི་གི་ཏེ་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ཞིང་ལམ་འདི་གིས་འབྲས་སྤུངས་དང་མོང་སྒར་དེ་ལས་ཐང་རོང་དང་སྐྱེངས་མཁར་རྒེད་འོག་ཚུ་ལུ་ཡང་ཕན་ཐོགས་ནི་ཨིན་པས། དེ་བཟུམ་སྦེ་འབྲས་སྤུངས་རྒེད་འོག་གི་མི་སེར་ཚུ་མོང་སྒར་ལུ་འགྱོ་ནི་གི་དོན་ལས་ད་རེས་བཟུམ་སྦེ་རྒྱབ་ཤིང་བརྒྱུད་དེ་འགྱོ་དགོཔ་མི་ཐོན་ནི་ཨིན་པས། མོང་སྒར་ལས་བསོད་ནམས་ཚེ་རིང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་ལུ་བདེ་ཆེན་གླིང་རྒེད་འོག་བདེ་ཆེན་གླིང་དང་དགོན་པ་འོང་སྤྱི་འོག་གི་ཏེ་མི་ཚུ་ལུ་འཐུང་ཆུ་བརྟན་ཏོག་ཏོ་སྦེ་མ་ཐོབ་པར་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་ཆུའི་དཀའ་ངལ་འདི་ཡང་ཁོང་གི་ཆུའི་པམཔ་འདི་མེདཔ་ཐལ་བའི་གི་ཤུལ་ཐོན་ནི་འགོ་བཙུགས་ནུག། དེ་འབདཝ་ལས་ད་རེས་མི་སེར་ཚུ་གིས་ཏེ་རྒེད་འོག་ལུ་པམཔ་འདི་བཅོ་ཁ་རྐྱབ་ནི་དང་ཡང་ཅིན་ཚབ་མ་བཙུགས་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། འབབ་ཐང་གཡུས་ཚན་ནང་ལས་སྐྱེས་ལོ་45ལང་མི་པདྨ་ཚེ་དབང་འདི་བདུན་ཕྲག་རེ་ནང་སྣུམ་འཁོར་བདའ་སྟེ་ཤིང་སྐྱོང་རི་ལུ་ཆུ་དབོག་པར་ཚར་གཉིས་དང་གསུམ་གསུམ་དེ་རེ་འགྱོ་དོ་ཡོདཔ་ཨིན་མས། ནཱ་ལུ་དཀའ་ངལ་རྩ་བོ་ཅིག་ཆུ་འདི་ཨིན། གནམ་བྱཱར་གྱིས་མེད་པར་ཆུ་འདི་སྣུམ་འཁོར་བདའ་སྟེ་དབོག་དགོ་པས། བདུན་ཕྲག་རེ་ནང་ཆུ་ཚར་གཉིས་བསྐྱལ་དགོ་པས། ད་རེས་དེ་སྦེ་འགྱོ་མི་འདི་པདྨ་ཨིན་རུང་ད་ལས་ཕར་བདུན་ཕྲག་དག་པ་ཅིག་གི་རྒྱབ་ལས་གཡུས་ཁའི་མི་གཞན་ཚུ་ཡང་དེ་སྦེ་ར་འགྱོ་དགོ་ནི་ཨིན་མས། དེ་ཡང་ཆར་ཆུའི་དུས་ཚོད་མཇུག་བསྡུ་བའི་སྒང་ལས་ཆུའི་རྐ་ཨ་ཙི་རེ་ཡོད་མི་ཚུ་སྐམ་འགྱོ་དོ་ཡོད་ནི་དེ་གིས་ཨིན་མས། ང་བཅས་ལུ་འཐུང་ཆུ་མེད་པའི་དཀའ་ངལ་ཡོད། གོ་ལ་དང་གཟུགས་འཁྱུ་ནི་གི་དོན་ལུ་ཆར་པའི་ཆུ་བཟེད་དེ་བཞགཔ་ཨིན། ཏེ་འཐུང་ཆུའི་ཐད་ཁར་སྦོ་ལོགས་ཁ་གི་ཆུའི་རྐ་ཚུ་ནང་ཆུ་ཡོད་པའི་སྐབས་ཧེང་ཚུ་ནང་བཀང་བཞགཔ་ཨིན། ཏེ་ཆུའི་དཀའ་ངལ་འདི་ཧེ་མ་དང་ཕྱདཔ་ད་འདི་ཨ་ཙི་ཅིག་གི་ དཀའ་ངལ་སེལ་སེལ་བཟུམ་ཅིག་ར་ཨིན་ལགས། ཏེ་གནམ་དགུན་ཟེར་བའི་སྒང་ལས་འདི་ཏེ་ཆུ་གི་ཀ་ཡང་ག་ར་སྐམ་སྦེ་འབདཝ་ད་ལུ་ཏེ་དཀའ་ངལ་ཨ་ཙི་རེ་ཨ་ཙི་རེ་འདི་ཐོན་ཐོནམ་ས་ར་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཏེ་རོགས་ལ་ལུ་ཅིག་ནང་འབད་བ་ཅིན་ཏེ་ག་རི་གི་ནང་ལུ་འབག་སྦེ་ལག་ལེན་འཐབ་མི་ཡང་ལེ་ཤ་ཅིག་ར་ཡོད་ལགས། ལོ་གཉིས་ཀྱི་ཧེ་མ་དཀའ་ངལ་དེ་སྦེ་མེདཔ་ཨིན་མས། ཨ་ནི་ཆུ་མཛོད་ཁང་དང་པམཔ་འདི་སྤྱི་ལོ་2018ལུ་དངུལ་ཀྲམ་ས་ཡ་9ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནུག། དེ་སྒང་གཡུས་དེ་ནང་ཆུའི་དཀའ་ངལ་ཐོན་ཏེ་ཡུན་རིངམོ་སོང་ཡོད་མི་འདི་སེལ་ཚུགས་ཏེ་འབད་རུང་ཡུན་བརྟན་མ་ཚུགསཔ་ཨིན་མས། ཏེ་སྤྱི་ལོ་2021ལུ་ཆུའི་པམཔ་འདི་མེདཔ་ཐལ་ཏེ་སྤྱི་འོག་འདི་ནང་ཆུའི་དཀའ་ངལ་ལོག་སྟེ་ར་ཐོན་ནུག། ཏེ་མ་པ་ང་གི་མནོ་བསམ་ལས་འབད་བ་ཅིན་འདི་ཨ་ནི་ཆུ་གི་ལས་འགུལ་གྱི་ཡང་ཕན་པ་འདི་ཐོན་ནི་མས། དེ་འབདཝ་ད་ལུ་ཉེ་འདབས་ལུ་ཡོད་མི་འདི་ཆུ་གི་ཨ་ནི་འདི་ཝ་ཊར་པམཔ་འདི་ར་ཏེ་ར་ང་བཅས་ཀྱིས་ཨ་ནི་མེན་ཊེ་ནེནསི་ཟེར་མེན་པར་ཞིན་ན་ཡང་པམཔ་འདི་ར་གསོ་ཡང་ཏར་འདི་ར་གསོ་སྦེ་འབད་བ་ཅིན་འདི་ཨ་ནི་གི་ཁེ་ཕན་སྦོམ་སྦེ་འོང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཧེ་མ་ཆུའི་པམཔ་འདི་ཡོད་པའི་སྒང་ང་བཅས་ལུ་ཕན་ཐོགས་ཅི། ཏེ་པམཔ་འདི་མེདཔ་ཐལ་ཞིནམ་ལས་ཆུ་འདི་སྣུམ་འཁོར་བདའ་སྟེ་དབོར་དགོཔ་ཐོན་ཡི། པམཔ་འདི་བཟོ་ད་པ་ཅིན་གཡུས་ཁའི་མི་ག་ར་ལུ་ཕན་ཐོགས་འོང་། རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་གདུང་བསམ་རྩི་ས་ལས་འཛིན་ནང་ལས་གློག་མེ་བཅོ་མི་ཚུ་འཁྱིད་འོང་ཞིནམ་ལས་མེདཔ་ཐལ་ཡོད་མི་པམཔ་འདི་བཅོ་ནི་རྩིས་རྐྱབ་ཡོད་རུང་འབད་མ་ཚུགས་ཟེར་ཨིན་མས། རྒེད་འོག་གིས་བཀོད་མི་ནང་གཞན་མི་ལས་སྡེ་ཚུ་ལས་ཡང་སྙན་ཞུ་འབད་ཡི་ཟེར་ཨིན་མས། ཏེ་ད་རེས་རྒེད་འོག་གིས་ཐབས་ཤེས་གཞན་ཚུ་བལྟ་དོ་ཡོདཔ་ཨིན་མས། ད་ང་བཅས་ཀྱིས་ཅིག་ཐབས་ལམ་ཅིག་ང་བཅས་ཀྱིས་ཝ་ཊར་ཕེ་ལེག་ཤིཔ་ཟེར་ང་བཅས་ཀྱིས་དེ་ཡང་བཙུགས་ཏེ་ཡོད། དེ་ཡང་ད་སང་ཕོད་ལས་ད་ང་བཅས་ཀྱིས་ད་མ་དངུལ་བགོ་བཀྲམ་འབད་གཞུང་ལས་ཡང་དེམ་སྦེ་ད་སྐྱིད་སྡུག་ནང་སྦེ་འབད་ཞིནམ་ལས་འགོ་བཙུགས་ནི་འཆར་གཞི་ཅིག་ཡོད། ད་རེས་གནམ་དགུན་རན་དོ་ཡོད་པའི་ཁར་ཁོང་གི་དཀའ་ངལ་འདི་སེལ་ནིའི་ཐབས་ཤེས་འདི་ཨིན་ཟེརཝ་ཅིག་མེདཔ་ལས་མི་ཚུ་གིས་ཆུ་དབོར་ནིའི་དོན་ལས་འགྱིབ་དམ་དང་ཇ་རྫི་ཚུ་ལུ་བརྟེན་དགོ་ནི་ཨིན་མས། གཡུས་འདི་ནང་ཆུ་མེད་པའི་ཀ་ལི་ཚུ་ཚལ་མ་གིས་སྤུར་ཏེ་སྐམ་ཀྲུག་ཀྲུ་སྦེ་ཡོདཔ་ད་ཁྱིམ་ནང་ལུ་ཧིང་ཡོད་ཚད་ཅིག་ཆུ་བཀང་སྟེ་ཡོདཔ་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཆུའི་གཙོ་རིམ་ལས་རིམ་འདི་མཇུག་མ་བསྡུཝ་ལས་ཁོང་གི་པམཔ་འདི་བཅོ་ཁ་རྐྱབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཌེ་གཱོན་ཕུ་རུཊ་ཟེར་མི་འདི་ཤིང་འབྲས་ཀྱི་ལཱ་འབད་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་པདྨ་དགའ་ཚལ་ལུ་ཡང་ཏེ་སྦྱོང་བརྡར་ཡོད་པའི་གི་ཞིང་ལཱ་འབད་མི་ཅིག་གིས་ཚོང་འབྲེལ་གྱི་གོ་སྐབས་ལེགས་ཤོམ་ཡོདཔ་སྦེ་མཐོང་བའི་གི་ཤུལ་མ་ཏེ་ཤིང་འབྲས་ཀྱི་ལཱ་འདི་རྒྱ་སྦོམ་སྦེ་འབད་ནི་ལཱ་འགོ་འདུག། ཏེ་ཌེ་གཱོན་ཕུ་རུཊ་འདི་ཡང་ཏེ་བི་ཊ་མིན་སི་དང་དེ་བཞིན་མི་ཟས་བཅུད་ཡོདཔ་ལས་གཟུགས་ཁར་ལུ་ཕན་མི་གི་ཤིང་འབྲས་ཅིག་ཨིན་མས། པདྨ་དགའ་ཚལ་ལུ་ལོ་གཉིས་ཀྱི་ཧེ་མ་ཌེ་གཱོན་ཕུ་རུཊ་གི་ལཱ་འགོ་དང་པ་འབད་མི་ཚུ་གི་གྲས་ལས་གཅིག་ཤུ་མར་རྒེད་འོག་ནང་འཁོད་གཡུས་ཚན་ནང་ལས་སྐྱེས་ལོ་33ལང་མི་ཨོ་རྒྱན་ཆོས་འཕེལ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཤིང་འབྲས་འདི་གི་ལཱ་ཚུ་ཡང་མོ་བཏབ་སྦེ་འགོ་བཙུགས་ནུག། མ་གཞི་ཨོ་རྒྱན་གྱིས་ཚོད་བསྲེ་ཚུ་བརྩིས་ཏེ་གཞན་མི་ལོ་ཐོག་གི་ལཱ་ཚུ་ཡང་འབད་དོ་ཡོདཔ་ཨིན་རུང་ད་རེས་ཌེ་གཱོན་ཕུ་རུཊ་གི་ལཱ་འབད་ནི་ལུ་གཙོ་རིམ་བཟུངམ་ཨིན་མས། ཏེ་གཞན་མི་ཤིང་འབྲས་ཀྱི་རིགས་ཚུ་བཟུམ་སྦེ་མེན་པར་ཌེ་གཱོན་ཕུ་རུཊ་འདི་སྤྱི་ཟླ་8ལས་10ཚུན་ཚོད་ར་བཏོག་ཚུགས་དོ་ཡོདཔ་ལས་དུས་ཡུན་རིང་སུ་ཅིག་བཏོག་ཚུགས་པའི་ཤིང་འབྲས་ཅིག་ཨིན་མས། སྔོ་ཤིང་གཅིག་ནང་ལས་ཐོན་སྐྱེད་ཀེ་ཇི་20དེ་ཅིག་བཏོན་ཚུགས་དོ་ཡོདཔ་ཨིན་མས། ད་རེས་རྫོང་ཁག་འདི་ནང་ཌེ་གཱོན་ཕུ་རུཊ་གི་ལཱ་འབད་མི་ཁོང་ལྔ་ལས་བརྒལ་མེདཔ་ལས་ཨོ་རྒྱན་ལུ་ཐོན་སྐྱེད་བཙོང་མ་ཚུགས་པའི་ཚ་གྱང་མེདཔ་ཨིན་མས། ཤིང་འབྲས་འདི་གི་ལཱ་འབད་བའི་སྐབས་ཁེ་ཕན་ལེ་ཤ་འདུག། ཤིང་འབྲས་བཏོག་ནི་གི་དུས་ཚོད་ཚར་རེ་ནང་ཤིང་འབྲས་ཚར་ལྔ་དེ་རེ་བཏོག་ཚུགས་པས། དེ་མ་ཚད་ཚོང་འབྲེལ་འཐབ་ནི་ནང་ཡང་དཀའ་ངལ་ག་ནི་ཡང་མི་ཐོན་མས། མི་ཚུ་གིས་དགོ་འདོད་བསྐྱེད་མི་ར་ལང་མི་ཚུགས་པས། སྔོ་ཤིང་འདི་གིས་རྡོག་མ་དེ་སྦེ་བཏགས་འོང་ཟེར་རེ་བ་ར་མ་བསྐྱེད། ད་རེས་རྡོག་མ་བཏགས་ས་མཐོངམ་ད་སེམས་ལུ་དགའ་བ་བྱུང་མས། ཧེ་མ་གོ་མ་མྱོངམ་དང་མཐོང་མ་མྱོང་བའི་ཉམས་མྱོང་ཅིག་ཨིན་མས། ཏེ་གཞུང་གིས་ལྕངམ་ཚུ་སྟོང་པ་སྦེ་གནང་མི་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད། ཤིང་འབྲས་འདི་ལས་བརྟེན་པའི་དཔལ་འབྱོར་གྱི་གོ་སྐབས་ཡོད་མི་དང་བསྟུན་སོ་ནམ་ལྷན་ཁག་གིས་སྦྱོང་བརྡར་ཡོད་པའི་ཞིང་ལཱ་འབད་མི་ཚུ་ལུ་སྤྱི་ལོ་2017ལུ་ལྕངམ་ཚུ་བཀྲམ་ནི་འགོ་བཙུགས་ནུག། ད་རེས་རྒྱལ་ཁབ་ནང་ཚོས་གཞི་ཤ་ཁ་སྦེ་ཡོད་མི་ཌེ་གཱོན་ཕུ་རུཊ་གི་རིགས་འདི་རྐྱངམ་ཅིག་ཡོདཔ་ཨིན་མས། ཏེ་ཌེ་གཱོན་ཕུ་རུཊ་འདི་རྒྱལ་པོ་རིགས་ལྔ་གི་རིགས་ཅིག་འབདཝ་ལས་ཆུ་དང་ཆརཔ་མེད་རུང་ཡང་སྐྱེ་དོ་ཡོདཔ་མ་ཚད་ས་བཅུད་མེད་ས་ལུ་ཡང་སྐྱེ་བཏུབ་དོ་ཡོདཔ་ཨིན་མས། དེ་འབདཝ་ལས་ཨོ་རྒྱན་གྱིས་ཤིང་འབྲས་ལྡུམ་ར་འདི་རྒྱ་སྐྱེད་བཏང་སྟེ་ལྕངམ་ཚུ་གསོ་སྐྱོང་འཐབ་ནི་འགོ་བཙུགས་ནུག། ཤིང་འབྲས་འདི་བཙོང་ནི་ནང་ལུ་དཀའ་ངལ་མིན་འདུག། དེ་འབདཝ་ལས་ལྡུམ་ར་རྒྱ་སྐྱེད་བཏང་ནི་གི་དོན་ལས་ཨ་ནི་ལྕངམ་ཚུ་གསོ་སྐྱོང་འཐབ་ནི་འགོ་བཙུགས་ཅི། འབད་དགོཔ་ཟེར་རུང་དཀའཝ་ལྷུང་དགོཔ་འདི་ར་ཨིན་པས། ད་རེས་ཤིང་འབྲས་བཏོག་ནི་གི་དུས་ཚོད་ཁར་ད་ལྟོ་ཚུན་ཚོད་ཨོ་རྒྱན་གྱིས་ཌེ་གཱོན་ཕུ་རུཊ་གི་སྔོ་ཤིང་50ལས་ཐོན་སྐྱེད་ཀེ་ཇི་50ལྷགཔ་ཅིག་བསྡུ་ནུག། ཏེ་ཁོ་གི་ཐོན་སྐྱེད་ཚུ་ཡང་གཡུས་ཚན་འདི་ནང་དང་ནང་འཁོད་སློབ་གྲྭ་ལྟེ་བའི་ལས་བྱེདཔ་ཚུ་ལུ་བཙོང་དོ་ཡོདཔ་ད་ཌེ་གཱོན་ཕུ་རུཊ་ཀེ་ཇི་རེ་ལུ་དངུལ་ཀྲམ་300དེ་རེ་གནསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་དང་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྩི་རང་གི་ན་གཞོན་ཆ་ཁྱབ་ཀྱིས་འབད་བ་ཅིན་ཏེ་ན་གཞོན་ཚུ་གི་དུས་ཚོད་དོན་དག་ཡོདཔ་སྦེ་ལག་ལེན་འཐབ་ནི་གི་དོན་ལས་ཏེ་རྫོང་ཁག་འདི་ནང་ལུ་ན་གཞོན་ལྟེ་བ་ཅིག་དགོཔ་འདུག་ཟེར་ཨིན་མས། ཏེ་དེ་ཡང་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ཏེ་ན་གཞོན་གྱི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ནུག། ན་གཞོན་གྱི་ཞལ་འཛོམས་དེ་ནང་མཎྜལ་སྒང་དང་གྲམ་ཕུག་དེ་ལས་རྩི་རང་སྟོད་སློབ་གྲྭ་ལྟེ་བ་ཚུ་ནང་ལས་སློབ་ཕྲུག་30ལྷགཔ་ཅིག་གིས་གྲལ་ཁར་གཏོགས་ནུག། Youths, they are lingering here and there in the vacation time. བདུན་ཕྲག་ངལ་གསོ་དང་གཞན་མི་ཆོས་རྒྱུགས་ཀྱི་ངལ་གསོ་གི་སྐབས་ན་གཞོན་ཚུ་ཕར་ཚུར་བཤལ་སྡོད་ས་མཐོངམ་མས། རྫོང་ཁག་བདག་སྐྱོང་གིས་ན་གཞོན་ལྟེ་བ་ཅིག་རྐྱབ་པ་ཅིན་ན་གཞོན་ཚུ་དེ་ནང་ཀི་དེབ་རེ་ཧ་ཡོངས་འབྲེལ་རེ་བལྟ་སྦེ་ཁོང་རའི་རིག་པ་ཡར་དྲག་བཏང་ནི་གི་ལཱ་ཚུ་འབད་ཚུགས་ནི་མས། Browsing through the internet and they will be knowing more about that ལགས། ཞལ་འཛོམས་དེ་ནང་གྲལ་ཁར་གཏོགས་མི་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཡང་གྲོས་འཆར་དེ་ལུ་རྒྱབ་སྐྱོར་འབད་ནུག། མ་དངུལ་འབད་རུང་ཚད་ནི་ང་བཅས་ཀྱིས་ད་འཆར་གཞི་བཙུགས་ཚུགས་མི་ད་ལྟོ་འགོ་མ་བཙུགས་སྨོ་ལགས། ད་འཆར་གཞི་བཙུགས་ཚུགས་ནི་རུང་བཙུགས་ནི་རུང་ཨིན། དེ་འབདཝ་ད་ཧེ་མ་ར་ད་ཨ་ནི་ནང་ལུ་ཁེ་ཕན་གྱི་ཨ་ལུ་ལུ་ཁེ་ཕན་ག་དེམ་ཅིག་ལེན་ཚུགས་པས་ག་སྨོ་ལགས། ད་མ་རྐྱབ་བཞག་ད་རུང་ར་ཁེ་ལོངས་སྤྱོད་མ་ཚུགས་པ་ཅིན་ཨ་ནི་ལཱ་ཁག་འདུག་པ་ལགས། ཅིག་ཨ་ནི་ཅིག་ང་བཅས་ཀྱིས་ད་དགོཔ་ཡོད་ར་དགོཔ་ངེས་གཏན་ར་ཡོད་པ་ཅིན་འདི་ང་བཅས་ད་ནི་འདི་ང་བཅས་རྫོང་ཁག་བདག་སྐྱོང་གི་འགན་ཁུར་ཨིན་ཟེར་ཞུ་དོ་ལགས། རྒྱལ་ཁབ་ཀྱི་ཕྱོགས་དེ་ནང་ལས་ར་ང་བཅས་ཀྱི་ད་ན་གཞོན་གྱི་དེ་ལས་ག་དེ་སྦེ་འབདཝ་ད་ག་ཟེར་ང་བཅས་ཇི་ཊི་ནང་ལས་ར་ཨིན་ཌོརསི་མེནཊ་ཅིག་འབད་སྦེ་ཤུལ་མ་གི་རྫོང་ཁག་ཚོགས་འདུ་ནང་དེ་བཟུམ་གྱི་ད་འབྲེལ་བ་ཡོད་མི་ད་གནད་དོན་ཁག་ཆེ་ཏོག་ཏོ་ཡོད་མི་གལ་ཆེ་ཡོད་མི་དེ་ང་བཅས་རྫོང་ཁག་ཚོགས་འདུ་ནང་བཙུགས་ཏེ་གི་སྦེ་ཐག་བཅད་དེ་གི་སྦེ་འབད་བ་ཅིན་ལེགས་ཤོམ་འོང་ནི་ཨིན་མས་ཟེར་ཞུ་མས་ལགས། ད་རེས་རྒྱལ་ཁབ་ནང་ལུ་ན་གཞོན་དང་མཐུན་པའི་ཞབས་ཏོག་ཡོངས་རྫོགས་ཀྱི་ལྟེ་བ་གཞི་བརྩིས་ཏེ་སྦེ་ན་གཞོན་ལྟེ་བ་13ཡོདཔ་ཨིན། ཏེ་ལྟེ་བ་དེ་ཚུ་ནང་ལུ་དཔེ་མཛོད་ཁང་དང་ཡོངས་འབྲེལ་གྱི་ཞབས་ཏོག་དེ་ལས་རྩེད་རིགས་ཀྱི་མཐུན་རྐྱེན་ཚུ་ཡོདཔ་ད་ན་གཞོན་དང་མཐུན་པའི་གི་ཞབས་ཏོག་ཡོངས་རྫོགས་ཀྱི་ལྟེ་བ་ཚུ་ནང་ལུ་གསོ་བ་དང་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། ཧེ་མ་བཟུམ་སྦེ་མེན་པར་ད་རེས་ཀྱི་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གི་ན་གཞོན་གྱི་ཞལ་འཛོམས་དེ་ནང་འབྲེལ་བ་ཡོད་པའི་ལས་སྡེ་རྩི་རང་གི་རྫོང་ཁག་བདག་སྐྱོང་དང་ས་གནས་གཞུང་གི་འགོ་ཁྲིདཔ་དེ་ལས་རྒེད་འོག་བདག་སྐྱོང་འགོ་དཔོན་ཚུ་དང་སློབ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་མི་སྡེ་ལས་ཚོགས་དེ་དང་འཁྲིལ་བ་ཅིན་དེ་ཡང་ན་གཞོན་དང་མཐུན་པའི་གི་ས་གནས་གཞུང་སྐྱོང་ཡར་དྲག་གཏང་ཐབས་ལུ་ཨིན་ཟེར་བཤད་ཅི། They can contribute, whether in terms of ideas. ཁོང་གི་ཁ་ཐུག་ལས་ཐབས་ཤེས་གནས་སྐབས་སྟོན་ནི་ཡང་ཅིན་རྒྱབ་སྣོན་བཀོད་ནི་ཡང་ན་མི་སྡེའི་ཞབས་ཏོག་ཚུ་འབད་དེ་ཕན་ཐོགས་ཚུགས། དེ་གིས་སྦེ་མི་སྡེ་ནང་ཁོང་ལུ་ཡང་འགན་ཁུར་འདུག་ཟེར་སླབ་མི་འདི་ཧ་གོ་ཚུགས། ང་བཅས་ཀྱི་ན་གཞོན་ཚུ་ཙང་ད་སྡོད་དེ་གཞུང་གི་ཞབས་ཏོག་ལེན་ནི་མེན་པར་མི་སྡེ་ནང་ཧུ་རི་རི་སྦེ་གྲལ་ཁར་གཏོགས་བཅུག་ནི་གི་རྩིས་ཨིན། As a youth, I feel like the most I could do is share. ང་ར་ན་གཞོན་ཅིག་འབདཝ་ལས་འབད་ཚུགསཔ་ཟེར་རུང་ན་གཞོན་ཚུ་ལུ་དགོཔ་བྱ་བ་ག་ཅི་ར་ཡོདཔ་ཨིན་ན་གི་སྐོར་ལས་སླབ་ནི་འདི་ཨིན་མས། དེ་བཟུམ་མའི་ལས་རིམ་གྱིས་ང་བཅས་ག་ར་ལུ་རང་གི་བསམ་འཆར་ཚུ་བཤད་ནི་གི་གོ་སྐབས་ཅིག་ཨིན་མས། ཏེ་གོ་སྐབས་འདི་ལག་ལེན་འཐབ་སྟེ་འགྱུར་བ་ཅིག་བཟོ་མི་ཚུགས་ག་ཟེར་མནོཝ་མས། By utilizing this, I feel like we could bring change. གནམ་བྱཱར་གྱི་ངལ་གསོའི་སྐབས་ན་གཞོན་ཚུ་གིས་དུས་ཚོད་དོན་དག་ཡོདཔ་སྦེ་གཡོག་བཀོལ་ནི་དང་ཁོང་གི་རྒྱུད་ལུ་ཡོན་ཏན་ཐོབ་བྱིན་ཏེ་མི་སྡེའི་ནང་འགྱུར་བ་ལེགས་ཤོམ་འོང་ནིའི་དོན་ལུ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་སྤྱི་ལོ་2015ལས་ར་ན་གཞོན་གྱི་ཞལ་འཛོམས་ཚོགས་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕི་ལི་པིནས་ལུ་རླུང་འཚུབ་འཕུ་མི་དེ་གིས་ཏེ་མི་ས་ཡ་ལས་བཅད་མི་ཚུ་ལུ་སྡོད་ཁྱིམ་དང་གློག་མེ་ཚུ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་སྲོག་སྐྱབས་ཀྱི་ལཱ་འབད་མི་ལྔ་ལུ་ཡང་ཤི་རྐྱེན་བྱུང་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཏེ་ས་གནས་ལུ་ཛོན་ལུ་རླུང་འཚུབ་ནོ་རུ་གི་ཤུགས་ཚད་དེ་དུས་ཡུན་ཆུ་ཚོད་རེ་ལུ་ཏེ་ཀི་ལོ་མི་ཊར་240ཚུན་འཕུ་ནུག་ཟེར་ཨིནམ་ད་དེ་ཡང་རྒྱལ་ཁབ་ཀྱི་མི་རློབས་ཕྱེད་ཀ་ལྷགཔ་ཅིག་ཏེ་ས་གོ་དེ་ནང་ལུ་སྡོད་དོ་ཡོདཔ་ཨིན་མས། ཏེ་ད་རེས་ས་གནས་དེ་ནང་ལུ་མི་ས་ཡ་110དེ་ཅིག་ཡོདཔ་ཨིན་མས། སྲོག་སྐྱབས་ཀྱི་ལཱ་འབད་མི་ཚུ་ཡང་ཕི་ལི་པིནས་ཀྱི་རྒྱལ་ས་མ་ནི་ལ་གི་བྱང་ཁ་ཐུག་ལུ་ཡོད་པའི་རྫོང་སྡེ་ཅིག་ནང་སྲོག་སྐྱབས་ཀྱི་ལཱ་ཚུ་འབད་བའི་སྐབས་ཆུ་རུད་ཀྱིས་ཆག་འབག་ནུག། ཏེ་རྫོང་སྡེ་དེ་ཡང་རླུང་འཚུབ་ནོ་རུ་དེ་གིས་གནོདཔ་མང་སུ་ཅིག་བཀལ་སའི་ས་གོ་ཅིག་ཨིན་མས། མི་སྟོང་ཕྲག་74ལྷགཔ་ཅིག་ཉེན་སྲུང་གི་ས་གོ་ནང་བསྐྱལ་ཡོདཔ་ད་འགོ་དཔོན་ཚུ་གིས་རྒྱལ་ས་མ་ནི་ལ་དང་གཞན་མི་ཉེ་འདབས་ཀྱི་ས་གནས་ཚུ་ནང་ཆུ་རུད་ཚུ་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ལྟོ་ཚུན་ཚོད་རླུང་འཚུབ་དེ་གིས་གནོད་སྐྱོན་སྦོམ་སྦེ་རྐྱབ་ཡོད་མི་དང་མི་ལེ་ཤ་སྦེ་ཤི་རྐྱེན་བྱུང་ཡོད་པའི་སྙན་ཞུ་ཚུ་མེདཔ་ཨིན་མས། དེ་ཡང་ཕི་ལི་པིནས་ཀྱི་སྲིད་འཛིན་གྱིས་བཀོད་མི་ནང་ད་རེས་སྟབས་མ་བདེཝ་སྦོམ་སྦེ་མ་ཐོན་མི་དེ་ཧེ་མ་ལས་ར་གྲ་སྒྲིག་ཚུ་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་མཚོ་གླིང་7600ལྷགཔ་ཅིག་ཡོད་མི་ཕི་ལི་པིནས་འདི་རླུང་འཚུབ་ཀྱི་ཉེན་ཁ་ཆེ་སུ་སྦེ་ཡོདཔ་ད་ན་ཧིང་སྤྱི་ཟླ་12པའི་ནང་ལུ་རླུང་འཚུབ་རའི་འདི་འཕུ་བའི་སྐབས་མི་400དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཅིག་ཁར་རྒྱལ་སྤྱིའི་གནས་ཚུལ་ཚར་གཅིག་ཕུལ་གེ། སྤུ་ན་ཁ་ཨུམ་ཏེ་ཁ་སྤྱི་འོག་གི་མི་ཚུ་ཏེ་ཕྱགས་སྙིགས་བཀོ་ས་གི་ས་གོ་དེ་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བལྟ་སྟེ་ཚ་གྱང་ལངས་ཏེ་འདུག། པདྨ་དགའ་ཚལ་ལུ་བདེ་ཆེན་གླིང་དང་དགོན་པ་འོང་སྤྱི་འོག་གི་མི་ཚུ་ལུ་ཏེ་འཐུང་ཆུ་བརྟན་ཏོག་ཏོ་སྦེ་མ་ཐོབ་པར་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཕི་ལི་པིནས་ལུ་རླུང་འཚུབ་འཕུ་མི་དེ་གིས་ཏེ་སྲོག་སྐྱབས་ཀྱི་ལཱ་འབད་མི་ལྔ་ལུ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་ལས་གཞེས་ཚེ་འབད་བ་ཅིན་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དང་ཏེ་གནམ་བཟང་ངན་དེ་དེ་ཅིག་སྦེ་ཞུ་ཚརཝ་ཨིན། ད་དེ་གི་ཤུལ་ལས་ར་ཏེ་མི་མང་གསལ་བསྒྲགས་དང་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་ལས་ཚོང་པ་ཚུ་དང་གཅིག་ཁར་ཏེ་དངོས་མཐོང་དྲི་ལན་གྱི་ལས་རིམ་དེ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་དེ་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་དེ་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་ཐོག་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་ཇ་མ་ལ་ཟེར་ཞུ་གེ་ལགས། ད་ད་ཅི་ང་བཅས་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཏེ་ལས་རིམ་འདི་ཏེ་ང་བཅས་ནཱ་ཕུན་ཚོགས་གླིང་ལས་སྦེ་ཏེ་ད་རེས་ཕུན་ཚོགས་གླིང་གི་ཏེ་སྒོ་ར་འདི་ཕྱེ་ཞིནམ་ལས་ཏེ་ང་བཅས་ར་ནཱ་ཕུན་ཚོགས་གླིང་གི་ཚོང་པ་དང་བཟོ་གྲྭ་དེ་བཟུམ་སྦེ་ཏེ་ང་བཅས་ཟ་ཁང་ཚུ་གི་ཁ་ཐུག་ལས་ཏེ་ཁོང་ར་གི་རེ་ཆེ་ཅིག་ག་དེ་སྦེ་ཡོད་ག། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡང་ཏེ་ཁོང་ར་ལུ་ཏེ་ནད་ཡམས་ལས་བརྟེན་ཏེ་གིས་སྦེ་མ་གཞི་ཁོང་རྐྱངམ་ཅིག་མེན། ཏེ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་སྟབས་མ་བདེ་བའི་གནས་སྟངས་སྦོམ་སྦེ་ར་ཐོན་ས་ག་ར་གིས་མཁྱེན་ས་དང་གཟིགས་ས་ཨིན། ད་འདི་ནང་ལུ་ཉིད་ལས་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ད་ཙི་ཙི་ཏེ་ང་བཅས་འགྲོ་འགྲུལ་བཀག་དམ་འདི་ཚུ་ཡང་མང་སུ་ཅིག་འབད་འབདཝ་ད་ལུ་ཏེ་གནས་ཚུལ་འདི་ཚུ་མང་སུ་ཅིག་ནཱ་ལས་ཐོན་ཡི་ལགས། ཨ་ནི་འབདཝ་ད་ད་ད་རེས་ཀྱི་གནས་སྟངས་འདི་ལས་བརྟེན་ཏེ་ཏེ་ཁོང་ར་གིས་རེ་ཆེ་ཅིག་ག་དེ་སྦེ་བསྐྱེད་དོ་ག་དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་གྲོས་བསྡུར་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ད་ངེ་གི་སྐུ་མགྲོན་ཚུ་ལུ་ང་གིས་ངོ་སྤྲོད་མི་ཞུ། ད་ཅི་ལས་ངོ་སྤྲོད་ཞུ་ཚར་ཡི། ད་ཕྲང་ཕྲང་ས་ར་ཏེ་ནཱ་ལས་ང་བཅས་ར་ལས་རིམ་འདི་ལོག་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ལགས་སོ། ལོག་སྟེ་ར་ནཱ་ད་ང་བཅས་ར་ལུང་ཕྱོགས་ཟ་ཁང་ཚོགས་པའི་གི་མདོ་ཆེན་ལུ་ད་ད་ཅི་འདི་ནང་ལུ་གོ་སྐབས་གནམ་མེད་ས་མེད་ཅིག་ཕུལ་མ་ཚུགས་ལགས། ད་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་SDF་ཟེར་ཏེ་ཡུན་བརྟན་གོང་འཕེལ་གྱི་མ་དངུལ་ལས་བརྟེན་ཏེ་གིས་སྦེ་ཏེ་ཆུང་ཨ་ཙི་ཙི་ད་ཟ་ཁང་ནཱ་ཟ་ཁང་གཞི་བཙུགས་འབད་སྡོད་མི་འདི་ཚུ་ལུ་ཏེ་ཐོ་ཅིག་ཕོག་ནི་མས་ཟེར་འདི་གིས་ཏེ་ཨ་ཙི་ཚ་གྱང་ཅིག་ཡོད་པས་ཟེར་བའི་གི་ཚ་གྱང་ཏེ་དེ་སྦེ་བཤད་གནང་སྟེ་ཨིན་རུང་ཡང་ད་འདི་ཚུ་གིས་ཏེ་ད་ཚ་གྱང་རྐྱངམ་ཅིག་གིས་མི་བཏུབ། ཏེ་རང་གིས་འདི་གི་ཐབས་ལམ་དང་འདི་ཚུ་ཡང་སྟོན་དགོཔ་ཁག་ཆེ་ལགས། ཨ་ནི་འབདཝ་ད་འདི་ཚུ་ཅིག་ཡང་ཏེ་གཞུང་ལུ་ག་དེ་སྦེ་ཞུ་དོ་ག། ཏེ་ཁྱོད་ར་ཆ་རོགས་གནང་དོ་ཡང་གསུང་གྲོས་ཅིག་ག་དེ་སྦེ་གནང་དོ་ག། འདི་གིས་ཏེ་ང་བཅས་ར་ཚ་གྱང་འདི་སེལ་ཐབས་ཀྱི་དོན་ལུ་ཐབས་ཤེས་ཅིག་ཡང་ཏེ་སྟོན་ནི་གི་འཆར་གཞི་རེ་བརྩམ་དོ་ག་ལགས། ད་འདི་ཚུ་ཞུ་དགོཔ་ཞུ་བཅའ་དགོཔ་བཅའ་ཟེར་གྱི་ས་གོ་ཅིག་ནང་ལུ་བྱོན་ནི་གི་ཨ་ནི་བཟུམ་གྱི་ཏེ་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཅི་ང་རྒྱས་ཤིང་རྒྱས་སྦེ་ཞུ་ནི་གི་གོ་སྐབས་ཅིག་ཐོབ་ནི་འདྲས་མནོ་སྟེ་ལོག་ཏེ་གོ་སྐབས་ལེན་མ་ཚུགས། ཨིན་དེ་ར་འབད་རུང་ཏེ་ད་ལྟོ་གོ་སྐབས་ཡང་བསྐྱར་དུ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ད་ཅི་གི་འཕྲོ་མཐུད་དེ་ར་ཏེ་ཞུ་ནི། ད་ཅི་ཁ་ལུ་ད་རུང་འདི་གི་ཤུལ་ཤུལ་ཏེ་ད་རུང་ང་བཅས་ར་ཨ་ནི་ཟ་ཁང་ཏེ་སྐར་མ་མ་ཐོབ་མི་ད་ནོན་སི་ཊར་ཧོ་ཊེལ་ཟེར་སླབ་མི་བ་ཇེཊ་ཧོ་ཊེལ་ཨ་ནི་སྐོར་ལས་ཅིག་ཞུ་ནི་གི་གོ་སྐབས་ཅིག་གནང་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ད་ད་ཅི་ཡུན་བརྟན་གོང་འཕེལ་གྱི་འཐུས་འདི་སྐོར་ལས་ད་རུང་ད་ཅི་གི་འཕྲོ་མཐུད་དེ་ར་ད་རུང་སྟབས་མ་བདེཝ་སྦེ་ར་ཞུ་དགོ་པས། ད་སྟབས་མ་བདེཝ་ཡོད་མི་འདི་ཏེ་ད་ཨ་ནི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ད་འདི་སྐད་མཐོངམ་ད་ལུ་ཏེ་སྟབས་མ་བདེཝ་ཅིག་ག་ཅི་མཇལ་སྨོ་ཟེར་བ་ཅིན་ད་རེས་ཉིནམ་གསུམ་གྱི་རིང་ལུ་ད་ང་བཅས་ཨ་ནེ་སྦེ་དྲི་མེད་ཅིག་བལྟཝ་ད་ལུ་ཏེ་ད་ང་བཅས་ཡུན་རིངམོ་སྦེ་འགྱོ་བའི་སྒང་ལས་ད་ང་བཅས་ཚོང་འདི་རུང་ཕར་ཏེ་ང་བཅས་ར་གི་ས་མཚམས་ཀྱི་ཕྱི་ཁ་ལུ་ཤོར་ནི་གི་ཉེན་ཁ་སྦོམ་སྦེ་ར་མཐོངམ་མས་པ་ལགས། ཏེ་ད་ང་བཅས་ཀྱིས་དེ་དེ་སྦེ་ར་ཞུ་བ་ཕུལ་དོ། ག་ཅི་སྨོ་ཟེར་བ་ཅིན་ང་བཅས་ར་བ་དྲག་པའི་གི་ཟ་ཁང་ང་བཅས་ར་བ་དགའ་བའི་ཟ་ཁང་ཏེ་ས་མཚམས་ཀྱི་ཕྱི་ཁ་ལུ་ད་ལྟོ་ཁོང་གིས་ཏེ་རྐྱབ་ཡང་རྐྱབ་སྟེ་རྐྱབ་ཡང་རྐྱབ་ཚར་ནུག། ཏེ་ཨ་ནི་འབདཝ་ད་ལུ་ཏེ་ད་མ་འོངས་པ་ལུ་ཏེ་ང་བཅས་ཀྱིས་ཏེ་ད་ཚོང་འདི་ང་བཅས་ཀྱིས་ཐོབ་ཚུགས་པའི་གི་འོས་འབབ་མ་པ་ལས་མི་མཇལ་ལགས། ཏེ་ཨ་ནི་འབདཝ་ད་ལུ་ཅིག་ང་བཅས་ཀྱིས་ད་ཞུ་བ་ག་ཅི་ཕུལ་ནི་སྨོ་ཟེར་བ་ཅིན་ཏེ་ད་ཧེ་མ་བཟུམ་སྦེ་ར་ཏེ་ད་ཡར་ང་བཅས་ར་གི་མཁར་བིན་འདི་གི་ཏེ་ད་རིན་ཆེན་སྡིངས་ཀྱི་ཏེ་འཛུལ་སྒོ་འདི་འོག་ཅིག་འདི་ཏེ་ད་ང་བཅས་ར་ཡུན་བརྟན་གོང་འཕེལ་གྱི་ཁྲལ་འདི་མ་བཀལ་བ་ཅིན་ཟེར་གྱི་ཏེ་ད་ག་ར་གི་བསམ་འཆར་ཡང་འདི་མས། ཞུ་ཡང་འདི་ར་ཞུ་བ་འདི་ར་ཕུལཝ་མས་ཟེར་ཞུ་ནི། འདི་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་དམ་ཅིག་ལུ་ཏེ་ད་ང་བཅས་ར་གི་ནཱ་ཏེ་ད་ལྷོ་ཕྱོགས་ཀྱི་ང་བཅས་ར་འཛུལ་སྒོ་ཏེ་ད་ང་བཅས་ཕུན་ཚོགས་གླིང་ཟེར་སླབ་ནི་མས། ཏེ་ད་ཞུཝ་ད་ར་ང་བཅས་ཕར་བསམ་རྫོང་མཁར་ཨིན་རུང་འདྲ་དགེ་ལེགས་ཕུག་ཨིན་རུང་འདྲ་ནཱ་ང་བཅས་ར་བསམ་རྩེ་ཨིན་རུང་འདྲ་ནཱ་ཕུན་ཚོགས་གླིང་བཟུམ་ཅིག་འབད་རུང་འདྲ་ཏེ་ཨ་ནི་བཟུམ་ཅིག་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་ད་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི། ད་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ད་ད་རེས་ནད་ཡམས་ཀྱིས་ང་བཅས་ལུ་ཏེ་ད་སྟབས་མ་བདེཝ་སྦོམ་སྦེ་ཨ་ནེམ་ཅིག་ཐོན་མི་གི་ཏེ་ཤུལ་ཤུལ་ལུ་ཏེ་ད་ང་བཅས་ད་རུང་ང་བཅས་ར་ཏེ་ག་ར་ཏེ་ད་ང་བཅས་ས་ལངས་ཏེ་སྦེ་ད་ད་རུང་ང་བཅས་ཀྱིས་ཏེ་ད་ཧེ་མ་བཟུམ་སྦེ་ར་འགྱོ་ནི་འདྲས་མནོ་ཡི་གི་ཏེ་མནོ་བསམ་ཅིག་བཏང་སྡོད་པའི་གི་ཤུལ་ལུ་ད་ད་རེས་ང་བཅས་ར་གི་ལྟ་བཤལ་གྱི་ལམ་ལུགས་དང་སྲིད་བྱུས་འདི་གླིང་འགྱུར་སྦེ་འགྱོ་ཡི་གི་ནམ་དུས་ལུ་ཏེ་ཐད་ཀར་དུ་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་འདི་མཇལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་ང་བཅས་ཡུན་བརྟན་གོང་འཕེལ་གྱི་ཁྲལ་འདི་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་ད་དམ་ཅིག་ལུ་ང་བཅས་ར་ནཱ་ཟ་ཁང་ནང་སྡོད་མི་ལེ་ཤ་སྦེ་ར་འོང་ནི་མས། ཏེ་ད་ད་ཅི་ཞུ་དོ་བཟུམ་སྦེ་ཏེ་དེ་ཚེ་ཉིནམ་གཉིས་གསུམ་ཅིག་ནང་ར་ཏེ་ད་རེས་ཚུན་ཚོད་འབདཝ་ད་ཏེ་ད་འོང་མི་ཅིག་ཏེ་ད་དུས་ཚོད་ཀྱིས་མ་ཐོབ་པར་སྦེ་ལུས་མི་ཚུ་ཕར་ཏེ་ད་ས་མཚམས་ཀྱི་ཕྱི་ཁར་སྡོད་དོ་མས། ཏེ་ནང་ན་འཛུལ་མི་ཚུ་ཏེ་ད་དུས་ཚོད་ཡོད་མི་ཚུ་ཏེ་འཕྲོ་བཅད་ཡར་ཐིམ་ཕུག་ཡར་འོང་མས། ཏེ་ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་སྟབས་མ་བདེཝ་སྦོམ་སྦེ་ར་མཇལ་ཡི་ཟེར་ཞུ་ནི། ཏེ་ད་ཅིག་ཞུ་བ་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་དེ་ཚེ་ང་བཅས་ར་གྲོས་བསྟུན་འབད་འབདཝ་ད་ཐབས་ཤེས་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ད་ང་བཅས་ནཱ་ག་དེམ་ཅིག་སྡོད་རུང་སྡོད། ཏེ་ད་ཉིནམ་ལས་བཅད་དེ་སྦེ་ད་ཉིནམ་གཅིག་སྡོད་རུང་སྡོད། གཉིས་སྡོད་རུང་སྡོད། གསུམ་སྡོད་རུང་སྡོད། ཏེ་ཨ་ནི་འདི་ང་བཅས་ར་ནཱ་ཕུན་ཚོགས་གླིང་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་འདི་གི་འཐུས་འདི་ལོག་ཏེ་ད་ཁོང་མགྱོནམ་ཚུ་ལུ་ལོག་སྤྲོད་ནི་ཡོདཔ་ཅིག་སྦེ་ཏེ་རི་ཕཱནཌ་ཟེར་སླབ་མས། ཨ་ནི་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཕུན་ཚོགས་གླིང་ལུ་ཏེ་སྡོད་ནི་གི་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཏེ་ཅིག་དེ་སྦེ་ཞུ་བ་ཕུལཝ་མས་ལགས། ད་འདི་གི་ཤུལ་ཤུལ་ད་གོ་སྐབས་འདི་ང་བཅས་ར་ཏེ་ད་སྐར་མ་མ་ཐོབ་པའི་གི་ཟ་ཁང་ང་བཅས་ར་བ་ཇེཊ་ཧོ་ཊེལ་ཟེར་སླབ་མས། ཏེ་ད་ སྤྱིར་བཏང་ལུ་ད་རེས་ནངས་པ་གི་སླབ་སྲོལ་ལུ་ད་བུ་ལུ་པོ་པི་ཟེར་ཏེ་ཡོངས་གྲགས་སྦེ་ཏེ་དེ་སྦེ་ཏེ་སླབ་སྲོལ་འདུག། ཏེ་ཨ་ནི་ལུ་ད་རེས་ཀྱི་ཏེ་ད་ང་བཅས་ར་ལྟ་བཤལ་གྱི་ལམ་ལུགས་དང་སྲིད་བྱུས་ཀྱི་འགྱུར་བ་འདི་འོངམ་ད་ལུ་ད་དེ་ནང་ལུ་སྟབས་མ་བདེཝ་ཅིག་ག་ཅི་བྱུང་ཡི་ཟེར་བ་ཅིན་ཏེ་ཨ་ནི་ནང་ལུ་ཏེ་ད་ང་བཅས་ར་གི་མགྱོནམ་བཞག་ཐབས་མ་ཆོདཔ་སྦེ་ཏེ་དེ་སྦེ་ཏེ་ཡར་སོ་ཡི་ཟེར་ཞུ་ནི། ཏེ་མ་པ་ཐད་ཀར་དུ་ལས་གཞུང་གི་ཏེ་ཁྱོད་ཏེ་ཀརྨ་མ་ཡིན་པའི་གི་ས་ཁང་ནང་མགྱོནམ་བཞག་ཐབས་མི་ཆོག་ཟེར་ཏེ་ང་བཅས་ལུ་ཏེ་དེ་སྦེ་ཐད་ཀར་དུ་ཏེ་དེ་སྦེ་ཏེ་ང་བཅས་ལུ་ཡི་གུ་ནང་སྦེ་མ་ཐོབ། ཏེ་ང་བཅས་ལུ་དེ་སྦེ་གསུང་ཡང་མ་གསུངས། ཨིན་ཅང་ད་རུང་ད་རེས་ཀྱི་ལམ་ལུགས་འདི་སོར་ཐོན་མི་སྒང་ལས་ཏེ་སྐར་ཆ་གསུམ་སྐར་མ་གསུམ་ཏེ་3 star and above ཏེ་མགྱོནམ་དེ་སྦེ་བཞག་ཐབས་ཆོག་ཟེར། དེ་གི་འོག་ཅིག་དེ་གི་ཏེ་ལོ་རྒྱུས་ར་མེདཔ་ཡར་སོ་ཡི་ཟེར་ཞུ་ནི། ཏེ་དེ་སྦེ་འབདཝ་ད་ལུ་ད་ཅི་ཞུ་བ་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ཏེ་སྤྱིར་བཏང་ལུ་ཏེ་ད་བ་ཇེཊ་ཧོ་ཊེལ་ཟེརཝ་ད་ལུ་གོ་བ་ཅིག་ག་དེ་སྦེ་ལེནམ་མས་ཟེར་བ་ཅིན་ཏེ་ད་དེ་ནང་ལུ་མ་དང་ཕུ་ལས་ར་ཏེ་ད་མགྱོནམ་མ་པ་ར་བཞག་མ་ཚུགསཔ་བཟུམ་གྱི་ཏེ་ད་དེ་གི་སྐོར་ལས་ཨ་ཙི་ཅིག་ཏེ་ང་མདོར་བསྡུས་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་ལྟོ་ང་གིས་ཞུ་མི་འདི་ཏེ་སྤྱིར་བཏང་ང་བཅས་ར་ཆ་རོགས་འཐུས་མི་ཚུ་གིས་ཆ་རོགས་ཚུ་གིས་ཞུ་མི་འདི་ག་ཅི་ཞུ་བ་ག་ཅི་ཕུལ་སྨོ་ཟེར་བ་ཅིན་ཏེ་ད་བ་ཇེཊ་ཧོ་ཊེལ་ཟེར་སླབ་ད་ལུ་ད་རི་ཇི་ནཱལ་ཊུ་རིསཊ་ང་བཅས་ལུང་ཕྱོགས་ཀྱི་མགྱོནམ་ད་ལྟོ་ཚུན་ཚོད་འབད་རུང་ང་བཅས་ཀྱིས་དེ་ཚུ་གི་བསུ་བ་འབད་དེ་ར་ཡོད། དེ་ཚུ་གི་གདོང་ལེན་འབད་དེ་ར་སྡོད་ཡོད། ང་བཅས་ར་གི་ཨ་ནི་ནད་ཡམས་མ་ཐོན་མི་གི་ཧེ་མ་ལུ་ལགས། ཏེ་དེ་ནང་གི་མཐུན་རྐྱེན་ཚུ་བལྟཝ་འདྲཝ་ཅིག་འབད་བ་ཅིན་ཏེ་མ་པ་སྤྱིར་བཏང་གི་ཏེ་ད་སྐར་ཆ་གསུམ་ཐོབ་པའི་གི་3 star hotel ཐོབ་པའི་གི་འདྲ་མཉམ་བཟུམ་ཅིག་སྦེ་ར་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ལུ་གོ་སྐབས་གནང་ཟེར་ཞུ་ནི། ཏེ་ད་མ་པ་ང་བཅས་ར་ཏེ་ད་འབྲུག་རྒྱལ་ཁབ་ཅིག་ནང་ལུ་འདི་ཏེ་ཅིག་ཡོད་པ་གི་ང་བཅས་ར་བ་ཇེཊ་ཧོ་ཊེལ་630་དེ་ཅིག་འདུག་ཟེར་ཞུ་ནི། ཏེ་དེ་ནང་ལས་ད་ང་བཅས་ར་གིས་རྩིས་ཕབ་སྦེ་ད་ཐད་རི་བ་རི་སྦེ་ང་བཅས་ར་ལུང་ཕྱོགས་ཀྱི་མགྱོནམ་བསུ་བ་འབད་མི་དེ་ཚུ་ང་བཅས་ད་ལྟོ་ཚུན་ཚོད་ཏེ་དེ་སྦེ་ཨེན་ཊར་ཊེན་འབད་མི་ག་དེམ་ཅིག་འདུག་ཟེར་བ་ཅིན་250་དེ་ཅིག་འདུག་ཟེར་སླབ་ནི། ཏེ་ད་ལྟོ་ང་བཅས་ཀྱིས་ཞུ་བ་ཕུལ་མི་འདི་ཏེ་ད་ཨ་ནི་ཚུ་གུ་ཨིན་ཟེར་ཞུ་ནི། ཏེ་དེ་ཚུ་ལུ་ར་ཏེ་ད་གོ་སྐབས་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཅིག་ཨ་ནི་ཞུ་བ་ཕུལ་ཡི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་དེ་མ་ཐོབ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་སྦོམ་ཅིག་ག་ཅི་བྱུངམ་སྨོ་ཟེར་བ་ཅིན་ད་ཧེ་མ་ལས་ར་ཏེ་ད་དེ་ད་རེས་ཐེངས་མ་ཅིག་ནང་ལུ་ཏེ་མི་ཐོབ་ཟེརཝ་འདི་ཏེ་ད་དེ་བཟུམ་ཅིག་ར་ཡར་སོ་ཡི། ཏེ་ཧེ་མ་འབདཝ་ད་ཏེ་ང་བཅས་ལུ་ཏེ་དེ་ད་མགྱོནམ་བཞག་ནི་གོ་སྐབས་གནང་ནི་བཟུམ་སྦེ་ཏེ་ཧེ་མ་ར་ཏེ་ད་ང་བཅས་ར་ཏེ་སི་ཊེན་ཌརཌ་ཊུ་རིསཊ་གི་སི་ཊེན་ཌརཌ་བཞག་ཆོག་པའི་གི་ཧོ་ཊེལ་སྦེ་བཟོ་ནི་གི་དེམ་ཅིག་ད་དེ་ང་བཅས་ར་བཏང་མི་ཟེར་ག་ཅི་ཟེར་ཅིག་ད་དེ་གི་ཤུལ་ཤུལ་ཏེ་བུ་ལུ་པོ་པི་ཝན་དང་ཊུ་ཟེར་བཟོ་ནི་ཟེར་འབད་སྒང་ལས་ཏེ་ང་བཅས་ལུ་མགྱོནམ་བཞག་ཐབས་ཆོག་པའི་གི་ཏེ་དེ་བཟུམ་ཅིག་ར་ཡར་སོ་ཡི་པ། ཁོང་གིས་ཏེ་ད་ཨ་ནི་བཟུམ་ནང་ལུ་ང་བཅས་ཀྱིས་ཁོང་གིས་ཞིབ་དཔྱད་འབད་འབད་དེ་སྦེ་འབད་ནི་འབད་ད་ད་རེས་འབདཝ་ད་མགྱོནམ་བཞག་ཐབས་མི་ཆོག་ཟེར་སྒང་ལས་དེ་ནང་སྟབས་མ་བདེཝ་སྦོམ་ཡར་སོ་ཡི། ཏེ་ཨ་ནི་ང་བཅས་ཞིབ་དཔྱད་འབད་འབད་འབད་བུ་ལུ་པོ་པི་ཝན་དང་ཊུ་ནང་དེ་སྦེ་འབད་ནི་ད་ཁྱོད་ཀྱིས་དེ་སྦེ་བཟོ་དགོ་པས་ཟེར་གཞུང་ལས་ཏེ་ང་བཅས་ར་ལྟ་བཤལ་ལྷན་ཁག་འོག་ལས་ཏེ་དེ་ང་བཅས་ལུ་གནས་ཚུལ་ཐོབ་པའི་གི་ཤུལ་ཤུལ་ལུ་ང་བཅས་ར་མང་ཤོས་ཟེར་བའི་གི་ཧོ་ཊེལ་གྱི་ཆ་རོགས་ཚུ་གིས་ཏེ་དེ་ནང་ལུ་ཏེ་ད་མ་དངུལ་ལེན་ཏེ་སྦེ་གཞུང་ལས་སྐྱིན་འགྲུལ་ལེན་ཏེ་སྦེ་ཏེ་ད་དེ་ཚུ་གི་ཏེ་ད་བསྒྱུར་བཅོས་ད་ཨཔ་གྲེཌ་ཟེར་སླབ་མས། ཨ་ནི་ཚུ་ཏེ་ད་བཟོ་ནི་གི་དོན་དུ་ལུ་ཏེ་ཁོང་གིས་མ་དངུལ་མང་ཤོས་ཅིག་བཏང་འགྲོ་སོང་མང་ཤོས་ཅིག་བཏང་སྦེ་སྦེ་འབད་ཡི་གི་མཐའ་མ་ལུ་མས། ཅིག་ཟེརཝ་ད་ལུ་ད་སྐར་མ་གསུམ་ནང་འདི་ང་བཅས་བསྐྱལ་གནང་ཟེར་ཞུ་ནི་མེད། ཏེ་སྐར་མ་གསུམ་ནང་བསྐྱལ་བ་ལུ་འདི་ཏེ་དང་པ་ཅིག་ལུ་ག་ར་ཁྱིམ་རྙིངམ་མས་ལགས། ཏེ་ཁྱིམ་རྙིངམ་ཧེ་མ་ལས་རྐྱབ་ཚར་ཚརཝ་མས། མཐུན་རྐྱེན་ཚུ་ཧེ་མ་ལས་འདུག། འདི་ནང་ལུ་ད་ལིཕ་ཟེར་སླབ་མས། ལིཕ་ཡང་ང་བཅས་ཀྱིས་བཙུགས་བཙུགས་པའི་གི་འོས་འབབ་མིན་ནུག། ཏེ་པར་ཀིང་མས། པར་ཀིང་ཡང་འདི་ཧེ་མ་ལས་འབདཝ་མིན་ནུག། དེ་འབདཝ་ད་ལུ་ཏེ་ད་སྐར་མ་གསུམ་སྦེ་མེན་པར་སྐར་མ་གསུམ་གྱི་འོག་ལས་ད་རུང་ཅིག་ད་ཀེ་ཊ་གོ་རི་ཟེར་སླབ་མས། ཨ་ནི་བཟུམ་ཅིག་ཏེ་གཞུང་གིས་སྦེ་ཏེ་ཡང་ཅིན་བུ་ལུ་པོ་པི་ཊུ་འབད་རུང་འདྲ། ཡང་ཅིན་ཏེ་དེ་གི་འོག་ལས་ཊུ་སི་ཊར་ཧོ་ཊེལ་ཟེར་རུང་འདྲ། ཏེ་ཨ་ནི་བཟུམ་ཅིག་བཟོ་གནང་པ་ཅིན་ཏེ་སྤྱིར་བཏང་ཏེ་ང་བཅས་ར་ཏེ་ད་ཟ་ཁང་ལཱ་འབད་མི་ཏེ་ད་སྤྱིར་བཏང་ལུ་ང་བཅས་ར་བ་ཇེཊ་ཧོ་ཊེལ་མས། ཏེ་ཨ་ནི་ཚུ་ལུ་ཏེ་ཁེ་ཕན་སྦོམ་སྦེ་ར་འབྱུང་ཟེར་འབྱུང་ནི་མས་ཟེར་ཞུ་ནི། ཏེ་ཨ་ནེམ་ཅིག་ཏེ་ད་མ་པ་ང་བཅས་ཀྱིས་ཏེ་གཞུང་གིས་མཛད་མི་མཛད་འོང་ཟེར་ཏེ་ང་བཅས་ཀྱིས་རེ་བ་ཡང་མེད། ང་བཅས་ཀྱིས་ད་ལྟོ་ཏེ་ད་རིས་ང་གོ་སྐབས་ཐོབ་ད་ལུ་ཞུ་ད་པས། ཏེ་ད་དེ་གི་སྐོར་ལས་ང་བཅས་ཡང་གཞུང་ལུ་ཡང་ཏེ་ད་ཞུ་ཞུ་ས་ར་ཨིན། ཏེ་ད་དཀར་པོའི་ལོ་ལོ་གནགཔོ་སྦེ་སྦེ་ཏེ་ང་བཅས་ར་ཡང་ཞུ་རྩིས་ཡི་གུ་ཡང་བཞེངས་སྦེ་སྦེ་ད་ལྟོ་ཏེ་ང་བཅས་ར་འབྲེལ་བ་ཡོད་པའི་ལྷན་ཁག་ཚུ་ལུ་ཡང་ང་བཅས་ཕུལ་ཏེ་ར་ཡོད། ཨ་ནི་ཚུ་གི་ཏེ་ད་རེ་བ་དང་རེ་ཆེ་ཏེ་ང་བཅས་ལུ་ཏེ་ད་དེ་ཚུ་གི་གྲུབ་འབྲས་ལེགས་ཤོམ་སྦེ་ཐོན་འོང་ནི་གི་ཏེ་རེ་ཆེ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་སོ། ལགས་ད་ཨ་ནི་ཚུ་གི་ཐད་ཁར་ད་ང་བཅས་འབྲུག་ལྟ་བཤལ་ཚོགས་སྡེ་དང་གཅིག་ཁར་ལུ་ཏེ་ད་ལས་ཕར་གྱི་ལས་རིམ་འདི་ཚུ་ཁག་མང་རབས་ཅིག་ཡོད་ལགས། ད་ང་བཅས་དང་ཞག་གཅིག་ཁར་ལས་ར་ཏེ་ཁོང་དང་གཅིག་ཁར་ལུ་དུས་ཐོག་འདི་ཚུ་སྦེ་འབདཝ་ད་ལུ་ད་རེས་ཁོང་སྒྲིག་གཞི་དང་འདི་ཚུ་ཅིག་ཏན་ཏན་མ་འགྱོ་ལས་བརྟེན་ཏེ་གིས་སྦེ་ཏེ་ཁོང་གི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ནང་ལུ་བཅའ་མར་གཏོགས་མ་ཚུགས། ད་ད་ལས་ཕར་འབད་བ་ཅིན་ཁོང་ལམ་ལུགས་འདི་ཚུ་ཏིག་ཏིག་ཏན་ཏན་བཟོ་ཚར་ཡི། ད་ད་ལས་ཕར་ང་བཅས་ཀྱིས་ནམ་ཞུ་བ་འབད་དེ་འབད་རུང་ཁོང་གིས་ང་བཅས་དང་གཅིག་ཁར་ལུ་འབྲེལ་བ་འཐབ་གེ་ཟེར་གསུངས་གནངམ་ལས་བརྟེན་ཏེ་གིས་སྦེ་འདི་ཚུ་གི་དྲི་བ་ད་ནཱ་ལས་བཀོད་གནང་མི་ཚུ་ང་བཅས་ཀྱིས་ད་ང་ར་གིས་བཀོད་མ་ཚུགས་ཏེ་འབད་རུང་ཏེ་ཡ་ཐིམ་ཕུག་ལུ་ང་རའི་ཆ་རོགས་ཚུ་ཡོད། ད་ཁོང་ཞབས་ཀྱི་ཁ་ཐུག་ལས་ཏེ་ནམ་དང་ནམ་འབྲེལ་བ་འཐབ་སྟེ་འབད་རུང་ཏེ་དྲི་བ་འདི་ཏེ་ང་བཅས་ཁ་ཐུག་ལས་བཀོད་ནི་ཡོདཔ་ཅིག་སྦེ་ར་ཏེ་ང་བཅས་ཀྱིས་དེ་སྦེ་ར་ཞུ་གེ་ཟེར་ཞུ་ནི། ལགས་ཅིག་ནཱ་ད་རུང་ལོག་སྟེ་ར་ ནཱ་ལུ་ཞུ་ད་གེ་ལགས། ད་ཨ་ནི་བཟུམ་གྱི་ང་བཅས་ར་ཕུན་ཚོགས་གླིང་ལུ་སྟབས་མ་བདེ་བའི་གི་གནས་སྟངས་ད་ང་བཅས་ད་རེས་གཟའ་སྐར་བཟུམ་ཅིག་འབད་བ་ཅིན་འདི་དང་འཁྲིལ་བའི་གི་སྟབས་མ་བདེ་བའི་གི་ལོ་རྒྱུས་འདི་ཚུ་ང་བཅས་ར་ནཱ་གཟའ་སྐར་གྱི་འཐུས་མི་ཁ་ཐུག་ལས་གསུངམ་མས། དེ་ལས་ནཱ་ཚོང་གི་ཁ་ཐུག་ལས་འབད་རུང་དེ་སྦེ་མས། ད་ང་བཅས་བཟོ་གྲྭ་དང་འདི་ཚུ་འབད་བ་ཅིན་འདི་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ད་ང་བཅས་ནཱ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ད་འབྲུག་རྒྱལ་ཁབ་ཀྱི་བཟོ་གྲྭ་མང་ཤོས་ཅིག་ང་བཅས་ཕུན་ཚོགས་གླིང་ལུ་ཡོད་ལགས། འདི་ཚུ་ཅིག་ག་དེ་སྦེ་ད་འདི་ཚུ་གནས་སྟངས་ཅིག་ད་ད་རེས་ཀྱི་ནད་ཡམས་ལུ་འདི་ག་ར་གིས་མཁྱེན་ས་ས་ཨིན། ད་ད་ལས་ཕར་གྱི་གནས་སྟངས་ཅིག་ག་དེ་སྦེ་འགྱོ་ནི་ཟེར་སྨོ་ལགས། ལགས་སོ། ད་ད་ལྟོ་ཚུན་ཚོད་ཀྱི་ད་ང་བཅས་ཕུན་ཚོགས་གླིང་གི་ད་དཔེ་འདི་ད་ནཱ་སྦེ་ཞབས་ཏོག་ཅིག་འབད་བ་ཅིན་ད་གདོང་ལེན་ཆེ་ཤོས་ཆེ་ཤོས་འདི་ར་ག་ཅི་ལས་བརྟེན་ཏེ་གིས་སྦེ་ཐོབ་ཅི་གོ་ཟེར་བ་ཅིན་ད་མང་ཆེ་ཤོས་ཅིག་ད་ང་བཅས་ཀྱི་ད་ཉིན་ལྟར་གྱི་ལས་མི་ད་ཨིང་སྐད་ནང་ལུ་འབད་བ་ཅིན་ཌེ་ཝར་ཀར་ཟེར་ཏེ་གིས་སྦེ་སླབ་ཨིན་པས། ད་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ད་ཡར་སེང་ཡི་ཟེར་ཏེ་གིས་སྦེ་ཞུ་ནི། ཏེ་གཞན་གྱི་ཁ་ཐུག་ལས་འདི་ཏེ་ཅ་ཆས་འདི་ཚུ་ང་བཅས་ར་གི་ད་བཟོ་སྐྲུན་གྱི་ཅ་ཆས་འབད་རུང་འདྲ་ག་ཅི་གི་ཁ་ཐུག་ལས་འབད་དེ་ར་འབད་ཟེར་ཅི་རུང་ཏེ་གཞུང་གི་ཁ་ཐུག་ལས་ཏེ་རོགས་ཐབས་ཤེས་གནས་སྐབས་ཏེ་མཛད་དེ་གིས་སྦེ་ག་ཡ་ར་ཏེ་ད་ལྟོ་ཚུན་ཚོད་གནམ་མེད་ས་མེད་སྟབས་མ་བདེཝ་འདི་མ་མཇལ་ཟེར་ཞུ་ནི་སྦེ་ཨིན། མང་ཆེ་ཤོས་ཅིག་ད་ང་བཅས་ར་ད་དཔེར་ན་ད་བཟོ་གྲྭ་འཕྲུལ་ཁང་སྦོམ་ཤོས་འདི་ཏེ་པ་ས་ཁ་འབད་དེ་གིས་སྦེ་ཏེ་པ་ས་ཁ་ཨིན་པས། ཏེ་ཕར་གྱི་འདི་གནམ་མེད་ས་མེད་ཏེ་ད་སྟབས་མ་བདེཝ་མ་ཐོན། མ་ཐོན་མི་འདི་ཏེ་རོགས་ཐབས་ཤེས་གནས་སྐབས་འདི་ཏེ་གཞུང་གི་ཁ་ཐུག་ལས་ཏེ་ཧེ་མ་ལས་ར་ཏེ་གསལ་བསྒྲགས་འདི་ཚུ་འབད་ཤུལ་ལས་འབད་དེ་ཡར་འབད་ཟེར་ཅི་རུང་ཏེ་མི་འདི་ཚུ་མར་ལས་ཏེ་ཁོང་ར་གིས་འབད་དེ་གིས་སྦེ་ར་འཁྱིད་དེ་གིས་སྦེ་འོང་སྟེ་གིས་སྦེ་ཏེ་གནམ་མེད་ས་མེད་བཟོ་སྐྲུན་དང་ཏེ་འདི་ཚུ་འདི་གནམ་མེད་ས་མེད་གུས་འདི་ཏེ་མ་ཕོག་ཟེར་ཏེ་གིས་སྦེ་ཞུ་ནི་ཨིན། ང་བཅས་ཀྱིས་ད་མ་པ་དེ་སྦེ་ཞུཝ་ད་ལུ་ཏེ་ཧེ་མ་འདྲཝ་སྦེ་བརྒྱ་ཆ་ལས་བརྒྱ་ཆ་འདི་ཏེ་ད་ཏེ་ཨིན་ན་ཟེར་བ་ཅིན་ཏེ་དེ་ཡང་མི་བདེན་ཟེར་ཏེ་གིས་སྦེ་ཞུ་ནི། ཏེ་འདི་ར་ཨིན་ད་ར་འབད་ཟེར་ཅི་རུང་ཏེ་ད་གནམ་མེད་ས་མེད་ད་བརྒྱ་ཆ་དུམ་གྲ་རེ་གི་སྐྱོན་གྱིས་མ་གཏོགས་ཞུ་བའི་གི་ཏེ་སྦོམ་འདི་མ་ཕོག། དེ་འབདཝ་ད་ལུ་ང་བཅས་ཕུན་ཚོགས་གླིང་གི་ཁ་ཐུག་ལུ་ད་ལྟོ་ཁ་ཐུག་ལུ་བཏངམ་འདྲཝ་ཅིག་འབད་བ་ཅིན་ད་བཟོ་གྲྭ་ཁང་ཟེར་ཏེ་གིས་སྦེ་འབདཝ་ད་ལུ་བཟོ་གྲྭ་ཁང་ད་ལེ་ཤ་ཡོད་པའི་གི་ནང་དེ་ཉིད་ལས་ད་གྱངས་ཁ་མང་སུ་ཅིག་ད་ང་བཅས་ཀྱི་ཤིང་དང་རིགས་འདྲ་བའི་གི་ད་wood based industries ད་ལེ་ཤ་ཡོད་ཟེར་ཏེ་གིས་སྦེ་ཞུ་ནི། ད་ཨ་ནི་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ད་ཧ་ལམ་བརྒྱ་ཆ་ལས་བརྒྱ་ཆ་སྦེ་ར་གནོད་པ་བྱུང་སྟེ་གིས་སྦེ་ད་བཟོ་གྲྭ་འཕྲུལ་ཁང་འདི་ཚུ་ག་ཡ་ར་སྒོ་བསྡམས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཏེ་སྒོ་བསྡམས་བསྡམས་བསྡམས་ས་ར་ཡོད་ཟེར་ཞུ་ནི། ཅ་ཆས་ཀྱི་ཐད་ཁར་ལུ་ལྷོདཔ་ད་ཏེ་ད་ཅི་ནཱ་ང་བཅས་ནཱ་ཊེ་ཌར་གྱི་ཏེ་སྐུ་ཚབ་ཀྱི་ཁ་ཐུག་ལས་ཏེ་ཞུ་བཟུམ་སྦེ་ར་ཨིན། ད་ང་བཅས་ཀྱིས་ཏེ་ཤིང་དང་ཤིང་གི་ཏེ་ཅ་ཆས་འདི་ཚུ་ད་ནང་འདྲེན་འབད་ད་ཧེ་མ་ལས་ཏེ་ད་ང་བཅས་ར་གྲ་སྒྲིག་རྐྱབ་སྟེ་གིས་སྦེ་བཞག་མི་འདི་ཚུ་ད་ག་ཡ་ར་རུལ་མེདཔ་ཐལ་ཏེ་གིས་སྦེ་ད་ད་ལྟོ་ཡང་དེ་སྦེ་ར་ཡོད་ཟེར་ཏེ་ཞུ་ནི་སྦེ་ཨིན། ད་ཨིན་ད་ར་འབད་ཟེར་ཅི་རུང་ད་ནཱ་ལས་ཕར་ལུ་ད་ཁ་ཙ་ཁ་ཉིནམ་ཏ་རིག་23ལས་འགོ་བཙུགས་ཏེ་གིས་སྦེ་ད་ང་བཅས་ར་གི་ད་ཕྱི་ཁ་ལས་ཀྱི་མི་འདི་ཚུ་ཉིན་ལྟར་གྱི་ལཱ་འབད་མི་འདི་ཚུ་ཨ་ད་ཧ་ལུ་ཐོབ་ཟེརཝ་ལས་བརྟེན་ཏེ་གིས་སྦེ་ད་ག་ཡ་ར་ས་ལོང་སྟེ་གིས་སྦེ་ཏེ་ད་རུང་ར་ང་བཅས་ར་ལོག་སྟེ་གིས་སྦེ་ར་ཏེ་བཙུགས་ནི་གི་ཏེ་ད་ཨ་ད་ཧ་ལུ་ག་ཨིན་པས་ཏེ་གིས་སྦེ་ད་ལཱ་འབད་ནི་གི་ཏེ་རེ་བ་དང་རེ་ཆེ་བསྐྱེད་དེ་གིས་སྦེ་ར་ཡོད། ལ་ལུ་ཅིག་གིས་ད་རེ་རེ་གཉིས་གཉིས་ཀྱིས་འགོ་ཡང་བཙུགས་ད་ནུག། མང་ཆེ་ཤོས་ཅིག་གིས་ད་ཕྱི་ཁ་ལས་ཀྱི་ཏེ་མི་ནང་འདྲེན་གྱི་ཐོག་ལས་ཏེ་ལཱ་འདི་འབདཝ་འབད་ས་ར་ཡོད་ཟེར་ཏེ་གིས་སྦེ་ཞུ་ནི། ད་འདི་འབདཝ་ད་ལུ་ད་ཅི་འདི་ཁག་ཆེ་ཤོས་ཅིག་འདི་ད་ད་རེས་ང་བཅས་ཀྱི་ད་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་ད་མ་པ་མ་གཞི་གི་ཏེ་ད་འདི་ནང་ལུ་ད་གུར་དང་སྐུ་ཇ་འདི་ཏེ་ད་གནམ་མེད་ས་མེད་ད་ག་ཡ་ར་ལུ་ད་དྲག་ཤོས་ཆེ་ཆུང་མེདཔ་ག་ཡ་ར་ལུ་ད་འདྲ་འདྲ་ར་ཏེ་ཕོག་ཡི་ཟེར་ཏེ་གིས་སྦེ་ཞུ་ནི་སྦེ་ཨིན། ཏེ་ཨིན་མི་ནང་དེ་ཉིད་ལས་ཏེ་ད་ང་བཅས་ར་གཞུང་དང་ཏེ་མི་དབང་མངའ་བདག་རིན་པོ་ཆེ་ཏེ་ད་དབུ་གཙོས་པའི་གི་ཏེ་ད་གཞུང་གི་ཁ་ཐུག་ལས་ཏེ་ཕྱག་ལཱ་འདི་ཏེ་ལེ་ཤ་ར་མཛད་ཡི། དེ་ནང་ལུ་ཏེ་ང་བཅས་ར་གི་ཚོང་པ་གི་ཐད་ཁར་ལུ་ཕར་འབད་དེ་ར་འབད་ཟེར་ཅི་རུང་མང་ཆེ་ཤོས་ཅིག་གི་སྐྱིད་སྡུག་འདི་ཏེ་ད་ང་བཅས་ར་གི་སྐྱིན་འགྲུལ་གྱི་ཏེ་ད་སྐྱིད་སྡུག་དང་ཏེ་ད་སྐྱིན་འགྲུལ་ཉེས་ཆད་ལས་བལྟ་མ་དགོ་པར་འབད་དེ་གིས་སྦེ་ཚོང་ལཱ་འདི་མེདཔ་ལས་བརྟེན་ཏེ་གིས་སྦེ་ཏེ་ཕར་ཕུད་ཏེ་དུས་བཏབ་ནི་གི་དུས་ཡུན་འདི་ཏེ་ཕར་ཕུད་གནང་མི་གི་ཁར་ལུ་ཏེ་དེའི་ཁར་ལུ་སྐྱེད་ཀྱི་ཏེ་སྐྱིད་སྡུག་འདི་ཚུ་ཡང་གནངམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་མང་ཆེ་ཤོས་ཅིག་ང་བཅས་ར་ཏེ་ད་གདོང་ཉལ་ས་བཞག་ཟེར་ཏེ་གིས་བློ་བདེ་བག་ཕབ་སྦེ་ཏེ་གིས་སྦེ་ཡོད་མི་འདི་ཏེ་གཞུང་གི་ད་མངའ་བདག་རིན་པོ་ཆེ་གི་སྐྱིད་སྡུག་ལས་བརྟེན་ཏེ་གིས་སྦེ་ཨིན། དེ་མེནམ་འདྲཝ་ཅིག་འབད་བ་ཅིན་མང་ཆེ་ཤོས་ཅིག་གིས་ཏེ་ད་རེས་ཏེ་ཅ་ཆས་ཡོད་རུང་གཏམ་ག་ཅི་ཡོད་དེ་ར་འབད་ཟེར་ཅི་རུང་ད་ག་ཡ་ར་བེངཀ་གི་ཁ་ཐུག་ལུ་ཏེ་ཤོར་ནི་གི་གདོང་ཁ་ལུ་ལྷོདཔ་ཨིན་ཟེར་ཏེ་གིས་སྦེ་ཞུ་ནི། ད་ཨིན་རུང་ཏེ་ད་ང་བཅས་ར་ཁ་ཐུག་ལས་ཕར་ཡང་ད་དུམ་གྲ་རེ་ཏེ་ལ་ལུ་ཅིག་ཏེ་ད་རང་རྐྱང་གི་ཁ་ཐུག་ལས་ཕར་འབད་དེ་ར་འབད་ཟེར་ཅི་རུང་འདྲ། ཚོང་ལཱ་གི་ཐད་ཁར་ལས་ཕར་འབད་དེ་གིས་འབད་ཟེར་ཅི་རུང་འདྲ། དཔལ་འབྱོར་གྱི་གནས་སྟངས་ཀྱི་ཐད་ཁར་ལས་འབད་དེ་ར་འབད་ཟེར་ཅི་རུང་འདྲ། ཏེ་ག་ཡ་ར་ལུ་གུ་འདི་སྦོམ་ཕོག་སྟེ་གིས་སྦེ་ཡོད། ཨིན་དེ་ར་འབད་ཟེར་ཅི་རུང་ཏེ་ད་རེས་ཅིག་ཏེ་མནོ་བསམ་དེ་ལེགས་ཤོམ་འབད་དེ་གིས་སྦེ་ཏེ་ང་བཅས་ར་བཏང་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལུ་ཡོན་ཏན་དང་ཏེ་དེ་དང་བསྟུན་མི་གི་སྦྱང་བ་དང་ཉམས་མྱོང་འདི་ཏེ་གནམ་མེད་ས་མེད་སྦོམ་འབད་དེ་གིས་སྦེ་ཏེ་ཐོབ་ཅི་ཟེར་ཏེ་གིས་སྦེ་ཞུ་ནི། རྒྱལ་ཁབ་ཀྱི་ཏེ་ང་བཅས་ར་གི་སྲུང་སྐྱོབ་དང་ཏེ་ད་རང་མགོ་རང་འདྲོངས་ཀྱི་ཏེ་དམིགས་ཡུལ་སྒྲུབ་ནི་གི་དོན་ལས་འབད་དེ་གིས་སྦེ་བལྟ་བ་ཅིན་ཏེ་དེ་རུམ་ཅིག་གི་ཏེ་ང་བཅས་ལུ་ཉམས་མྱོང་འདི་ཏེ་ནད་ཡམས་འདི་ལས་བརྟེན་ཏེ་མ་འོངམ་འདྲཝ་ཅིག་འབད་བ་ཅིན་དུས་ནམ་ར་འབད་ཟེར་ཅི་རུང་ཏེ་མ་ཐོབ་འོང་ཟེར་ཏེ་གིས་སྦེ་ཞུ་ནི། ད་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ད་གཞུང་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཟང་པོ་གི་འོག་ལུ་ཏེ་གཞུང་གིས་མ་བཏུབ་བཏུབ་པའི་གི་ཏེ་ཕྱག་ལཱ་འདི་ཚུ་གནང་གནང་མི་གི་ཁར་ལུ་ད་ང་བཅས་ར་འཛུལ་སྒོ་འདི་ཚུ་ལུ་ཕར་ཏེ་ད་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་གི་སྦེ་ང་བཅས་ར་ཉེན་སྲུང་གི་ཁ་ཐུག་ལས་ཕར་འབད་ས་ཅིག་རུང་ཏེ་ག་ཅི་གི་ཐད་ལས་ཕར་འབད་ས་ཅིག་རུང་མ་འོངས་པའི་གི་ཐུགས་བཞེད་གནང་སྟེ་གིས་སྦེ་ཏེ་ཕྱག་ལཱ་གནང་སྟེ་གིས་སྦེ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གནམ་མེད་ས་མེད་གོ་སྐབས་འདི་ཏེ་ཨ་ནི་ནད་ཡམས་ལས་བརྟེན་ཏེ་གིས་སྦེ་ཨིན་པས། ཏེ་ནཱ་ལས་ཕར་འབད་ས་ཅིག་རུང་ཏེ་ང་བཅས་ཀྱིས་ཏེ་དུས་ནམ་ར་འབད་དེ་ག་ར་འབད་ས་ཅིག་རུང་ད་ཨ་ནི་འདི་ཚུ་ཏེ་ལོ་གཅིག་ལོ་གཅིག་ཏེ་ད་ཡར་དྲག་གཏོང་སྟེ་གིས་སྦེ་སྒྲིང་སྒྲིང་ཏེ་བཟོ་ནི་མ་བཏུབ་བཞིན་པོ་གིས་ད་ནཱ་ལས་ཕར་ལུ་ཏེ་ད་ད་རུང་ར་གདོང་ཉལ་ས་ལུ་བཞག་ཟེར་ཏེ་གིས་སྦེ་ཏེ་ད་རུང་ར་ལོག་སྟེ་གིས་སྦེ་ར་ད་ནཱ་ལས་ཕར་ནད་ཡམས་འདི་མིན་འདུག་ཟེར་ཏེ་གིས་སྦེ་ཏེ་ད་ཉིནམ་གཅིག་ཉིནམ་གཅིག་ཏེ་ང་བཅས་ར་གི་ཏེ་རྒྱལ་སྲུང་གི་ཏེ་ཉེན་ཁ་འདི་ཚུ་ཏེ་ད་ཡངས་ཆག་འདི་ཏེ་ཡངས་ཆག་ཡངས་ཆག་སྦེ་ཏེ་གིས་སྦེ་ཡར་སོང་པ་ཅིན་ཏེ་ད་རུང་གདོང་ཉལ་ས་ལུ་བཞག་ཟེར་གྱི་དཔེ་ཨིན་པས། ད་ཨ་ནི་འདི་ཚུ་ཏེ་ད་ལྟོ་ཚུན་ཚོད་ལུ་ཕྱག་ལཱ་གནང་མི་དང་ཏེ་འདི་ཚུ་དཀའཝ་སྤྱད་མི་འདི་ཚུ་ག་ཡ་ར་ཏེ་བར་དོ་གི་འགྱོ་ནི་གི་ཉེན་ཁ་ཡོད་ཡོད་ཟེར་ཏེ་གིས་སྦེ་ཏེ་ཞུ་ནི་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་འདི་ཚུ་ཁ་ཙ་ང་ར་གི་ཁ་ཐུག་ལས་ཏེ་མི་རྗེ་བློན་ཆེན་ལུ་ཡང་ཏེ་གོ་སྐབས་ཅིག་ལེན་ཏེ་གིས་སྦེ་ར་ཞུ་ཡི། ཏེ་ཚ་གྱང་འདི་ང་བཅས་ག་ཅི་སྨོ་ཟེར་བ་ཅིན་ཏེ་ས་གོ་ནང་ལུ་སྡོད་པའི་གི་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་འདྲཝ་སྦེ་ཏེ་གིས་སྦེ་ཡར་མི་འགྱོ་ག་ཟེར་ཏེ་གིས་ཧེ་མ་ལུ་ཡང་ཏེ་ང་བཅས་ར་ནཱ་སྲིད་བྱུས་དང་ཏེ་ལམ་ལུགས་འདི་ཚུ་ལེ་ཤ་ཅིག་ར་ཏེ་རྒྱལ་ཁབ་ལུ་ཏེ་ཕན་པའི་གི་ཏེ་སྲིད་བྱུས་བརྩམས་ཏེ་ར་འབད་ས་ཅིག་རུང་ཡུན་བརྟན་སྦེ་ཏེ་གིས་སྦེ་ལུས་མ་ཚུགས་མི་འདི་ཏེ་ད་ཨ་ནི་གི་ཏེ་དཔེ་དེ་ལུ་བཞག་སྟེ་གིས་སྦེ་ཏེ་ད་རེས་ཀྱི་འདི་ཏེ་ད་མ་འདྲཝ་གི་དཀའཝ་སྤྱད་དེ་གིས་སྦེ་འབད་མི་འདི་ཏེ་ནཱ་ལས་ཕར་ལུ་ཨ་ནི་ཤུགས་མ་ཤུགས་ཏེ་གིས་སྦེ་ཏེ་ཡར་མ་སོངམ་ཅིག་གིས་ཟེར་ཏེ་གིས་སྦེ་ཏེ་ད་རུང་ར་ཏེ་གཞུང་ལུ་ལོག་སྟེ་གིས་ར་ཐུགས་ཀྱི་དྲན་གསོ་འདི་ཏེ་ཞུ་དགོ་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཏེ་གིས་སྦེ་ཞུ་ནི་སྦེ་ཨིན། ལགས་སོ་བཀའ་དྲིན་ཆེ་ལགས། ལགས་སོ་ལུང་བསྟན་ཨ་ནི་ཞུ་ད་གེ་ད་མ་པ་སྤྱིར་བཏང་བཟུམ་ཅིག་ཨིན་ལགས། ད་དེ་ཚེ་ཅིག་ང་ར་གིས་ནཱ་གཞུང་གི་འགོ་དཔོན་འདི་ཚུ་ཅིག་འབྲེལ་བ་འཐབ་སྦེ་འབདཝ་ད་ལུ་ད་ད་རེས་ཨ་ཙི་རེ་སྟབས་མ་བདེཝ་ཐོན་མི་འདི་བདེན་ཟེར་ཨིན་རུང་ད་ང་བཅས་ར་ཕྱི་དང་གཅིག་ཁར་ལུ་ཚོང་གི་དོ་འགྲན་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ནང་ན་ཡོད་མི་ཚོང་པ་ཚུ་གི་ཁ་ཐུག་ལས་ད་ཚོང་གཞན་དང་མ་འདྲཝ་ཅིག་སྦེ་རྐྱབ་དགོ་ཟེར། ད་ཕྱི་བཙོང་ནི་མེད་པའི་ཚོང་ཅིག་ང་བཅས་ར་ནང་ན་བཙོངམ་འདྲཝ་ཅིག་འབད་བ་ཅིན་ད་ནང་ན་གི་འདི་ལོས་ཀྱང་ཏེ་ཕྱི་ཁ་ལས་ཀྱི་ཏེ་ང་བཅས་ར་གི་ལྟ་བཤལཔ་འོང་མི་དང་མགྱོནམ་འོང་མི་ཚུ་གིས་ཏེ་ང་བཅས་ར་ལུ་གདམ་ཁ་རྐྱབ་འོང་ཟེར་གྱི་ཨ་ནི་བཟུམ་གྱི་ལོ་རྒྱུས་གསུངས་མི་རེ་འདུག། ཨ་ནི་གི་ཅིག་ཏེ་ཁྱོད་ར་ཆ་ཁྱབ་ཁ་ཐུག་ལས་འཆར་གཞི་རེ་བརྩམས་ལོ་རྒྱུས་རེ་ག་དེ་སྦེ་སླབ་དོ་ག་ཟེར་ལགས། ལགས་སོ་ལགས། འདི་ཐུགས་བདེན་ཟེར་ཞུ་ནི་ལགས། མ་གཞི་གི་ད་ལྟོ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ད་ལྟོ་ས་གནས་བྱེ་སྒང་བཟུམ་ཅིག་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཅ་ལ་ཅ་ཆས་འདི་ཚུ་ཏེ་གནམ་མེད་ས་མེད་སྐྱོ་སྐྱོ་འདུག་ཟེར་ཏེ་ཞུ་ནི་མེད། དེ་འབདཝ་ད་ར་ཨིན་ཏེ་ར་འབད་ཟེར་ཅི་རུང་འདི་ནང་ལུ་ཅ་ལ་འདྲ་མི་འདྲ་ཏེ་ལེ་ཤ་འདུག་ཟེར་ཞུ་ནི་ལགས། དཔེར་ན་ཏེ་གོ་ལ་གི་ཚོང་ཁང་ཅིག་ནང་ལས་འབད་བྱོན་གཟིགས་ཏེ་ར་འབད་ཟེར་ཅི་རུང་འདི་ནང་ལུ་གོ་ལ་གཉིས་ཀྱི་བར་ན་ལུ་ཏེ་ང་བཅས་ཀྱིས་དབྱེ་བ་ཕྱེ་མི་ཚུགས་པས་ཟེར་ཞུ་ནི་ལགས། ཏེ་ག་འདི་ལེགས་ཤོམ་ཨིན་ན་ག་འདི་བཟོ་བས་ན་ང་བཅས་ཀྱིས་དབྱེ་བ་ཕྱེ་མི་ཚུགས་པས་ཟེར་ཞུ་ནི་ལགས། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁོང་གི་གོང་ཚད་ཏེ་ཧེ་མ་ཏེ་500་དེ་ཅིག་སླབ་པ་ཅིན་འདི་ནང་ལུ་ཏེ་མར་ཕབ་སྟེ་གིས་སྦེ་ཏེ་གོང་ཚད་200་གུ་བཀལ། དེ་འབདཝ་ད་ལུ་ཅ་ལ་འདི་ཏེ་ཅོག་ཅོག་ཅིག་བྱིནམ་འདྲཝ་ཅིག་འབད་བ་ཅིན་ཏེ་འདི་གི་རྒྱུ་འདི་ཏེ་ཉོ་མི་འདི་ལུ་ར་ཡོད་ཟེར་ཞུ་ནི་ལགས། དཔེ་འདི་དང་ཆ་འདྲཝ་ཅིག་སྦེ་ང་བཅས་ར་ནཱ་འབྲུག་ལུ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ནང་འཁོད་ནང་ལུ་ཏེ་ཆ་རོགས་འདི་ཚུ་ཏེ་ཁ་ཙ་ཁ་ཉིནམ་གཅིག་ཁར་ལུ་ཏེ་རོགས་ལ་ལུ་ཅིག་ཞུ་བ་འབད་མི་ཡང་འདུག་ཟེར་ཞུ་ནི་ལགས། དེ་ནང་ལུ་ཏེ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ཐིམ་ཕུག་བཟུམ་ཅིག་ལུ་འདི་ཏེ་ང་བཅས་ར་ཏེ་བྲེན་ཌེཌ་གི་ཡོད་མི་གི་ཏེ་ཅ་ལ་འདི་ཚུ་ལེ་ཤ་རུ་ཡར་ལས་ཕར་གཞི་བཙུགས་གནང་སྟེ་གིས་འདུག་ལགས། ཏེ་འདི་བཟུམ་སྦེ་ཏེ་ང་བཅས་ནཱ་ཕུན་ཚོགས་གླིང་བཟུམ་ཅིག་ཨིན་ཏེ་ར་འབད་ཟེར་ཅི་རུང་ཏེ་གོ་སྐབས་ལེན་ཏེ་གིས་སྦེ་རོགས་ནཱ་ལས་ཕར་ཏེ་ཕྱག་ལཱ་གནང་ནི་ཡང་ལ་ལུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ཅིག་ཅ་ཆས་ཀྱི་ཨ་ནི་ཨིན་པས་ལགས། ཀོ་ལི་ཊི་ཏེ་སྤུས་ཚད་འདི་ཏེ་གནམ་མེད་ས་མེད་ལེགས་ཤོམ་ཡོད་མི་འདི་ཏེ་ཁོང་ནཱ་བཙུགས་ཏེ་གིས་སྦེ་དེ་སྦེ་འབད་ནི་གི་ཐུགས་བཞེད་ཨིན་པས། གཉིས་པ་ཅིག་ལུ་ཏེ་ལ་ལུ་ཅིག་ཏེ་ཨེན་ཊར་ཊེན་མེནཊ་སེན་ཊར་འདི་ཡང་རུང་ཏེ་ཁྱིམ་ཐོག་བཞི་ག་ར་ནང་ལུ་ཏེ་ཐོག་རེ་རེ་གཉིས་གཉིས་ཐོག་དང་པ་གཉིས་པ་གསུམ་པ་སྦེ་དེ་སྦེ་ཏེ་འདི་ནང་ལུ་བཙུགས་ཏེ་གིས་སྦེ་དེ་གིས་ཡང་ཏེ་ང་བཅས་ར་མ་ཁྱིམ་ཚང་རྒྱ་གར་དང་ཏེ་ས་གནས་གཞན་ཁ་ལས་ཕར་ཡོད་མི་འདི་ཚུ་གིས་ཏེ་དེ་ལས་ཏེ་ང་བཅས་ནང་ལུ་གོ་སྐབས་ལེན་ཏེ་གིས་སྦེ་ནང་ན་བྱོན་ནི་གི་གོ་སྐབས་ཅིག་ཏེ་ཐོབ་མས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ཏེ་ཅ་ལ་གཞན་དང་གཞན་འབད་དེ་ར་འབད་ཟེར་ཅི་རུང་ཏེ་ས་གོ་གཞན་ཁ་ལས་ཏེ་མ་འགྱོཝ་ཅིག་ཏེ་ང་བཅས་ནཱ་བཟོ་ནི་གི་འཆར་གཞི་འདི་ཚུ་ཏེ་ག་ར་གིས་ཟེར་ཞུ་ནི་མེད། མ་པ་ཏེ་ནཱ་རྒྱུ་ཆ་ཡོད་མི་འདི་ཚུ་གིས་ཏེ་དེ་སྦེ་འཆར་གཞི་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་གོ་སྐབས་ཅིག་ལེན་ཏེ་གིས་སྦེ་ད་རིས་ང་ར་གིས་ནཱ་ཞུ་བ་ཕུལ་ནི་ཡོད་མི་གི་ཨ་ནི་ད་དབྱེ་བ་གསུམ་དེ་ཅིག་ཡོད་ལགས། ཨ་ནི་ཞུ་ནི་གོ་སྐབས་ཅིག་ཞུ་སྟེ་གིས་སྦེ་དང་པ་འདི་ང་བཅས་ར་ནཱ་ཚོང་པ་འདི་ཚུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ངོ་མ་འདི་ཏེ་ད་རེས་ཀྱི་ཁྲལ་འདི་ཨིན་མས་ལགས། ཏེ་གཞུང་གི་ཁ་ཐུག་ལས་ཁྲལ་གྱི་ཨ་ནི་འདི་ཏེ་བསྡུ་ལེན་འདི་ཧེ་མ་ལས་ར་གནང་སྟེ་ཡོད་ལགས། འདི་གུ་ལུ་ཏེ་ད་རེས་ཀྱི་གནས་སྟངས་བཟུམ་ཅིག་ཨིན་པ་ཅིན་ཏེ་ང་བཅས་ར་ཁྲལ་འདི་ ཊེགསི་ཕའི་ལིང་ཟེར་སླབ་སྦེ་ཨེ་ཀའུནཊས་འདི་ཚུ་བཞག་དགོ་པས། ཏེ་ང་བཅས་ཚོང་པ་རོགས་སྦོམ་འདི་ཚུ་གིས་འདི་ཧེ་མ་ལས་ར་འབད་དེ་ཡོད་ཟེར་ཞུ་ནི་ལགས། དེ་ནང་ལུ་ཏེ་ཆུང་ཀུ་འདི་ཚུ་ལུ་འདི་འབད་དགོཔ་སྦེ་མིན་འདུག་ལགས། དེ་འབདཝ་ད་བར་ན་ཁོམ་འདི་ཚུ་ལུ་ཧ་ལམ་ཧ་ལམ་འདི་ཚུ་ལུ་ཡང་ཏེ་དེ་སྦེ་ཏེ་ཨེ་ཀའུནཊས་འདི་ཚུ་ཕའིལ་འབད་དགོ་པས། ཏེ་ཡར་ལས་གཞུང་གི་ཁ་ཐུག་ལས་སྦེ་ཏེ་ཁོང་གིས་ད་དེ་སྦེ་ང་བཅས་ལུ་གསུང་ཐོན་འོངམ་ལས་ཏེ་འདི་གི་ཐད་ཁར་ལུ་སྟབས་མ་བདེཝ་འདི་ག་ཅི་ཡོད་ག་ཟེར་བ་ཅིན་དང་པ་ཅིག་ཏེ་ང་བཅས་ཀྱི་ཨེ་ཀའུནཊས་བཞག་མི་གི་མི་འདི་མཁས་མཆོག་འདི་ནཱ་འབྲུག་ལུ་གནམ་མེད་ས་མེད་ཅིག་འཚོལ་མི་ཐོབ་པས་ཟེར་ཞུ་ནི་ལགས། ཏེ་འདི་ག་དེམ་ཅིག་སྦེ་ཨེ་ཀའུན་ཊེནཊ་ངོ་མ་སྦེ་ང་བཅས་ཀྱི་ནཱ་ལུ་རྩིས་ཁྲ་བཞག་མི་ཅིག་མི་ཅིག་ཏེ་གཏན་འཇགས་སྦེ་ང་བཅས་དང་གཅིག་ཁར་བཞག་རོགས་ཅིག་འབད་བ་ཅིན་ཏེ་འདི་ལུ་ཟླཝ་རེ་ལུ་ཏེ་དངུལ་ཕོགས་15000་དེ་ལས་མ་ཉུངམ་ཅིག་ཏེ་ཁོ་ལུ་འགྱོ་ནི་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལས་ཁ་ཐུག་ལས་ཞུ་བ་འདི་ག་ཅི་ཡོད་ག་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཡང་ཏེ་གཞུང་གིས་ང་བཅས་ལུ་ལམ་སང་སྦེ་བཏབ་ནི་གི་གོ་སྐབས་གནང་ཡི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཐད་ཁར་ལྷོདཔ་ད་ལུ་གཞུང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཀ་རེནཊ་ཨེ་ཀའུནཊ་བཟོ་དགོཔ་སྦེ་ཨིན་པས་ལགས། ཏེ་འདི་དང་འཁྲིལ་ཏེ་ལ་ལུ་གིས་ང་བཅས་ར་ཨོ་ཌི་གི་ཨེ་ཀའུནཊ་ཡང་ཡོད། ད་ཨ་ནི་ཨོ་ཌི་གི་ཨེ་ཀའུནཊ་དང་ཀ་རེནཊ་ཨེ་ཀའུནཊ་གཉིས་འདི་ཏེ་གཞུང་གི་ཁ་ཐུག་ལས་གཟིགས་ཏེ་གིས་སྦེ་ཏེ་འདི་ནང་ལུ་ཊརན་ཨོ་ཝར་འདི་ཚུ་ག་ར་འདི་ནང་ལུ་ཐོན་ཏེ་འོང་པས་ལགས། ད་ཨ་ནི་དང་འཁྲིལ་ཏེ་སྦེ་གི་ཁྲལ་ཅིག་ཏེ་ང་བཅས་ལུ་ཏེ་ལམ་སང་གི་ཐོག་ཁར་ལུ་སྦེ་བཀོད་དཔ་འདྲཝ་ཅིག་འབད་བ་ཅིན་སྟབས་བདེ་ཨ་ནི་དེ་ནི་བཟུམ་ཅིག་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ཏེ་མ་པ་གཞུང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་མི་སྤྲོད་དང་མི་བཅའ་ཟེར་སྦེ་ཞུ་ཞུ་རྩ་ལས་མེན་ཟེར་ཞུ་ནི། ཏེ་ཕྱག་ཞུ་གེ། ཨིནམ་ད་ལུ་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ཏེ་འདི་དང་འཁྲིལ་ཏེ་སྦེ་གི་ཨ་ནི་ཨེ་ཀའུནཊས་འདི་ཚུ་བཟོ་ནི་གི་དོན་ལས་འདི་ང་བཅས་ནཱ་ལུ་ཨ་ནི་མཁས་མཆོག་འདི་ཚུ་མི་ལང་པས། ཏེ་ཡང་ན་གཞུང་གི་ཁ་ཐུག་ལས་འདི་གི་རྒྱབ་སྐྱོར་ཅིག་གནང་སྦེ་དེ་སྦེ་མི་འདི་ཚུ་ཏེ་མཁས་མཆོག་ཡོད་མི་འདི་ཚུ་ནཱ་ལས་ཕར་ཏེ་བཙུགས་ནི་གི་ལམ་ལུགས་འདི་ཚུ་ཁོང་གཞུང་གི་ཁ་ཐུག་ལས་སྦེ་རྒྱབ་སྐྱོར་གནང་པ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་གཉིས་པ་ཅིག་ལུ་ང་བཅས་ར་ནཱ་ཚོང་པ་འདི་ཚུ་གི་དོན་ལས་འདི་ཏེ་ད་རེས་ལུ་ཨ་ནི་ཚོང་གི་དབྱེ་བ་ཡོད་ལགས། ཏེ་དབྱེ་བ་ཡོད་མི་ནང་ལུ་ལ་ལུ་ཅིག་ནང་ལུ་ཏེ་དཔེར་ན་ལུ་སི་ཀིལ་ཝར་ཀར་འདི་ཚུ་འདི་ཏེ་ནཱ་ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ཨིན་པས། ཏེ་སི་ཀིལ་ཝར་ཀར་འདི་ཚུ་འདི་འབད་བ་ཅིན་ཏེ་རོགས་བཟོ་གྲྭ་ཁྲིད་ཁང་དང་དེ་ལས་ཝརཀ་ཤོབ་ནང་ལས་ཕར་འདི་ཚུ་འདི་ང་བཅས་ར་ལས་མི་ཕྱི་གི་ལས་མི་འདི་ཚུ་ཐོབ་པས་ཟེར་ཞུ་ནི་ལགས། ཏེ་ཚོང་གི་ནང་ལུ་ལྷོདཔ་ད་ལུ་འདི་ཏེ་འདི་ཕྱི་གི་ལས་མི་འདི་ཏེ་ང་བཅས་ལུ་ཏེ་མི་གནང་པས། ཏེ་གཞུང་གི་ཁ་ཐུག་ལས་ཧེ་མ་ལས་ར་ཏེ་འདི་ལམ་ལུགས་ཅིག་བཟོ་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མ་པ་ང་བཅས་ཧ་འདི་གོ་ཡི་ལགས། འདི་ནང་ལུ་ཕོན་ཌིང་ཟེར་ཕྱིའི་ལས་མི་གིས་ཏེ་ང་བཅས་ནཱ་ལུ་ཚོང་རྐྱབ་ནི་གི་གོ་སྐབས་འདི་སྦོམ་སུ་ཅིག་འདུག་ཟེར་ཞུ། ཨ་ནི་འབད་ནི་འདི་གིས་ཏེ་གཞུང་གིས་དེ་སྦེ་བཀག་ཆ་གནང་དོ་ཟེར་ཏེ་ང་བཅས་ཀྱིས་དེ་སྦེ་མནོཝ་མས་ཟེར་ཞུ་ནི་ལགས། ཨིནམ་ད་ལུ་ཕར་ལས་ཀྱི་ཕྱིའི་ལས་མི་འདི་ག་འོང་སྟེ་ར་འབད་ཟེར་ཅི་རུང་འདི་འདི་གི་དབྱེ་བ་ཅིག་ཕྱེ་སྟེ་གིས་སྦེ་ད་ཕར་གྱི་ལས་མི་འདི་ད་དཔེར་ན་ལུ་ད་མི་གནམ་མེད་ས་མེད་ཉམ་ཆུང་ཅིག་ཏེ་མ་ག་ཅི་ལོ་ཨིན་འབད་རུང་ཡང་ད་ཨ་ནི་ཊི་གཱར་ཌེན་ནང་ལས་ཕར་ལཱ་འབད་མི་གི་མི་ངོམ་ཅིག་ཏེ་ང་བཅས་ར་ནཱ་ཚོང་ནང་འབད་བ་ཅིན་འདི་གིས་འདི་གནམ་མེད་ས་མེད་ཅིག་ད་ང་བཅས་ལུ་ཨ་ནི་ག་ཅི་ལོ་ཕྱིའི་ལས་མི་གིས་འོང་སྟེ་གིས་སྦེ་ནང་ན་ཚོང་རྐྱབ་ནི་འདི་མི་བདེན་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་ནཱ་གཞུང་གི་རེ་བ་འབད་བ་ཅིན་ཏེ་གཞུང་གི་རེ་བ་འདི་ང་བཅས་ཀྱི་ན་གཞོན་འདི་ཚུ་གིས་ཏེ་གོ་སྐབས་འདི་ལེན་ཏེ་གིས་སྦེ་ཏེ་ག་ཅི་ལོ་ཚོང་ཨ་ནི་འབད་ནི་གི་གཡོག་གི་གོ་སྐབས་ཅིག་ང་བཅས་ཀྱིས་ཕར་ལུ་ཕུལ་དགོཔ་ཨིན་པས་ལགས། དེ་འབདཝ་ད་ལུ་ན་གཞོན་གྱི་རེ་བ་འདི་སོ་སོ་འདུག་ཟེར་ཞུ་ནི་ལགས། ད་ལྟོ་སྟབས་མ་ཐེངས་མི་འདི་ག་ཅི་སྨོ་ཟེར་བ་ཅིན་གཞུང་གི་རེ་བ་སོ་སོ་ཅིག་དང་ཏེ་ན་གཞོན་གྱི་རེ་བ་སོ་སོ་ཅིག་རྒྱབ་འགལ་སྦེ་ཡར་སོ་ཡི་པ་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་ཕར་ཕྱི་ཁར་འགྱོ་དགོཔ་སྦེ་ཏེ་ང་བཅས་ར་ནཱ་ལཱ་འབད་མི་མི་ངོམ་བཙུགས་ཏེ་ར་འབད་ཟེར་འབད་ཟེར་ཅི་རུང་དང་པ་དངུལ་ཕོགས་གནམ་མེད་ས་མེད་སྦོམ་སྦེ་སྤྲོད་དགོ་པས་ལགས། ཏེ་ལཱ་འདི་གནམ་མེད་ས་མེད་ཅིག་འབད་མི་མིན་འདུག་ཟེར་ཞུ་ནི། ཏེ་ལཱ་འབད་མི་ད་རེས་ཟླཝ་འདི་ནང་ལུ་ཁོང་གཟིགས་འགྱོ་ཅིག་འབད་བ་ཅིན་ཟླཝ་གཅིག་གཉིས་ཅིག་ལཱ་འབད་འབད་དེ་ལས་ཏེ་ཁོང་ཡར་འགྱོཝ་མས་ཟེར་ཞུ་ནི་ལགས། ཏེ་ལཱ་འདི་ཀྲིག་ཀྲི་སྦེ་ཤེསཔ་ཅིན་ཁོ་དེ་ལས་སོ་སོ་གཞན་ཁ་ལུ་སྤོ་སྟེ་འགྱོ་བའི་སྒང་ལས་ཏེ་དེ་སྦེ་དཀའ་ངལ་ཐོན་པས་ཟེར་ཞུ་ནི་ལགས། ཏེ་ད་ཅི་ད་ལྟོ་ར་ལོག་གོ་སྐབས་ཕུལ་གེ་ལགས། ད་ཧ་ལམ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ད་ང་བཅས་དུས་ཚོད་ཚང་ཡི་ར་འགྱོ་ད་ལོག་ཚར་རེ་ད་རེས་ལུ་སྐར་མ་2་དེ་རེ་གོ་སྐབས་ཕུལ་གེ་ལགས། ད་ནཱ་གི་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་ཏེ་གསུང་ནི་རེ་ཡོད་པ་ཅིན་ལགས། ལགས་སོ། ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་ང་བཅས་ར་ཕུན་ཚོགས་གླིང་གི་ས་གོ་བཟུམ་ཅིག་ལས་གཞི་བཞག་འགྱོ་ཅིག་འབད་བ་ཅིན་ང་བཅས་ཀྱི་ཕུན་ཚོགས་གླིང་འདི་ག་ཅི་བཟུམ་ཅིག་སྦེ་ཡར་སོ་ནུག་ཟེར་བ་ཅིན་ག་ཅི་བཟུམ་ཅིག་སྦེ་མཇལཝ་སྨོ་ཟེར་བ་ཅིན་ཊེན་སིཊ་མས་པ་ལགས། འགྱོ། ད་འོང་རུང་ར་ནཱ་ལས་ཕར་ཐོན་འགྱོ་ནི་དང་ནཱ་ལས་ཡར་ད་འགྱོ་རུང་ནཱ་ལས་ཐོན་འགྱོ་ནི་ཅིག་གི་དེམ་ཅིག་མས་པ་ལགས། ད་སྤྱིར་བཏང་ད་བསམ་འཆར་ཅིག་ཞུ་འགྱོ་ཅིག་འབད་བ་ཅིན་ང་བཅས་ཀྱི་ནཱ་ཊེན་སིཊ་སྦེ་མེན་པར་ང་བཅས་ནཱ་ཌེསི་ཊི་ནེ་ཤཱན་སྦེ་ང་བཅས་ར་ནཱ་ཏེ་ཕྱི་ལས་ཀྱི་མགྱོནམ་འོངམ་ད་ལུ་ང་བཅས་ར་ནཱ་སྡོད་དེ་སྦེ་ ཉིནམ་གཉིས་གསུམ་ཅིག་འབད་རུང་འདྲ་ཧབ་ཏ་སྦེ་འབད་རུང་འདྲ་དེ་ནང་ལུ་སྡོད་ཚུགས་པའི་གི་འོས་འབབ་ཅིག་བཟོ་ནི་གི་གོ་སྐབས་སྦོམ་རེ་ཅིག་འོང་མས་ཟེར་ཞུ་ནི། ད་མདོར་བསྡུས་སྦེ་ཞུ་དགོཔ་ཅིག་འབད་བ་ཅིན་ད་ཕྱི་རྒྱལ་ཁབ་སུའི་ཛར་ལེནཌ་བཟུམ་སྦེ་ང་བཅས་ནཱ་ཛིཔ་ལའིན་ཟེར་ཏེ་ཀེ་བཱལ་ཀར་འདི་ཚུ་ཡང་བཙུགས་ནི་གི་དེམ་ཡང་མཇལཝ་མས། ཅིག་ཏེ་ཨ་ནི་བཟུམ་སྦེ་ད་གནས་རྩ་ཆེ་ཏོག་ཏོ་ཡོད་པའི་གི་ལོ་རྒྱུས་མས། ཏེ་ཨ་ནི་ཚུ་ཡང་ཏེ་མཇལ་སའི་གི་ས་གོ་ཅིག་བཟོ་སྟེ་འདི་ནང་འཐུས་ཏེ་ཨ་ཙི་རེ་ལེན། ཨ་ནི་བཟུམ་སྦེ་ང་བཅས་ར་ཏེ་ག་ནི་བ་ཡང་ཏེ་ད་ཏེ་འབྲུག་རྒྱལ་ཁབ་ནང་མེད་པའི་གི་ང་བཅས་ར་གི་ཏེ་ད་འགྲོ་ཡ་གི་གཡུས་ང་བཅས་ར་སྔོན་དང་ཕུ་ལས་ཀྱི་ཏེ་ད་ང་བཅས་ར་མི་འདི་ནང་ཏེ་ཁོང་ར་གི་ལམ་ལུགས་སྲོལ་འབད་རུང་མ་འདྲཝ་ཕྱི་རྒྱལ་ཁབ་ལུ་ང་བཅས་བྱོན་སྦེ་ཕུལ་དགོ་པས་སྟོན་དགོ་པས་ཨ་ནི་བཟུམ་ཅིག་ཡོད་ཟེར། ཏེ་ཨ་ནི་ཚུ་ནང་ལུ་ཏེ་ང་བཅས་ཀྱིས་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི། ཏེ་ཨ་ནི་བཟུམ་ནང་ལུ་ང་བཅས་ར་ནཱ་ཕུན་ཚོགས་གླིང་ལུ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་ཅིག་གི་ཏེ་ད་གཞི་ཅིག་བཟོ་འབད་བ་ཅིན་ཏེ་ད་ཊཱན་སིཊ་སྦེ་མེན་པར་ང་བཅས་ནཱ་ཌེསི་ཊི་ནེ་ཤཱན་སྦེ་ད་ནཱ་སྡོད་དེ་སྦེ་ཏེ་མཇལ་ནི་གི་གོ་སྐབས་ཡང་དེ་སྦེ་མཇལ་ཡི་ཟེར་ཞུ་ནི། ཏེ་ཅིག་འདི་ཨ་ནི་ཁག་ཆེཝ་ད་ར་ཨ་ནི་མཇལ་ཡི་ཟེར་ཞུ་ནི། ཏེ་ངེའི་ཧོངས་ལས་ད་ལྟོ་ཏེ་ཨ་ནེམ་ཅིག་ཨིན་ཟེར་ཞུ་ནི། ལགས་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ལོག་སྟེ་ར་ནཱ་ལུ་ལགས་ད་མཇུག་ཨིན་མས་ལགས། ད་ཨ་ནི་འབདཝ་ད་ནཱ་སྐར་མ་གཉིས་གསུམ་ཅིག་གོ་སྐབས་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་འདི་ཏེ་ང་བཅས་ར་ཁ་ཐུག་ལས་ཏེ་ཚོང་པ་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་རོགས་ཚོང་པ་སྦོམ་འདི་ཚུ་གི་ལོན་འདི་ཚུ་ཡང་ཏེ་ཧེ་མ་ལས་ར་གཞུང་གིས་ཡང་གནང་སྟེ་རང་གིས་ཡང་ལེན་ཚུགས་པའི་གི་ཏེ་གོ་སྐབས་ཡང་ལེན་འབདཝ་ད་ལུ་ཏེ་ཁོང་ལུ་དཀའ་ངལ་མེད་ཟེར་ཞུ་ནི་ལགས། ཏེ་འབདཝ་ད་ལུ་ཏེ་ཚོང་པ་ཆུང་ཀུ་འདི་ཚུ་གི་དོན་ལས་འབད་བ་ཅིན་ཏེ་ད་ལོན་འདི་གི་ཐོབ་མ་ཚུགས་པས། ཏེ་ལོན་གྱི་ཡང་དངུལ་ཁང་ཅིག་ནང་འགྱོ་རུང་ཡང་ཏེ་ད་ཡིག་ཆ་གི་སྟབས་མ་བདེ་ཡར་ཡར་ཨིན་ལོ་མར་ཨིན་ལོ་ཟེར་སླབ་སྦེ་ལགས་ང་བཅས་ར་ཏེ་ལོན་ལེན་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འདི་ཚུ་གི་དོན་ལས་ཏེ་གཞུང་གི་ཁ་ཐུག་ལས་ན་ཧིང་ཅིག་ཁར་ལུ་ཏེ་ལོན་ཅིག་གནང་ནུག། དེ་འབདཝ་ད་ལུ་ཏེ་NPL ཟེར་ཏེ་ལོན་བཏབ་མ་ཚུགས་པའི་གི་གནས་སྟངས་འདི་ཚུ་ལེ་ཤ་ཤར་བའི་སྒང་ལས་ཏེ་འདི་ཡང་གཞུང་གིས་ད་ལྟོ་སྒོ་བསྡམས་ཏེ་གི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ཏེ་ལོག་སྟེ་སྒོ་ཕྱེ་སྟེ་གི་སྦེ་གོ་སྐབས་གནང་རོགས་ཅིག་འབད་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཅིག་འདི་ཏེ་རོགས་སྦོམ་ཚོང་རྐྱབ་མི་འདི་ཚུ་གི་དོན་ལས་ཨིན་པ་ཅིན་ཏེ་ན་ཧིང་ང་བཅས་ར་ནད་ཡམས་འདི་ཐོན་འོང་པའི་སྒང་ལས་ཏེ་དཀའ་ངལ་སྦོམ་ཤོས་འདི་ག་ཅི་ཡོད་ཟེར་བ་ཅིན་ཡར་ལས་གཞུང་གི་ཁ་ཐུག་ལས་ཏེ་ང་བཅས་ར་ཟླཝ་གཉིས་གསུམ་དེ་ཅིག་ཡང་ཟླཝ་དྲུག་དེ་ཅིག་ལང་པའི་གི་ཏེ་ཅ་ནམ་གྱི་རིགས་འདི་ཚུ་ཏེ་མཛོད་ཁང་ནང་ལུ་བཙུགས་དགོ་པས། ཡར་ལས་བཀའ་རྒྱ་ཐོན་ཏེ་ནཱ་ལྷོད་པའི་སྒང་ལས་ཏེ་མཛོད་ཁང་མེད་པའི་དཀའ་ངལ་ལ་ལུ་ཅིག་ཕར་སློབ་གྲྭ་གི་ཏེ་ཨ་ནི་སྤྱི་དོན་ཁང་ནང་ལས་ཕར་ཡང་ཏེ་ཅ་ལ་འདི་ཚུ་འདི་ནང་ལུ་བཙུགས་པའི་གི་གནས་སྟངས་ཤར་ཡི་ཟེར་ཞུ་ནི་ལགས། ཏེ་འདི་བཟུམ་འདི་ཚུ་ཏེ་ད་ལྟོ་ཐུགས་བཞེད་གནང་རོགས་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འབད་དེ་ར་འབད་ཟེར་ཅི་རུང་ཏེ་ང་བཅས་ར་ནཱ་ས་གནས་ཕུན་ཚོགས་གླིང་བཟུམ་ཅིག་ཨིན་པ་ཅིན་ཏེ་ས་གོ་ཅིག་ཏེ་ངོས་འཛིན་གནང་ནི་གི་ཏེ་བསྟན་རྒྱས་བློན་པོ་ཁོ་ར་གིས་ཏེ་ཞལ་གྱིས་བཞེས་ཏེ་ཡོད་མས་པ། ཏེ་འདི་ཚུ་ཏེ་ད་ལྟོ་ཧེ་མ་ཞལ་གྱིས་བཞེས་ཏེ་བཞག་ནི་མེན་པར་ད་ལྟོ་ལས་ད་ལས་ཕར་འབད་དེ་ར་འབད་ཟེར་ཕྱག་ལཱ་འདི་ཚུ་ག་དེ་སྦེ་གནང་དོ་ག། ཏེ་འདི་ཚུ་ཡང་ཏེ་ང་བཅས་ལུ་གསུངས་སྦེ་ཏེ་འདི་ཚུ་ཡང་ཏེ་ངོ་མ་སྦེ་ཏེ་ང་བཅས་ར་མཛོད་ཁང་རྐྱབ་ནི་གི་ས་གོ་ཅིག་ཐོབ་ཚུགས་པ་ཅིན་ཏེ་འདི་གིས་མ་འོངས་པ་གི་འདི་ནང་ལུ་གནས་སྟངས་ག་བཟུམ་ཤར་ཏེ་ར་འབད་ཟེར་ཅི་རུང་འདི་གིས་ཐབས་ལམ་ཁེ་ཕན་འོང་ནི་བཟུམ་ཅིག་སྦེ་ཏེ་མཇལཝ་མས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་མཇུག་ར་ཏེ་ང་བཅས་ར་ནཱ་ད་རིས་གཟིགས་ཏེ་བཞུགས་མི་གི་འབྲུག་པའི་གི་ཆེ་འབྲིང་ཆུང་གསུམ་ག་ར་ལུ་ཏེ་འབྲུག་མི་ག་ར་ལུ་ག་ཅི་ཞུ་ནི་ཡོདཔ་སྨོ་ཟེར་བ་ཅིན་ཏེ་ས་གནས་ང་བཅས་ར་ནཱ་ཕུན་ཚོགས་གླིང་བཟུམ་ཅིག་འབད་རུང་འདྲ་ཏེ་གཞན་ས་གོ་ག་ཏེ་ལས་བཞུགས་ཏེ་ར་འབད་ཟེར་ཅི་རུང་ང་བཅས་ར་ཅ་ལ་འདི་ཏེ་འབྲུག་པའི་གི་ནང་འཁོད་ནང་གི་ཅ་ལ་འདི་ཏེ་གོང་ཚད་ལས་ཐད་ཁར་ར་འབད་དེ་འབད་ཟེར་ཅི་རུང་འདྲ་ཏེ་སྤུས་ཚད་ཀྱི་ཐད་ཁར་ལས་འབད་དེ་འབད་ཟེར་ཅི་རུང་འདྲ་ཏེ་ནཱ་ལུ་ཏེ་ཁོང་ལས་མ་འགྱོཝ་ཅིག་ཏེ་ང་བཅས་ནཱ་ལས་ཡོད་ཟེར་ཞུ་ནི་ལགས། ཏེ་སྟབས་ཡང་ནཱ་འདུག། ད་ཨ་ནི་འབདཝ་ད་ལུ་ཏེ་ཧེ་མ་གི་མར་རྒྱ་གར་འདི་ཚུ་གི་གོང་ཡང་མཐོ་སུ་ཅིག་སྦེ་སླབ་སྟེ་གི་སྦེ་ཏེ་མར་ཕབ་སྟེ་གི་སྦེ་བྱིན་མི་འདི་ཁོང་གིས་ཕར་གྱི་སྲོལ་འདི་གནམ་མེད་ས་མེད་ཕབ་སྟེ་ཐོབ་མས་ཟེར་མི་ཅིག་ཏེ་ང་བཅས་ར་ཨ་ནི་སྦེ་ཚིག་ཡར་སོ་ནུག། ཏེ་ཨ་ནི་སྦེ་མེན་པར་འབད་ཞིན་ན་ད་རིས་ཐུགས་བཞེད་འདི་ཏེ་རྒྱ་ཆེ་ས་ལས་གནང་སྟེ་གི་སྦེ་ཏེ་ཅ་ལ་ཅ་ནམ་ག་ཅི་ར་འབད་དེ་ར་འབད་ཟེར་ཅི་རུང་ཏེ་ཁྲལ་གྱི་ཁེ་ཕན་འདི་ཚུ་ཡང་གཟིགས་ཏེ་གི་སྦེ་ཏེ་ང་བཅས་ར་ནཱ་ཅ་ནམ་འདི་ནང་འཁོད་ནང་ལས་ར་བཞེས་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་གནང་པ་ཅིན་ཏེ་ག་ར་ལུ་ཏེ་ཕན་ནི་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ལགས་མཇུག་ར་ནཱ་གི་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་དེ་ནང་ལུ་ད་མཇུག་ལུ་ད་ཁག་ཆེ་ཤོས་ཆེ་ཤོས་ཅིག་འདི་ཏེ་ད་ང་བཅས་ར་གི་ཏེ་ད་རེས་ཀྱི་ནད་ཡམས་ལས་བརྟེན་པའི་གི་ད་དཔལ་འབྱོར་གྱི་ཏེ་ད་ང་བཅས་ར་ཉམས་འགྱུར་གོང་འཕེལ་གྱི་ཏེ་ཨི་ཀོ་ནོ་མིག་རི་བའི་ཝལ་པི་ལཱན་ཟེར་ཏེ་གི་སྦེ་སླབ་ཨིན་པས། ཏེ་དཔལ་འབྱོར་ཉམས་འགྱུར་གྱི་གོང་འཕེལ་གྱི་ཏེ་ད་གཞུང་གི་སྲིད་བྱུས་ལྟར་ད་འབྲེལ་ཏེ་གི་སྦེ་ཏེ་ཞུ་བ་ཅིན་ཏེ་ཁག་ཆེ་ཤོས་ཅིག་འདི་ད་ང་བཅས་ར་ཚོང་པ་འདི་ཏེ་སྦོམ་དང་ཆུང་ཀུ་ཟེར་ཏེ་གི་སྦེ་ཞུ་ནི་མེད། ག་ར་ལུ་ཏེ་ད་རེས་སྟབས་མ་བདེཝ་ཅིག་འདི་ག་ཅི་བྱུང་ཡི་གོ་ཟེར་བ་ཅིན་ཏེ་ད་རེས་ཏེ་ད་ཞག་ང་བཅས་ར་གི་དབྱིན་ཟླ་དྲུག་པ་ཚུན་ཚོད་ཀྱི་ཁ་ཐུག་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་དང་དེ་དང་བསྟུན་མི་གི་སྐྱིད་ཀྱི་རྒྱབ་སྐྱོར་སྐྱིད་སྡུག་གནངམ་ལས་བརྟེན་ཏེ་གི་སྦེ་ཏེ་ག་ར་བློ་བདེ་བག་ཕེབས་སྦེ་ཏེ་གི་སྦེ་སྡོད་ཡི། ཨིནམ་ད་ལུ་ཏེ་ཁ་ཙ་ཁ་ཉིནམ་དབྱིན་ཟླ་བདུན་པ་གི་ཏེ་ཏ་རིག་ཅིག་ལས་འགོ་བཙུགས་ཏེ་གི་སྦེ་ཏེ་ག་ར་ཏེ་ང་བཅས་ར་གི་ཏེ་ད་འདི་གི་རྒྱབ་སྐྱོར་འདི་ཚུ་ཏེ་ད་མེདཔ་ལས་བརྟེན་ཏེ་གི་སྦེ་ཏེ་མང་ཆེ་ཤོས་ཅིག་ལུ་ཏེ་རེ་རེ་གཉིས་གཉིས་ལུ་འདི་ཏེ་རོགས་སྟབས་མ་བདེཝ་ཏེ་ད་མི་མཇལ། ཏེ་མང་ཆེ་ཤོས་ཅིག་ལུ་འདི་ག་ཅི་སྟབས་མ་བདེཝ་འདི་འདུག་གོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ལུ་དབྱིན་ཟླ་དྲུག་པ་ཚུན་ཚོད་ལུ་ང་བཅས་ཀྱིས་ལཱ་འདི་འབད་མ་ཚུགས་པར་འབད་དེ་གི་སྦེ་ལུ་གོང་ལུ་ཞུ་དོ་བཟུམ་འབད་དེ་གི་སྦེ་ཏེ་ཅ་ཆས་ཡོད་རུང་མེདཔ་ཐལ་ཏེ་གི་སྦེ་འགྱོ་བ་ལས་བརྟེན་ཏེ་གི་སྦེ་ ཏེ་ད་རེས་ད་དབྱིན་ཟླ་བདུན་པ་ཚུ་ཅིག་ཏེ་ད་དེ་གི་དུས་ཡུན་འདི་རྫོགསཔ་ཨིན། ད་ནཱ་ལས་ཕར་ལུ་སྐྱིན་འགྲུལ་གྱི་ད་འདི་ཚུ་ང་བཅས་ར་གི་ད་ཟླ་རིམ་གྱི་སྐྱིན་འགྲུལ་འདི་ཚུ་བཏབ་ནི་འདི་ཚུ་ཡང་ད་ཨ་རྟག་ཧ་ཨིནམ་སྦེ་འདི་གིས་སྦེ་བཏབ་དགོ་ཟེར་འདི་གིས་སྦེ་ད་སྐྱེད་ཀྱི་ཡངས་ཆག་འདི་ཚུ་ཡང་ད་མཇུག་བསྡུ་འདི་གིས་སྦེ་ཏེ་འབད་ག་ལས་ཏེ་སྟབས་མ་བདེཝ་འདི་སྦོམ་སྦེ་ར་ཏེ་མང་ཆེ་ཤོས་ཅིག་ལུ་བྱུང་ཡི་ཟེར་འདི་གིས་སྦེ་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཅ་ཆས་འདི་ཚུ་ག་ཡ་ར་ཏེ་ཟླཝ་གཅིག་གི་ནང་འཁོད་ལུ་ཡར་བལྟ་དགོཔ་ཅིག་ཨིན་ཟེར་བ་ཅིན་ད་ཨ་རྟག་ཧ་ལུ་ག་ཨིནམ་སྦེ་འདི་གིས་སྦེ་ཏེ་འབད་བ་ལུ་ལཱ་ཁག་འདུག། ག་ད་རུང་ར་ལོག་འདི་གིས་སྦེ་ར་ང་བཅས་ར་གསར་སྒྲུབ་འབད་འདི་གིས་སྦེ་ཉམས་བཅོས་འབད་འདི་གིས་སྦེ་ད་ཚོང་ལཱ་ལོག་འདི་གིས་སྦེ་ར་འགོ་བཙུགས་དགོ་པའི་གི་གནས་སྟངས་འདི་ནང་ལུ་ལྷོད་པའི་སྒང་ལས་ཏེ་ད་གནམ་མེད་ས་མེད་ཏེ་ལཱ་ཁག་འདུག་ཟེར་འདི་གིས་སྦེ་གཞི་བཙུགས་དགོ་པས། དེ་དང་བསྟུན་མི་གི་ད་རུང་བུ་ལོན་བཏབ་དགོཔ་ཐལ་འདི་གིས་སྦེ་འབད་སྒང་ལས་ཏེ་གནམ་མེད་ས་མེད་སྟབས་མ་བདེཝ་འདུག། ཏེ་འབདཝ་ལས་བརྟེན་འདི་གིས་སྦེ་ཏེ་ང་བཅས་ཚོང་དང་བཟོ་གྲྭ་གི་ཁ་ཐུག་ལས་ཕར་འབད་འདི་གིས་སྦེ་གཞུང་ལུ་ཏེ་ཞུ་བ་ཕུལཝ་ད་ཕུལཝ་བཞིན་དུ་ལུ་ལེ་ཤ་ར་ཡོད། ཏེ་གཞུང་གི་ཁ་ཐུག་ལས་ཕར་འབད་བ་ཅིན་ད་ཨ་ནཱ་ལུ་དབྱེ་ཁག་གསུམ་འབད་འདི་གིས་སྦེ་འདུག་ཟེར་ཞུ་ནི་ཨིན། ད་ཧའི་རིསཀ་དང་མི་ཌི་ཡམ་རིསཀ་དང་ལོ་རིསཀ་ཟེར་འདི་གིས་སྦེ་ཧའི་རིསཀ་འདི་ཙམ་ཅིག་ཏེ་ད་ནཱ་ལས་ཕར་ལུ་དུས་ཡུན་འདི་ཕར་འཕུལ་ལུ་འབད་ནི་དང་ཏེ་ད་ང་བཅས་མི་ཌི་ཡམ་དང་ལོ་རིསཀ་འདི་ཚུ་ཆ་ཁྱབ་འདི་ཏེ་ཕར་འཕུལ་འགྱོ་ནི་མེདཔ་འབད་འདི་གིས་སྦེ་ཨ་རྟག་ཧ་ཨིནམ་སྦེ་འདི་གིས་སྦེ་ར་བཏབ་དགོཔ་ལས་བརྟེན་འདི་གིས་སྦེ་ཏེ་སྟབས་མ་བདེཝ་ཐོན་འདི་གིས་སྦེ་ཞུ་བ་ཕུལ་འདི་གིས་སྦེ་ཡོད། ཏེ་ཨིནམ་ད་ལུ་གཞུང་གི་ཁ་ཐུག་ལས་ཏེ་ད་འདི་ཚུ་ཡང་ལོག་འདི་གིས་སྦེ་ར་ཏེ་ཚར་གཅིག་བསྐྱར་ཞིབ་མཛད་འདི་གིས་སྦེ་ར་ཏེ་མཛད་དགོཔ་འདི་ཏེ་གནམ་མེད་ས་མེད་ཐད་ཁར་འབད་འདི་གིས་སྦེ་མཇལཝ་ཨིན་པས་ཟེར་འདི་གིས་སྦེ་ཞུ་ནི་ཨིན། ཏེ་གཉིས་པ་ལུ་ཟེརཝ་ད་ལུ་ད་ང་བཅས་ར་ཁ་ཐུག་ལུ་མང་ཆེ་ཤོས་འདི་ད་སྦོམ་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་རོགས་ལྕོགས་གྲུབ་དང་ཏེ་དབང་གྲུབ་པའི་གི་ཏེ་རོགས་ཚོང་པ་འདི་ཚུ་ལུ་འགྱོཝ་ད་དེ་མ་ལས་བརྟེན་འདི་གིས་སྦེ་གནམ་མེད་ས་མེད་སྐྱིན་འགྲུལ་ཞུ་སྟེ་ར་འབད་ས་ཅིག་རུང་ཏེ་སྟབས་མ་བདེཝ་འདི་གནམ་མེད་ས་མེད་མི་མཇལ། མར་ཁག་ཆེ་ཤོས་འདི་ར་ཆུང་ཤོས་ར་ང་བཅས་ར་མའི་ཀོ་རོ་ཨེནཌ་སི་མོལ་ཟེར་འདི་གིས་སྦེ་ཆུང་ཤོས་ཚོང་ལཱ་ཆུང་ཀུ་ཆུང་ཀུ་འབད་མི་འདི་ཚུ་ལུ་ཏེ་སྐྱིན་འགྲུལ་ལེན་གེ་ཟེར་འདི་གིས་སྦེ་སླབ་སྟེ་ར་འབད་ས་ཅིག་རུང་ཏེ་ལྟ་མ་འདི་མེདཔ་ལས་བརྟེན་འདི་གིས་སྦེ་ཏེ་འཇམ་ཐོང་ཐོང་སྦེ་འདི་གིས་སྦེ་མི་ཐོབ་པས་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་འདི་གིས་སྦེ་ཨ་ནི་འདི་ཚུ་དང་ཏེ་ང་བཅས་ར་ཧེ་མ་ལས་ཚོང་རྐྱབ་འདི་གིས་སྦེ་ཏེ་སྡོད་འདི་གིས་སྦེ་ལ་ལུ་ཅིག་ཅ་ཆས་མེདཔ་ཐལ། ཏེ་ཨ་ནི་འབད་འདི་གིས་སྦེ་ལ་ལུ་ཅིག་གིས་ཁོང་ལཱ་བལྟ་མ་ཚུགས། ལ་ལུ་ཅིག་གིས་རང་གི་འཚོ་བ་སྐྱོང་བ་ལུ་ཏེ་ལཱ་ཁག་གཏང་འདི་གིས་སྦེ་གདོང་ལེན་ཐོབ་འདི་གིས་སྦེ་སྡོད་པའི་གི་ཏེ་ད་ཚོང་པ་ཆུང་ཀུ་ཚུ་གི་དོན་ལས་འབད་འདི་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་ཝར་ཀིང་ཀེ་པི་ཊལ་ཟེར་འདི་གིས་སྦེ་ཏེ་ད་སྐྱེད་དང་ཏེ་ལམ་ལུགས་འདི་ཚུ་འདི་ཏེ་ད་ཨ་རྟག་གི་ཏེ་སྒྲིག་གཞི་དང་འཁྲིལ་འདི་གིས་སྦེ་མེན་པར་ག་ཏེ་འཇམ་འཇམ་ཅིག་འབད་འདི་གིས་སྦེ་ཏེ་གནང་ཚུགས་པའི་གི་ཏེ་ཞུ་བ་འདི་ཏེ་མང་ཆེ་ཤོས་ཅིག་གིས་ར་ཏེ་དེ་སྦེ་ར་འདི་གིས་སྦེ་ཞུཝ་ཨིན་མས། ལ་ལུ་ཅིག་ཨིན་ཡང་ཏེ་ད་ང་བཅས་ར་ཚོང་དང་བཟོ་གྲྭ་གི་ཁ་ཐུག་ལས་ཞུ་བ་འདི་ཏེ་གཞུང་ལུ་ཕུལཝ་ད་ཕུལཝ་བཞིན་དུ་ཡང་ཡོད། ཏེ་ད་རེས་གོ་སྐབས་ལེན་འདི་གིས་སྦེ་ཡང་བསྐྱར་ར་ཏེ་ཁག་ཆེ་གི་གཏམ་འདི་ཡང་བསྐྱར་ཟེར་གྱི་དཔེ་ཨིན་པས། ཏེ་ལོག་འདི་གིས་སྦེ་ར་ཏེ་ད་ཅི་ཨ་ནི་འབད་དགོཔ་ཅིག་འདུག་ཟེར་འདི་གིས་སྦེ་ཞུ་ནི། ཏེ་ཆུང་ཀུ་ཅིག་ཁག་ཆེ་ཤོས་ཅིག་ལགས། ཨ་ཙི་ཅིག་ད་ལོག་འདི་གིས་སྦེ་ར་ད་ཁག་ཆེ་མི་འདི་ཞུ་དགོ་པས། ཏེ་གཅིག་འདི་ང་བཅས་ར་གཞུང་གི་ཁ་ཐུག་ལས་ཕར་སྲིད་བྱུས་འདི་ཁ་ནམ་དུས་ནམ་ར་འབད་དེ་ར་འབད་ས་ཅིག་རུང་ད་ང་བཅས་ར་གི་ཏེ་བཟོ་སྐྲུན་འདི་གོང་འཕེལ་འབད་དགོ་ཟེར་ཕྱི་གི་ནང་འདྲེན་འདི་ག་དེ་དྲག་དྲག་མར་བཀག་འདི་གིས་སྦེ་ཏེ་མར་ཕབ་རྐྱབ་འདི་གིས་སྦེ་ནང་འཁོད་ཀྱི་བཟོ་སྐྲུན་འདི་ཏེ་གོང་འཕེལ་གཏོང་དགོ་པའི་གི་ཏེ་སྲིད་བྱུས་དང་ཏེ་ལམ་ལུགས་འདི་དེ་སྦེ་ར་བཀའ་གནང་སྟེ་འདུག། ཨིནམ་ད་ལུ་ཏེ་ད་ལྟོ་ང་བཅས་ཀྱི་ད་དཔེར་ན་ལུ་ཤིང་གི་རིགས་ལས་འདི་གི་ད་ཆ་བཞག་འདྲཝ་ཅིག་འབད་བ་ཅིན་ཏེ་ད་ཕྱི་ཁ་ལས་ཚུར་གྱི་ཅ་ཆས་ཀྱི་ནང་འདྲེན་འདི་ད་ཨ་རྟག་ཧ་ལུ་ག་ཨིནམ་སྦེ་འདི་གིས་སྦེ་ར་འགྱོཝ་ཨིན་པས། ང་བཅས་ར་ནང་འཁོད་ལུ་བལྟཝ་འདྲཝ་ཅིག་འབད་བ་ཅིན་ཤིང་འདི་བཙོང་མ་ཚུགས་པར་སྦེ་འདི་གིས་སྦེ་ནགས་ཚལ་གྱི་ཏེ་ད་ཤིང་འདི་རུལ་རུལ་འདི་གིས་སྦེ་ར་འགྱོཝ་ཨིན་པས། ད་ཨ་ནི་འདི་ཚུ་ཡང་གཞུང་གི་ཁ་ཐུག་ལས་ཐུགས་བཞེད་རྒྱ་ཆེ་ས་ལས་གནང་འདི་གིས་སྦེ་ད་ནང་འདྲེན་འདི་ལུ་ཨ་ཙི་ཅིག་ད་མར་ཕབ་རྐྱབ་པ་ཅིན་ད་ང་བཅས་ར་གི་ནང་འཁོད་ཀྱི་བཟོ་སྐྲུན་པ་ལུ་ཏེ་ད་གོ་སྐབས་སྦོམ་སྦེ་འདི་གིས་སྦེ་ཐོབ་པའི་གི་ཁར་ལུ་ནང་འཁོད་ཀྱི་རྒྱུ་ནོར་འདི་ཚུ་ཡང་ཏེ་མེདཔ་བཏང་ད་ལས་ད་ང་བཅས་ཀྱིས་ཏེ་དེ་ནང་ལུ་ཏེ་འཛེམ་ཚུགས་པས་ཟེར་འདི་གིས་སྦེ་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ད་དུས་ཚོད་ཚང་ར་ཚར་སོང་དགོངསམ་མ་ཁྲེལ་ཞུ་ནི། ད་ང་བཅས་ལས་རིམ་ཕུལ་ནི་དུས་ཚོད་ཚང་ར་ཚར་སོང་། ནཱ་གསུམ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། དེ་དང་གཅིག་ཁར་ལུ་ཏེ་ད་རེས་ང་བཅས་ནཱ་ལས་རིམ་ཕུལ་ས་འདི་ཏེ་ཕུན་ཚོགས་གླིང་གི་ཁྲོམ་སྡེ་གི་ཞལ་འཛོམས་ཁང་ནང་ལས་ཨིན། ཏེ་ང་བཅས་ནཱ་ལས་གོ་སྐབས་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་གཅིག་ཁར་ལུ་ཏེ་ད་རེས་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ཇོ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་འཐེན་ཆས་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨིབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། སྐུ་གཟུགས་བཟང་པོ། This is the English news. I'm Chunuzuk Selzman. In the headlines. Poorly managed landfill bothers Umtekha residents in Punakha. Dechenling residents in Pema Gatshel without reliable drinking water supply for 2 years. And typhoon kills five rescue workers in the Philippines. Residents of Umtekha Chiwog at Limbukha Gewog in Punakha have long been bothered by the poorly managed landfill site in their village. According to them, the garbage heaps attract cattle to consume toxic wastes, resulting in their deaths. The Chiwog is now requesting the concerned agencies to address the matter at the earliest. It is a common sight to see cattle feeding upon the trash from the morning until the evening every day. The animals easily enter the waste disposal site since it does not have a proper fencing. The barbed wire fences have been erected around the landfill. However, it is not much of a help. Add to this, without a caretaker, the main entrance to the dump yard is open all the time. Recently, some employees from a waste segregating company were at the site, but they were troubled by the cattle scavenging on the waste. Residents recount losing 16 cattle to the harmful waste and 14 others slaughtered at the landfill by the miscreants since 2015. ཏེ་ང་བཅས་ཅིག་ནོར་དོ་11་དེ་ཅིག་ཏེ་ཨར་ཀོ་ཨིན་འབད་དེ་གིས་སྦེ་ཏེ་ 11 cattle were found slaughtered and stolen from the landfill in 2015. We even got the carcasses of three cattle, but could not arrest the suspects. Our cattle are directly going to the landfill right after releasing from the village. But when they return, they bring along all waste items, polluting the village. ཏེ་ཨ་ནི་བཟུམ་སྦེ་ང་བཅས་ལུ་ཉེན་ཁ་སྦོམ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཕྱགས་སྙིགས་བཀོ་ས་འདི་ང་བཅས་ཀྱི་ཨུམ་ཏེ་ཁ་གི་ཧེ་མ་བརྩམས་འགྱོ་སྦེ། Their landfill site is inside the jungle where we release our cattle nearby. So the cattle just go directly to that landfill. We have been always facing this problem. Forget about the past. Three of my cattle died after eating wastes just a month ago. ཨ་ནེམ་ཅིག་འགྱོ་སྦེ་སྦེ་ཏེ་ཨ་ནེམ་ཅིག་ཤི་སོ་ཡི་ཟེར་ཞུ་ནི། ཕྱགས་སྙིགས་བཀོ་ས་མངམ་ར་ཏེ་རོ་བ་རྐྱབ་སྟེ་དེ་ནང་ལུ་སྲུང་རྒྱབ་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། In other places, we see the landfills are well managed with good fencing and a caretaker. But here we don't have that. Earlier, the landfill had a caretaker, but citing water shortage, he left. We have requested the Dzongkha Tshogdu to recruit a caretaker and build proper fences around the landfill. ཞུ་བ་འདི་ཏེ་གནམ་ལོ་2015་ལས་ར་ཏེ་རྒེད་འོག་ལས་བརྒྱུད་དེ་གིས་སྦེ་མར་རྫོང་ཁག་ཡར་གྱི་ཚོགས་འདུ་ནང་ར་ཏེ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། Since the dump yard is located 2 kilometers away from the settlements, alongside the Lumikha Gewog Center Road, villagers have also voiced health concerns and growing dog menace fed by the garbage. ཡར་ཁྲོམ་ཁ་ལས་ཀྱི་ཤ་རུལ་རུལ་འདི་ཚུ་ག་ར་དེ་ཁར་བཀོཝ་མས་ལགས། All the waste items, including rotten meats, are dumped there. So, dogs bring them nearby our homes. Dogs also bring diapers. Likewise, there are countless dogs at the landfill, causing safety issues. ཏེ་དེ་ལས་ཕི་ཁ་ལུ་གནམ་མེད་ས་མེད་རོ་ཅིག་ཕུ་མེདཔ་སྦེ་ཡོད་ལགས། Wild boars are entering the landfill and bring along the waste in our surroundings. Also, we have to travel via the landfill area to town, and since house flies are omnipresent there, I worry about my health. ཕྱགས་སྙིགས་འདི་ཧེ་མ་བླུགས་པའི་ནམ་དུས་ལུ་རྫོང་ཁག་གིས་སྦེ། We have given the no objection letter to construct the dump yard. But according to that letter, they should maintain it properly. However, since they did not follow that letter, we are faced with this. Animals of Guma Gewog and Mata Lungchu in Thetso Gewog of Wangdue are affected too. We would be grateful if the landfill is either relocated or improved. ས་གོ་སྤོ་ནེམ་ཅིག་སྦེ་ར་མཛད་གནང་ཚུགས་པ་ཅིན་འདི་ང་བཅས་ལུ་འདི་ཕན་བདེ་སྐྱིད་ཐོབ་ཟེར་ཞུ་ནི་མས། The matter was at the heart of the Dzongkhag Tshogdu meeting recently. The House resolved to construct a landfill each in every gewog of Punakha. Regarding the landfill at Umtekha Chiwog, the Khuruthang Municipal Office has no plans to relocate it. but plans are in place for the landfill to receive a thorough makeover, which includes the construction of retention walls. It will be prioritized in the next five-year plan. About five truckloads of waste from Barb, Guma and Lumikha Gewogs and Khuruthang Trom land up at this landfill every day. For Chenga Dorji in Punakha, this is Pema Lhaden, BBS News. Roads are considered a lifeline for the villagers. However, some farm roads are a nightmare for the users. One such road is the Kilikha-Phujulaptsa farm road in Mongar. Waiting for the promised blacktopping works, the condition of the road has deteriorated over time. Residents now want their member of parliament to fulfill her pledge. The summer is gone, but the danger has not yet left. This farm road connecting Kilikhar and Phujurlaptsa has not been maintained for a long time. This is because the Mongar MP pledged to blacktop the 12-kilometer long Kilikhar-Drepung farm road during the by-election last year. Riding on this pledge, the Gewog administration did not maintain the road. But the pledge took its own time and the residents have been suffering. ཙག་ཏུ་ཐེངས་གཉིས་པ་ནང་འབདཝ་ད་འདི་འཆར་གཞི། We have included in the Gewog plan to maintain the farm road during the time of second local government. However, since the party candidate has promised to blacktop the farm road, we have dropped the plan of maintenance work. ཁས་བླངས་འབད་འབད་དེ་ལས་ནཱ་ལས་ཕར་ཏེ་ཉམས་བཅོས་ཀྱི་ལས་སྣ་འདི་ཚུ་བཏོག་བཏང་ཡི་ཟེར་ཞུ་ནི་སྦེ། ཕར་ག་ལམ་ཁའི་རྩི་ནག་ཁའི་རོགས་ཀྱི་ཨལ་ཀ་ཏ་ནང་མེད་དེ་ནི་རོགས་ཀྱི་ཨོ་ཐ་ག། As the MP has promised to blacktop the farm road, we have cast our votes for her. The term of the government is about to finish, but we haven't seen the blacktopping of the farm road. Our wish won't be fulfilled if the government dissolves without fulfilling its pledge. We are still hopeful that the MP would soon blacktop the farm road before her term ends. བསམ་པ་ཁའི་ནི་ཟོག་གི་མ་རབས་ལ། མ་པ་མོ་གིས་བཏང་ནི་ཟེར་སླབ་ཞིནམ་ལས་མི། Since the MP promised to blacktop the farm road, residents are still hopeful to see a blacktopped farm road. She said the blacktopping work will begin soon, but we are yet to see it done. Blacktopping the farm road would benefit the residents of our Chiwog and other Gewogs, as well as help us reach our farm produces to the market. མི་སེར་འདི་ཚུ་ལུ་ཡང་ཕན་ཐོགས་སྦོམ་ར་འབྱུང་ནི་མས་ལགས། མོ་འདྲ་ཞུ་གི་རོ་འདེམས་ངོ་ཆོ་ལ་གང་ག་ལ་ཨའི་ག་ཙི་ན་ལུག་པི་ཨ་ནི། Mongar MP has promised to blacktop the farm road, but her term is about to finish. It has already been one and a half years, and we are concerned if the election pledge can be fulfilled or not. Blacktopping the farm road will make a huge difference to the commuters. However, it is not all bad news for the residents. Come next summer, the danger of using the farm road will be history. MP Karma Lhamo says the pledged blacktopping work will start by the end of next month. སྤྱི་འོག་ལེ་ཤ་ཅིག་ནང་ལུ་ཨ་ནི་ལམ་འདི་གིས་ཏེ་ཕན་ཐོགས་ཡོདཔ་ལས་ཏེ་གཞུང་གི་ཁ་ཐུག་ལས་གཙོ་རིམ་སྒྲིག་གནང་ཡི། The central government has prioritized to blacktop the farm road as it will benefit many Chiwogs. We have approved more than 47 million ngultrum in this financial year for the blacktopping work. The regional DoH office based at Limitang has also awarded the contract work, and we are planning to start the work the next month. རྩི་ནག་བཏང་ནི་གི་འགོ་བཙུགས་ཚུགས་པའི་གི་ཏེ་འཆར་གཞི་ཨིན་ཟེར་ཞུ་ནི་ཨིན་ལགས། Snaking around villages, the road will benefit parts of Drepung, Mongar, Thangrong and Kengkhor Gewogs. And for the residents of Drepung Gewog, they will no longer have to travel via Gyalposhing to reach Mongar. For Sonam Tshering in Mongar, this is Pema Lhaden, BBS News. It's been about 2 years of living without a reliable supply of drinking water. The problem faced by the residents of Dechenling Gonpong Chiwog in Dechenling Gewog of Pema Gatshel started after their water pump broke down. They're now asking the Gewog to either repair the pump or replace it. A shopkeeper in Bapta village, 45-year-old Pema Tshewang drives to Shingchongri for water two to three times every week. Water is the main problem here. We must carry it in the vehicle whether it is winter or summer. I have to transport water twice a week. It is Pema today, and a few weeks from today, his village mates will also do the same. Their seasonal source will dry up soon after the rainy season is gone. We are facing difficulty without drinking water. We used to get rainwater for washing clothes and to take shower. And for the drinking water, we fill our containers when there is water in the nearby sources. The water problem is not the same as in the past. During the winter, when all the sources dry up, we face a shortage every time. Many people fetch water in their vehicles. This was not the case some 2 years ago. This forested water reservoir and pump were constructed in 2018 with more than 9 million ngultrum. The long-standing water problem in the village was finally solved, but it did not last very long. The pump broke down in 2020, leaving the Chiwog dry again. ཏེ་མ་པ་ང་གི་མནོ་བསམ་ལས་འབད་བ་ཅིན་འདི། I think that the water flagship project would also help us. But moreover, it would benefit us immediately if the wiring of the pump is changed instead of having just maintenance. ཡང་པམ་འདི་ར་སོ་ཡང་ཏར་འདི་ར་སོ་སྦེ་འབད་བ་ཅིན། When there was a water pump, it benefited us in the past. We had to fetch water by our vehicle after the pump got damaged. If this gets maintained, it would benefit all the villagers here. According to the Gewog administration, they have tried maintaining the damaged pump by bringing electricians from Dungsam Cement Corporation, but couldn't restore it. The Gewog says other agencies were also approached. The Gewog is now looking for other alternatives. ད་ང་བཅས་ཀྱིས་ཅིག་ཐབས་ལམ། And another solution is we have submitted the proposal for the water flagship project. We have a plan to have a budget allocation from the government, and we are hopeful we can start it by next year. ནང་སྦེ་འབད་ཞིནམ་ལས་འགོ་བཙུགས་ནི་འཆར་གཞི་ཅིག། With the dry season around the corner and their problem without a definite solution, villagers have to rely on these barrels and jerrycans to store the water. The containers take up every available space in the house, while the waterless taps lay broken and covered in bushes. They can only hope that the pump gets repaired before the water flagship program gets through. For Thinley Dorji in Pema Gatshel, Tshering Zam, BBS News. In Pema Gatshel again, growing dragon fruit, which began as a relatively new practice for farmers, is gradually becoming more popular in the district. A trained farmer is now planning to grow the fruit on a larger scale after realizing there's a good business prospect in cultivating it. Dragon fruit is regarded as a healthy food with high vitamin C, fiber, and antioxidants. 33-year-old Ugyen Chophel from Nangkhor village in Shumar Gewog is among the first few farmers in Pema Gatshel to try their hands at growing dragon fruit 2 years ago on a pilot basis. Although Ugyen cultivates other crops, including vegetables, the focus has now shifted more towards growing dragon fruit. Unlike other fruits, dragon fruit has a long harvest period from August to October. The fruit has a good shelf life, and each plant on average gives about 20 kilograms of fruit. With only five households growing the fruit in the district today, there is no dearth of customers for Ugyen. There are a lot of plus points in growing this fruit. We can harvest the fruit up to five times every season. Moreover, I did not face any problem in selling the fruit. Instead, I am unable to meet the demand currently. I wasn't expecting the plant to bear fruit like this. I'm happy to see the fruit today. It is something that I have never even heard about before. We are grateful to the government for giving the saplings for free, which enabled my son to grow the fruit. Considering the economic potential, the Agriculture Ministry started providing saplings to trained farmers in 2017. The pink type is the only variety released in the country for now. As a member of the cactus family, dragon fruit has a high tolerance to drought and is known to thrive well in poor soil. Aware of all these facts, Ugyen started raising saplings to expand his orchard. There's no problem in marketing the fruit, so I started raising these saplings to expand my orchard. It does not require any extra effort. All that a plant needs is a post to climb. Ugyen harvested more than 50 kilograms of fruit so far this season from 50 plants. He sells the fruit within the village and to the staff of Nangkhor Central School. A kilogram of the fruit earns him 300 ngultrum. For Thinley Dorji in Pemagatshel, Kinley Dem, BBS News. Youth are considered the driving force for change. And for them to bring about that change, they need platforms to come together and spend their time productively. As such, youth in Tsirang, during Bhutan Center for Media and Democracy's Youth Summit, raised the need for a youth center in the district. More than 30 students from three central schools of Mendegang, Damphu and Tsirang too attended the youth summit. Youths, they are lingering here and there in the vacation time and the weekends, they are lingering here and there to go nowhere. So if the Dzongkhag is able to make a youth center, so the youths will be engaged in reading, they will get more exposure to the world, they will be browsing through the internet and they will be knowing more about that life. The district and Gewog officials present during the youth summit also supported the proposal. It is the responsibility of the district administration to seek fund to construct the youth center or to include in the 13th five-year plan. For that, firstly, the district administration has to carry out a need analysis of the center, because it may become useless if they do not use it later. If we find it relevant, the district administration will plan accordingly. For the interest of our youth, we will put up the discussion regarding a need of youth center in the district in the upcoming Gewog Tshogde. And for further deliberation and endorsement, my Gewog will forward the agenda in the next Dzongkhag Tshogdu. Today, there are 13 youth centers, including four youth-friendly integrated service centers across the country. A youth center usually has facilities such as libraries, internet services, and indoor games facilities. And an integrated youth-friendly service center provides health and counseling services as well. Unlike in the past, this time the BCMD's Youth Summit saw participants from stakeholders such as Tsirang District Administration, local leaders, Gewog administrative officers and teachers. This, according to the CSO, is to promote youth-friendly local governance through youth engagement. They can contribute, whether in terms of ideas or feedback or community services, right? So it's for them to recognize that they have a role in their community. We want our young people to be active and engaged in the community and not be a passive recipients of services from the government. As a youth, I feel like the most I could do is share my perspective on what is needed for the youth. I could actively raise my voice. My voice could be the weapon of change, I feel like, because each and everyone has a voice, and platforms like this help us express our voice. So by utilizing this, I feel like we could bring change. The BCMD has been initiating the Youth Summit since 2015 to engage youth during the summer vacation to nurture youth and bring about positive change in the society. For Pema Tshewang in Tsirang, Tshering Zam, BBS News. In the Philippines were killed in a typhoon that has left homes flooded and millions without electricity. According to media reports, Typhoon Noru caused gusts of up to 240 kilometers per hour on Luzon, where more than half of the country's 110 million population live. The rescue workers were washed away in flash floods while carrying out operations in a district north of the capital, Manila. The district was among those hit hard by Typhoon Noru, which left some residents stranded on their roofs. More than 74,000 people had been evacuated from the typhoon's path, and officials had issued warnings of serious floodings in areas of the capital, Manila. So far, there have been no reports of severe damage or widespread loss of life. Philippines president attributed this to proper preparation. The Philippines, with more than 7,000 islands, is highly vulnerable to storms. It sees an annual average of 20 storms. An estimated 400 people died when Typhoon Rai hit the country in December 2021. Ugyen for BBS News. A reminder of the headlines. Poorly managed landfill bothers Umtekha residents in Punakha. Dechenling residents in Pema Gatshel without reliable drinking water supply for 2 years. And typhoon kills five rescue workers in the Philippines. Time now for the weather forecast from the National Center for Hydrology and Meteorology. The next 2 days will be mostly cloudy with light rain over most parts of the country towards the afternoon. And the weather on Thursday will be partly cloudy with light rain towards the evening over the south. Areas in the southern parts of the country can expect thunderstorms during the next 72 hours. That is all we have for you today. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. The National Assembly of Bhutan announces that the eighth session of the third Parliament of Bhutan will commence from 4th of November 2022, corresponding to the 11th day of the ninth month of the Bhutanese calendar. In this regard, any agendum to be discussed in the session must reach to the office of the National Assembly Secretariat within 13th of October 2022. Furthermore, all the members of National Council are requested to make your presence for the preliminary session, which will be held on 14th of October 2022. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And Before my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Any kind of physical activity is required to be fit and physically active. Cycling is easy to learn and practice, unlike other activities which people take a lot of time just to learn, and best of all, once you learn cycling, you will never forget it. You won't even feel as if you are doing some kind of physical exercise, and you are more likely to continue cycling compared to other indoor activities. Cycling on regular basis is one of the simplest and fun ways to stay away from health issues related to sedentary lifestyle. It is a low-impact exercise which causes less injuries and strains to your body. Does cycling improve your health? The definite answer would be yes. There are lots of great reasons other than good old-fashioned fun to do it. Riding a bicycle is fun and has mental, physical, and emotional health benefits. Bicycling is known for its positive impact on emotional wellness. Riding a bicycle is a developmental milestone that introduces a lifetime of confidence, mobility, joy, and overall well-being. It improves the functioning of the whole body. There is direct relationship between cycling and our cardiorespiratory and muscular fitness. It is proven to provide favorable body composition and strengthens the heart and many more. Cycling empower you. It is a source of feeling successful and a way for positive self-transformation. You gain self-esteem and confidence through the experience of freedom, autonomy, and independence. It widens and stimulates your imagination. Children love the feeling of adventure and exploration. Cycling uses major muscles in your body, thus provides overall good muscle workout. Cycling improves your stamina and strength. Riding a bicycle helps fine-tune motor skills such as balance and coordination, as well as building up strength in their legs and core. Apart from above, cycling has some serious health benefits as well. Cycling is second to swimming as a low-impact activity that offers a full body workout. When you're cycling, almost entire major muscle groups gets into action. So even though riding a bike primarily depends on the muscles on the lower body, the muscles on the upper body are also engaged. When you allow your kids to cycle, they use their legs to push the pedals. As they do, they recruit the quadriceps and the hamstrings. Besides, they also use the smaller soleus muscles and the gastrocnemius muscles. You will also have the advantage of working your arms. As one rides, you engage the deltoid muscles on your shoulders. The biceps and triceps also get into action when gripping the handle for stability, especially when leaning at an aerodynamic angle. The lower back muscles are also worked by cycling. In this case, it is more of a give and take situation. You utilize the back muscles to stroke the pedals and they get strengthened in the process. The back muscles become more strengthened for the children who do more uphill cycling or cycling through rough terrains. Therefore, encourage the kids to strengthen their backs when cycling to reduce backaches after long rides. Riding a bike also works out the core and the abs. As it is a great exercise, cycling builds the abs for kids. In addition, when a kid is cycling, they get to strengthen their core, which increases coordination and balance. Always encourage to engage the core when cycling. However, this should only be done after they have learned how to ride a bike and are confident. Apart from the health benefits, cycling helps create strong family bonds, build social skills, and contribute to the environment. It is some sort of statement for eco-conscious kids that we must love the world through action. As bikes do not have engines, the chances of pollution are none. I love cycling. It's so much fun. Cycling is good exercise. The bicycle is one of the most fun means of transport there is. Also, it is very ecological and has many health benefits, thanks to this great invention. Talking about invention, do you know who invented and when was bicycle invented? The answer is a little more complicated than you may think. Like many other inventions, the bicycle was invented in various phases, and it was various people who intervened in its evolution until reaching the bicycle we know today. Bicycles nearly looked very different. Let's look at the history of early bicycles and the developments that led up to the modern bicycle. This bicycle was made almost entirely from wood. It didn't have pedals, and you had to push it with feet on the ground. Next came a little modified one with pedals on the front wheel, But because it didn't balance correctly, this idea didn't succeed either. Another came with the front wheel a lot bigger than the back one. Although the falls from so high up were dangerous, it was made easier to drive. Then came a safe bicycle which had brakes and was a lot lower. Falls were less frequent and less dangerous. It was more secure. From then, the bicycle became famous throughout the whole world. But the bicycle's history hasn't ended. There are still new bikes being invented, like mountain bikes, race bikes, electric, or some which won't move no matter how fast you pedal, like at the gym. Riding a bicycle can be so much fun. It is important to ride safely, and there are things you can do to help keep yourself safe. Make sure you have the right bicycle. It should not be too big. That way, you will have trouble riding it. When you sit on the bike, you should be able to touch the ground with both feet. If you can't touch the ground, you need a smaller one. What you wear is important. You need to wear something bright for drivers to see you if you are on the road. And being seen is a big part of being safe. No iPod on wheels. Headphones need to be off when riding a bicycle. But the most important thing you should wear is a helmet. It protects your head if you crash. It should fit snug your head and sit low on your forehead. And it should always be buckled. Ride with an adult. A group of bikes can also be called a pedal of bikes. We have all heard the story of the Wright brothers and their groundbreaking developments in aircraft technology. But did you know Orville and Wilbur owned their own bike repair shop? This same shop was used when they designed and built the infamous 1903 Wright Flyer. Cycling is one of the best pastimes for people who want to reduce the risk of having heart disease or a stroke. Smallest bicycle ever made has wheels of the size of silver dollars. Fred A. Birchmore, 25, circled the globe by bicycle in 1935. The entire trip through Europe, Asia, and the United States covered 40,000 miles. He pedaled about 25,000 miles. The rest was traveled by boat. He wore out seven sets of tires. Hello again, dear kids. This is Doctor D for you. Cycling has tremendous benefits. Like any other exercises, it helps to keep your cardiovascular and pulmonary lung functions alive. It improves your mental health, helps you keep fit and healthy. Overall, it increases your lifespan by helping you develop a good aerobic endurance and anaerobic capacity, overall muscle strength, good coordination, and bike handling skills. That means it also helps build up your balance, control, and coordination, which I think has important applications in adventures of life. Biking is fun, isn't it? Yes. And with fun comes all these benefits. You have fun and feel happy cycling. Payment comes in the form of good health. Always remember, kids and parents, that spending a little bit of money on health goes a long way. You have longer, happier, and healthier life. And parents, you can go out cycling with your kids too. Minimum adequate recommended exercise for an adult is a moderate intensity exercise for about 2.5 hours per week. 1 hour of moderate cycling burns about 300 calories of your energy. And this happens because when you cycle, you put to use major muscles. They burn your calories. Main muscles that are put to use when you bike, when you cycle, are mainly hamstring, quadriceps muscles of your thigh. Apart from, of course, your leg muscles like gastrocnemius, your back muscles, neck, arm, forearm. These muscles are bulky muscles that burn a lot of calories when you exercise them. One aspect that makes cycling different from other forms of exercise is that it's a low impact exercise. It means that when you cycle, a lot of muscles are put to use, are made to exercise without impacting the joints, without putting a lot of stress across the joints of your body, especially the joints of the lower limbs, like your hip, your knee, your ankle, which otherwise during other forms of exercise like running, jumping, the joints are put under a lot of stress. Cycling protects these joints without compromising on the exercise quota. So low impact, good, isn't it? Yes, and a little bit of no. Because if you have watched the session on running and skipping and jumping that was broadcast before, you'd remember what I said about bone mineral density. Impact exercises like running, jumping increases your bone mineral density. But cycling, on the other hand, is a low impact exercise. This is where low impact exercises like cycling and swimming falls back a little bit. But it's still okay because you're still exercising your muscles, protecting the joints. So this will come handy in certain situations, like for adults, for example, if you have arthritis of your knee, hip or ankle, and it hurts when you exercise, you can still go ahead and exercise cycling. You can go ahead with cycling. That will protect these joints. Risk of injuries are inadvertent in any outdoor sports. When it comes to cycling, one could get traumatic injuries or overuse injuries. Traumatic injuries, like when you fall, occurs in about 45% of the times, and overuse injuries is when you don't take care of the posture, or you don't take care of, or if there's a mismatch between your bicycle and yourself, the length, height. This causes overuse injuries, occurs in about 55% of the time. Most traumatic injuries, as in when you fall, occurs in upper extremity, most common being shoulder. When it comes to fractures, for example, clavicle fracture is the most common. And overuse injuries most commonly occur in lower extremity, knee being most common. Even in knee, different kinds of injuries occurs, but the most common being the anterior knee pain. That means the pain in front side of the knee. And that happens when the height of your seat is too low, or you're too much pushed back in your bicycle, or when you are climbing uphill too much. You use big gears too many times, or the crank is too long. So you need to take care of these aspects if you want to prevent certain injuries. You don't have a bike? No problem. You can do free cycling on bed. Lie supine on your bed, face upwards, put up your legs and cycle in the air. That helps too. May not be as good an exercise as, you know, actual cycling, but it's not so bad at all. Or there are so many open gyms around these days which have stationary bikes. You can use that to pedal around. Same benefit, just that you'll be staying in the same place, that's all. Cycle safe, have fun. Bye bye. Cycling at a moderate pace burns more calories than which sport? Water aerobics, swimming, golfing, all of the above. According to Harvard University, a 155-pound person would burn 252 calories in 30 minutes of moderate stationary cycling, compared to 216 calories swimming, 190 calories golfing, or 144 calories doing water aerobics. Which scientist reportedly came up with one of his or her most famous ideas while riding a bike? Albert Einstein, Isaac Newton, Carl Sagan. In explanation in Einstein supposedly saying, "I thought of that while riding my bicycle," referring to his theory of relativity. You know your bicycle seat is at the correct height if your seat is at a thigh level when you stand beside your bike. Your knees bend slightly when your foot is at the bottom of the pedal stroke. Your leg is fully extended when your foot is at the bottom of the pedal stroke. Your knee extends in front of the pedal when riding. For the best fit, your seat should be aligned with your hip bone when standing next to your bike, and your knees should bend slightly at the bottom of your pedal stroke. Which is true about cycling if you have arthritis? Cycling can reduce joint pain and stiffness. The repetitive motion can trigger flares and make joint pain worse. Cycling on a stationary bike is okay, but experts recommend against outdoor cycling. Experts say any type of cycling is a great choice for people with arthritis because it strengthens the muscles that support your knees and helps you keep your weight down. Bicycles became a word several years after their invention. What were they called originally? Two-wheeler, demi-car, velocipedes, a thing of magic. A velocipedes is a human-powered land vehicle with one or more wheels. The most common type of velocipede today is the bicycle.